ཐིམ་ཕུག་རུ་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་ཉིམ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་དང་ཐད་ཀར་ལས་ཕར་ལས་རིམ་གཟིགས་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་གཟིགས་ཚུགས། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཕུལ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་བླམ་རྣམ་རྒྱལ་སྡེ་ཏེ་སྤུ་ན་ཁ་བོད་སྒར་བྲག་དཀར་པོ་དགོན་པའི་བླམ་གསརཔ་སྦེ་ལེགས་བདམས་གནང་ནུག། ཏེ་ཐིམ་ཕུག་དགེ་བསྙེན་ཁ་ལས་ཨིན་མི་བླམ་རྣམ་རྒྱལ་གྱིས་དགུང་ལོ་7་ལས་སྤུངས་ཐིམ་གྲྭ་ཚང་ནང་ལུ་འཛུལ་ཞུགས་འབད་དེ་གར་ཐིག་དབྱངས་གསུམ་ཚུ་ལུ་སྦྱང་བརྩོན་འབད་ཡོདཔ་ཨིན་མས། ཏེ་དེ་བཟུམ་སྦེ་ནཱ་ལེནྡྲ་བཤད་གྲྭ་ནང་ལས་དབུ་མའི་གཞུང་ལུགས་མཐར་ཕྱིན་སྦེ་སྦྱང་བརྩོན་འབད་ཡོདཔ་མ་ཚད་གྲུབ་དབང་ཀརྨ་འགྱུར་མེད་ལས་ཏེ་དབང་ལུང་ཁྲིད་གསུམ་གྱི་མན་ངག་ཚུ་ཞུ་སྟེ་ལོ་ངོ་6་གི་རིང་སྒྲུབ་པ་ཚུ་གནང་ཡོདཔ་ཨིན་མས། ཏེ་བླམ་རྣམ་རྒྱལ་གྱིས་ད་རེས་ཀྱི་གོ་གནས་མ་ཞུ་ཧེ་མ་སྤ་རོ་ཇོ་མོ་ལྷ་རི་དགོན་པའི་བླམ་སྦེ་ཕྱག་ཞུ་ཡོདཔ་ཨིན་མས། བུམ་ཐང་སྟང་རྒེད་འོག་ནང་ལུ་ཀྲ་ལང་གི་སྤྲིན་ཟམ་རྐྱབ་སྟེ་ཏེ་ལོ་གཅིག་མ་ལངམ་ལས་ར་རམ་འགྱོ་ནི་འགོ་བཙུགས་ནུག། ཏེ་ཨིན་རུང་ད་རེས་ཀྱི་ཟམ་འདི་ཉམས་བཅོས་འབད་དེ་ཡོདཔ་ལས་ས་གནས་ཀྱི་མི་སེར་ཚུ་སེམས་དགའ་སྟེ་འདུག། ཏེ་དེ་གིས་སྦེ་ད་ལས་ཕར་མི་ཚུ་གིས་ཁོང་རའི་ནོར་སེམས་ཅན་ཚུ་གཙང་ཆུ་ཕར་ཁ་བདའ་ཚུགས་ཏེ་ཡོདཔ་མ་ཚད་སོ་ནམ་གྱི་ལཱ་ཚུ་ཡང་འབད་ཚུགས་ཏེ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ལུ་ཟམ་འདི་ལེགས་ཤོམ་སྦེ་མ་རྐྱབ་པའི་ཁར་ཟམ་རྐྱབ་སའི་གི་ས་གོ་འདི་ཡང་ཆུ་རྩ་འདམ་རྩ་འབདཝ་ལས་ཏེ་ཟམ་འདི་སྒྲིང་སྒྲིང་མེདཔ་ཐལ་ཡི་ཟེར་བཤད་ཅི། ཏེ་དེ་ཡང་ཟམ་གྱི་གྱངས་ཅིག་དུས་ཅི་སྤྱི་ཟླ་གཉིས་པའི་ནང་ལུ་རམ་འགྱོ་ཡོདཔ་ཨིན་མས། ཟམ་གྱི་གྱངས་འདི་རམ་འགྱོ་བའི་ཤུལ་མ་ཉམས་བཅོས་འབད་དགོཔ་ཐོན་མི་ལུ་བརྟེན་ནཱ་རོ་དང་བསམ་ཡས་དེ་ལས་ཀྲ་ལང་དང་ཉེ་འདབས་ཀྱི་གཡུས་ཁའི་མི་ཚུ་གིས་ཟླཝ་3་གྱི་རིང་ཟམ་འདི་ལག་ལེན་འཐབ་མ་ཚུགས་པས། དེ་གིས་སྦེ་དུས་ཚོད་དེ་ཁར་མི་ཚུ་གིས་གཙང་ཆུ་ཕར་ཁ་ཡོད་པའི་ཁོང་རའི་ས་གཞི་ཚུ་ནང་ལུ་འགྱོ་ནི་གི་དོན་ལས་ས་གནས་དེ་ནང་ཟམ་སོ་སོ་ཅིག་ཡོད་མི་འདི་ལག་ལེན་འཐབ་དགོཔ་ཐོན་ནུག། དེ་ཡང་མི་ཚུ་གིས་ལམ་ཀི་ལོ་མི་ཊར་6་དེ་ཅིག་འགྱོ་དགོཔ་འདུག་ཡོདཔ་ཨིན་མས། ཨ་ནི་རམ་འགྱོ་ཞིནམ་ལས་འདི་གནམ་མེད་ས་མེད་དཀའ་ངལ་ཐོན་ཡི་ལགས། ཏེ་ཕར་ནོར་འདི་ཚུ་ཕར་བདའ་ནི་མེད། ས་འདི་ཕར་འབད་འབད། ཏེ་ལོག་ཨ་ནི་བཅོ་ཁ་རྐྱབ་ཉམས་གསོ་འབད་འབད་ཞིནམ་ལས་ཏེ་ཨ་ཙི་ང་བཅས་སྟབས་བདེ་ཡི་ལགས། ཏེ་ཨ་རྟག་ཧ་ལུགས་སྦེ་ར་འགྱོ་ཚུགས་ཅི། རྫོང་ཁག་བདག་སྐྱོང་གིས་ཁག་འབགཔ་འདི་སྒེར་གྱི་མི་ངོམ་ཅིག་ལུ་སྤྲོད་པའི་ཤུལ་མ་ཉམས་བཅོས་ཀྱི་ལཱ་ཚུ་ཚར་ལེ་ཤ་ཅིག་ར་འབད་ཡི། དེ་གིས་སྦེ་ད་རེས་མི་དང་སེམས་ཅན་གཉིས་ཆ་ར་གིས་ཟམ་འདི་གུ་ལས་ཕར་ཚུར་འགྱོ་ཚུགས་པས། ཟམ་གྱི་གྱངས་རྐྱབ་ནི་དང་ལྕགས་ཐག་དཀྲི་ནི་ཚུ་བརྩིས་ཏེ་ཉམས་བཅོས་ཀྱི་ལཱ་ཚུ་འགྲོ་སོང་དངུལ་ཀྲམ་འབུམ་གསུམ་དེ་ཅིག་བཏང་སྟེ་འབད་ཡོདཔ་ད་ལྕགས་ཐག་འདི་དེ་བཟུམ་གྱི་ཟམ་ལུ་མེད་ཐབས་མེདཔ་ཅིག་ཨིན་མས། ཨིན་རུང་ཉམས་བཅོས་ཀྱི་ལཱ་ཚུ་འབད་བའི་སྒང་ར་ད་རུང་ཟམ་གུ་ལུ་ག་དམ་ཚུ་ཕུ་ནི་འགོ་བཙུགས་ཡོདཔ་ལས་མི་ཚུ་གིས་ཁོང་རའི་ས་ཆ་ཚུ་བཤལ་ཏེ་ཡོདཔ་ཨིན་མས། དེ་ཡང་མི་ཚུ་དང་འཁྲིལཝ་ད་དམིགས་བསལ་གྱིས་ར་གནམ་བྱཱར་ལུ་གཙང་ཆུ་འདྲེས་པའི་སྐབས་ལུ་ཟམ་འདི་གིས་འགྱོ་ནི་ནང་ལུ་ཉེན་ཁ་འདུག་ཟེར་བཤདཔ་ཨིན་མས། ཏེ་གནམ་བྱཱར་ཏེ་འབདན་ཏེ་ཆུ་འདྲེསཝ་ད་ལུ་ཏེ་གནམ་མེད་ས་མེད་ཉེན་ཁ་སྦོམ། ཏེ་ང་བཅས་ཏེ་ཨ་ནཱ་ལས་འགྲོ་འགྲུལ་མེད་པའི་གེ་ཟེར་དེ་ལས་ཤིང་ཆུ་ཕར་ཁ་འབད། དེ་ལས་མར་ལས་བཀོ་གེ་ཟེར་མར་ལས་ཀི་ལོ་མི་ཊར་3་དེ་ཅིག་བཀོ་དགོ་པས་ལགས། ཏེ་ཡར་ལས་འབད་བ་ཅིན་དེ་ར་གསུམ་དེ་ཅིག་འོང་ལགས། དེ་ལས་ཕར་དང་ཚུར་འབདཝ་ད་ཏེ་ཀི་ལོ་མི་ཊར་6་དེ་ཅིག་ཡོད་ལགས། ཏེ་ཨ་ནི་གིས་འབདན་ཏེ་ཐར་ར་མེད་པར་ཏེ་ཨ་ནི་ཟམ་གུ་ར་ནི་འགྱོ་དགོ་པས་ལགས། ཨིན་རུང་ཏང་རྒཔོ་གིས་བཀོད་མི་ནང་ལུ་ད་རུང་ཟམ་རམ་འགྱོ་ནི་གི་ཉེན་ཁ་འདི་མ་པ་ལས་ར་མེད་ཟེར་ཨིན་མས། ཏེ་རྒཔོ་གིས་སླབ་མི་ནང་མི་ཚུ་གི་ཁ་ཐུག་ལས་ཟམ་གུ་ལུ་ག་དམ་ཕོག་ཡོད་པའི་སྐོར་ལས་ཉོགས་བཤད་ག་ནི་ཡང་མ་ལྷོད་ཟེར་བཤད་ཅི། ཏེ་སྤྲིན་ཟམ་འདི་ཡང་འགྲོ་སོང་དངུལ་ཀྲམ་ས་ཡ་གསུམ་བཏང་སྟེ་ལོ་གཉིས་དེ་ཅིག་གི་ཧེ་མ་རྐྱབ་ཡོདཔ་ད་ཟམ་རྐྱབ་ནི་གི་ལཱ་ཚུ་ཡང་རྫོང་ཁག་བདག་སྐྱོང་གི་ལས་ཁུངས་ཀྱིས་ལཱ་ཅིག་སྦེ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བུམ་ཐང་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ས་གོང་འཕེལ་མ་དངུལ་གྱིས་ལུང་ཕྱོགས་འདི་ནང་མི་སྡེ་དཔལ་འབྱོར་གོང་འཕེལ་བཏང་ནི་དང་ཏེ་ལཱ་གཡོག་གི་གོ་སྐབས་བཟོ་ནིའི་དོན་ལས་མི་མང་དང་སྒེར་སྡེ་གི་བར་ན་མཉམ་འབྲེལ་ཡར་དྲག་བཏང་ནི་ཨིན་མས། ཏེ་དེ་ཡང་གོང་འཕེལ་མ་དངུལ་འདི་གིས་དམིགས་གཏད་འདི་སྒྲུབ་ཐབས་ལུ་སང་ཕོད་ལས་ཐབས་ཇུས་འཆར་གཞི་ཚུ་ལག་ལེན་འཐབ་སྟེ་ལྷོ་ཨེ་ཤི་ཡ་གི་དཀའ་ངལ་ཚུ་ལུ་གདོང་ལེན་འབད་ནི་གི་ཁས་ལེན་འབད་ནུག། ཏེ་གནད་དོན་འདི་ཡང་ཁ་ཙ་ཐིམ་ཕུག་ལུ་སྦེ་ས་བཀའ་ཁྲིམས་ཀྱི་ཉིནམ་ཐེངས་39པ་འདི་བརྩི་སྲུང་འབད་བའི་སྐབས་ལུ་བཤད་ཡོདཔ་ཨིན་མས། ཏེ་ས་གོང་འཕེལ་མ་དངུལ་འདི་སྤྱི་ལོ་2010ལུ་འགོ་བཙུགས་མི་ལས་ཚུར་འཐུས་མི་རྒྱལ་ཁབ་ཚུ་ནང་ལུ་གསོ་བ་དང་ཤེས་རིག་སོ་ནམ་དང་ནགས་ཚལ་ཏེ་ལུང་ཕྱོགས་ཀྱི་སྐྱེལ་འདྲེན་མཐུན་རྐྱེན་དང་ཆུ་དེ་ལས་གཙང་སྦྲ་དང་འཕྲོད་བསྟེན་ཚུ་བརྩིས་ཏེ་བརྗོད་དོན་ཁག་15ནང་ལུ་ཏེ་མ་དངུལ་ཡུ་ཨེསི་ཌོ་ལར་ས་ཡ་75དེ་ཅིག་བགོ་བཀྲམ་འབད་ནུག། ཏེ་ས་གོང་འཕེལ་མ་དངུལ་འདི་ཡང་འཐུས་མི་རྒྱལ་ཁབ་བརྒྱད་ཀྱི་འགོ་ཁྲིདཔ་ཚུ་གིས་གཞི་བཙུགས་འབད་ཡོདཔ་ད་ཏེ་མ་དངུལ་འདི་གིས་ལུང་ཕྱོགས་འདི་ནང་གི་མི་ཚུ་གི་ཕན་བདེ་ཡར་དྲག་གཏང་ནི་ལུ་དམིགས་གཏད་བསྐྱེདཔ་ཨིན་མས། དེ་ལས་ས་བཀའ་ཁྲིམས་འདི་སྤྱི་ལོ་1951སྤྱི་ཟླ་12པའི་གི་སྤྱི་ཚེས་8ལུ་བང་ལ་དེཤ་ལུ་སྦེ་ས་ཀྱི་ཞལ་འཛོམས་འགོ་དང་པ་ཚོགས་པའི་སྐབས་ལུ་མཚན་རྟགས་བཀོད་ཡོདཔ་ཨིན་མས། བཀྲ་ཤིས་གཡང་རྩེའི་ཁམས་དྭངས་རྒེད་འོག་གི་མི་སེར་ཚུ་ལུ་ཕྱགས་སྙིགས་བསྡུ་ལེན་གྱི་ཞབས་ཏོག་མེད་པར་ཟླཝ་དག་པ་ཅིག་སོང་ནུག། ཏེ་དེ་ཡང་ད་ལྟོ་ཚུན་ཚོད་རྒེད་འོག་དེ་ནང་ལས་ཕྱགས་སྙིགས་ཚུ་རྫོང་ཁག་ཁྲོམ་སྡེ་ཡིག་ཚང་གིས་བསྡུ་དོ་ཡོདཔ་ལས་ཏེ་ད་ལས་ཕར་ཡང་མི་ཚུ་གི་ཞབས་ཏོག་དེ་ལོག་འགོ་བཙུགས་ནི་ལུ་སྒུག་པའི་བསྒང་ར་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ལུ་ཕྱགས་སྙིགས་བསྡུ་མི་དེ་གི་ཞབས་ཏོག་མེད་པའི་སྒང་ལས་སྟབས་མ་བདེཝ་འདུག་ཟེར་བཤད་ཅི། ད་རེས་ཁམས་དྭངས་རྒེད་འོག་གི་ས་གནས་ཁག་ཚུ་ནང་ལས་ཕར་ཕྱགས་སྙིགས་ཚུ་བསགས་ཏེ་ཡོདཔ་ལས་མི་ཚུ་ཕྱགས་སྙིགས་བསྡུ་མི་སྣུམ་འཁོར་དེ་ལུ་སྒུག་དོ་ཡོདཔ་སྦེ་བཤད་ཅི། ཏེ་ས་གནས་ནང་སྡོད་མི་ཚུ་གིས་སླབ་མི་ནང་ཞབས་ཏོག་དེ་མེད་པར་ཟླཝ་དག་པ་ཅིག་སོང་ཡི་ཟེར་ཨིན་མས། རྒེད་འོག་དེ་ནང་མི་སྟོང་ཕྲག་གསུམ་དེ་ཅིག་སྡོད་མི་ཡོདཔ་ད་མི་ཚུ་གིས་ཕྱགས་སྙིགས་བསྡུ་མི་ཞབས་ཏོག་དེ་གི་དོན་ལས་ཟླཝ་རེ་ནང་དངུལ་ཀྲམ་50དང་ཚོང་པ་ཚུ་གིས་དངུལ་ཀྲམ་100རེ་སྤྲོད་དོ་ཡོདཔ་ཨིན་མས། གཤེགས་ཆོག་ཟེར་ད་ཧབ་ཏ་ནང་ཚར་རེ་གཤེགས་ཆོག་མེན་ཟེར། ཕྱགས་སྙིགས་བསྡུ་མི་དེ་བདུན་ཕྲག་རེ་ནང་ཚར་རེ་འོང་པའི་སྐབས་ང་བཅས་ཀྱིས་ཕྱགས་སྙིགས་ཚུ་བཀོ་ཚུགས་དོ་ཡོདཔ་ལས་སྟབས་བདེ་ཡི། ཨིན་རུང་ཤུལ་ལས་ཕྱགས་སྙིགས་བསྡུ་མི་ཊེཀ་ཊར་དེ་མེདཔ་ཐལ་སོ་ཡི་ཟེར་སྒུག་རུང་ཟླཝ་རེ་ནང་ཚར་རེ་འོང་ནི་ཡོད། ཏེ་ད་རེས་འབད་བའི་སྒང་ལས་ཞབས་ཏོག་དེ་མེད་པར་ཟླཝ་ལས་བཅད་དེ་ཡར་སོ་ཡི། ཉམ་ད་མ་པ་རང་མ་ཤེས་པ་ལ་ནི་ཕྱི་བང་དེ་བ་ཤིན་ཅ་ཟེར། ཕྱགས་སྙིགས་ཚུ་དེ་སྦེ་ར་བསགས་ཏེ་བཞག་ཡི། འཕྲལ་འཕྲལ་ང་བཅས་རྡོག་གསུམ་ལུ་འགྱོ་བའི་སྐབས་ཕར་ལུ་ཀོ་བ་འབག་དོ། ཨིན་རུང་ཞབས་ཏོག་དེ་མེད་པའི་སྒང་ལས་སྟབས་བདེ་ཏོག་ཏོ་ཅིག་མིན་འདུག། ཏེ་ཁྲོམ་སྡེ་ཡིག་ཚང་དང་འཁྲིལ་བ་ཅིན་ཕྱགས་སྙིགས་བསྡུ་མི་ཊེཀ་ཊར་དེ་གི་ཅ་ཆས་མེདཔ་ཐལ་ཏེ་ཡོད་རུང་ཅ་ཆས་དེ་ཚུ་ཐོབ་མ་ཚུགས་པར་ལུས་སོ་ཡི་ཟེར་ཨིན་མས། ཨིན་རུང་ཅ་ཆས་དེ་མཁོ་མངགས་འབད་དེ་ཡོདཔ་ལས་སྒུག་དོ་ཡོདཔ་སྦེ་བཤད་ཅི། ཏེ་ཕྱགས་སྙིགས་བསྡུ་མི་ཊེཀ་ཊར་དེ་གིས་ཕྱགས་སྙིགས་ཚུ་བཀྲ་ཤིས་གཡང་རྩེ་དང་རྡོག་གསུམ་དེ་ལས་རྡོག་གསུམ་གྱི་རྩ་བར་ཡོད་མི་ཁམས་དྭངས་རྒེད་འོག་ནང་ལས་བསྡུ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་ངག་དབང་བསྟན་འཛིན་གྱི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ཏེ་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ལ་ཁ་མཐོ་ས་ལས་ཕར་ཁཝ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ཏེ་ནངས་པ་རང་ཟླ་10པའི་28གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་དེ་གཞན་སྦྱིན་སྲེག་ཕུལ་ནི་དང་གོ་གནས་གསར་བསྐོ་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་དང་དུར་ཁྲོད་གསརཔ་བཅག་ནི་དང་ཏེ་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་29གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ཏེ་ས་བདག་དབྱིབས་ལག་སྟོང་ཕོགཔ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་རྐྱངམ་ཅིག་མ་གཏོགས་དེ་གཞན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་ཏེ་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། བཀའ་དྲིན་ཆེ། བྷུ་ཊཱན་ཨེཔ་ཀྱི་ཐོག་ལས་ཐོ་བཀོད་མཛད་དེ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་བརྩི་སྲུང་ཞུ་ནི་ཨིན་མི་རྒྱལ་ཡོངས་དུས་ཆེན་གྱི་ཉིནམ་འདི་ཁར་བཅའ་མར་གཏོགས་གནང་། ཁྱེད་ཀྱིས་རང་སོའི་ཁ་རྗེ་དང་བསྟུན་རྒྱལ་ཡོངས་དུས་ཆེན་ཁ་རྗེ་གདམ་འཐུའི་གོ་སྐབས་ལེན་ཚུགས། ཁྱེད་རང་རྒྱལ་ཁབ་ཕྱི་ཁ་ལས་ཕར་བཞུགས་མི་ཨིན་པ་ཅིན་རྒྱལ་ཁབ་ཐེམ་ཐད་ཁར་ལས་ཕར་བརྩི་སྲུང་ཞུ་མི་ནང་ལུ་བཅའ་མར་གཏོགས་གནང་། ད་ལྟོ་ཐོ་བཀོད་འབད་ནི་གི་དོན་ལུ་བྷུ་ཊཱན་ཨེཔ་ཀྱི་རིམ་ལུགས་འདི་ཕབ་ལེན་འབད་གནང་། རེས་གཟའ་མིག་དམར་ལས་སྤེནམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐད་ཀར་ཨང་14111ནང་ལུ་འབྲེལ་བ་འཐབ་གནང་། ངོ་རྐྱང་སྦེ་ཀ་ཅ་ཁྲོམ་ཁ་ལུ་ཡོད་པའི་ཕུཌ་ཀོརཊ་ནང་ལུ་བྱོན་ཏེ་རེས་གཟའ་མིག་དམར་ལས་སྤེནམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་ཚུགས་ཟེར་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་ བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་འདི་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་འདི་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླངས་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་འདི་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་འདི་ཚུ་ཡང་ཉམས། ས་རུད་འདི་ཚུ་གིས་འཐེན། ས་གི་བཅུད་འདི་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་འདི་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་འདི་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོད་ལ་སོགས་པའི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། ཕུན་ཚོགས་གླིང་གི་དྲུང་ཁག་ནང་ལུ་ཡང་ཏེ་ལྷ་ཁང་དགོན་སྡེ་མང་རབས་ཅིག་ཡོད་པའི་གི་གྲས་ལས་གཅིག་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ཟེར་བཤད་གྲྭ་གསརཔ་ཅིག་ཏེ་གཞི་བཙུགས་འབད་དེ་སྦེ་འདུག་ཟེར་ཞུ་ནི། ཏེ་དེ་ལས་ཆོས་དང་འབྲེལ་བའི་གི་ལམ་སྲོལ་འདི་ཚུ་མ་ཉམས་པར་བཞག་པའི་ཐབས་ལུ་ཏེ་གཙོ་བོ་ཅིག་དེ་ལས་བརྟེན་ཏེ་གཞི་བཙུགས་གནང་འདུག་ཟེར་ཞུ་ནི་ལགས། རྒྱ་གར་གྱི་དང་འབྲུག་གི་བར་ན་གེཊ་འདི་ཨ་ནི་སྦེ་སྨོ་ཏེ་ལགས། ཏེ་ང་བཅས་ར་གི་རྫོང་ཁག་20གི་ཏེ་མི་སེར་འདི་ཚུ་འཛོམས་ས་ག་ར་ནཱ་ཕུན་ཚོགས་གླིང་གི་ས་ཁོངས་ནང་འབདཝ་ལས་བརྟེན་ཏེ་སྦེ་ཏེ་རྫོང་ཁག་20དང་ཕྱདཔ་ད་ལུ་ཁྲོམ་འདི་ནཱ་ཕུན་ཚོགས་གླིང་གི་ཁྲོམ་འདི་རྒྱ་ཆེཝ་སྦེ་དེ་སྦེ་མཐོངམ་མས་ཟེར་ཞུ་ནི། ཏེ་དེ་གིས་མ་ཚད་པར་ཏེ་བཟོ་གྲྭ་འཕྲུལ་ཁང་འདི་ཚུ་ག་ར་ཕུན་ཚོགས་གླིང་གི་ཁྲོམ་ཁ་ལུ་དེ་སྦེ་འདུག་ཟེར་ཞུ་ནི། ད་རེས་ཀྱི་གནས་སྟངས་དང་འཁྲིལ་ཏེ་འབད་སོང་ཅི་རུང་འདྲ་ཡ་ལགས། ཏེ་ང་བཅས་ར་གི་མི་སེར་འདི་ཚུ་རྒྱུན་འགྲུལ་འཐབ་ས་གི་ས་ཁོངས་ངོ་མ་ཅིག་འབདཝ་ལས་བརྟེན་ཏེ་སྦེ་སྣུམ་འཁོར་གྱི་འུར་སྒྲ་ཆེ་བའི་གི་ས་ཁོངས་དེ་བཟུམ་སྦེ་མི་གི་འུར་སྒྲ་ཆེ་བའི་གི་ས་ཁོངས་ཅིག་སྦེ་དེ་སྦེ་འདུག་ཟེར་ཞུ་ནི། ལགས་སོ། ཏེ་གཞུང་མངའ་བདག་རིན་པོ་ཆེ་ཏེ་ཡབ་སྲས་རྣམ་གཉིས་དང་དེ་བཟུམ་སྦེ་ང་བཅས་ར་གི་གཞུང་གྲྭ་ཚང་གི་ཧོངས་ལས་ཏེ་རྫོང་ཁག་20ནང་ལུ་ང་བཅས་ར་མི་སེར་ཆ་ཁྱབ་ཏེ་ཚོགས་བསགས་སྒྲིབ་པ་སྦྱང་ནི་གི་ཡུལ་ཏེ་མཆོད་པ་ཕུལ་ས་གི་རྟེན་ཁག་ལེ་ཤ་ཅིག་ར་ཏེ་བཞེངས་གནང་སྟེ་སྦེ་ཡོད་ཟེར་ཞུ་ནི། དེ་བཟུམ་སྦེ་ཏེ་ཆུ་ཁ་རྫོང་ཁག་ཏེ་ཕུན་ཚོགས་གླིང་གི་དྲུང་ཁག་ནང་ལུ་ཡང་ཏེ་ལྷ་ཁང་དགོན་སྡེ་མང་རབས་ཅིག་ཡོད་པའི་གི་གྲས་ལས་གཅིག་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ཟེར་བཤད་གྲྭ་གསརཔ་ཅིག་ཏེ་གཞི་བཙུགས་འབད་དེ་སྦེ་འདུག་ཟེར་ཞུ་ནི། དེ་ཡང་རྡོ་ཕུག་སྐལ་ལྡན་གྱི་སྦྱིན་བདག་ཨཔ་རྡོ་ཕུག་དང་ཨམ་ཀརྨ་གཡུ་སྒྲོན་གཉིས་ཀྱིས་ཏེ་ལྷག་བསམ་རྣམ་དག་གི་སྒོ་ལས་ཏེ་གཙུག་ལག་ཁང་འདི་དེ་སྦེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཕུན་ཚོགས་གླིང་ཁྲོམ་ལས་ཀི་ལོ་མི་ཊར་1དེ་ཅིག་གི་ཏུར་ས་ཟེར་བའི་གི་ས་གོ་ནང་ལུ་གཞི་བཙུགས་འབད་དེ་འདུག་ཟེར་ཞུ་ནི། ལགས་སོ། ད་ང་བཅས་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་གི་བཤད་གྲྭ་འདི་ཏེ་གཞི་བཙུགས་ནམ་ལས་འབད་ཡི་ག་ཟེར་དེ་གི་ལོ་རྒྱུས་བཟུམ་ཅིག་སྦེ་མདོར་བསྡུས་ཅིག་ཞུ་བ་ཅིན་ལགས། ཏེ་དེ་སྒང་གནམ་ལོ་2009ལུ་ཏེ་ད་ང་བཅས་ར་གི་སྐྱབས་རྗེ་ཁྲི་ཐོག་པ་སྤྲུལ་སྐུ་འཇིགས་མེད་ཆོས་གྲགས་མཆོག་གིས་ཏེ་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་ནཱ་གི་ས་གནས་འདི་ཏེ་རྒྱལ་མཚམས་མཐའ་ཟུར་ཏེ་མི་སེར་ལས་བཅད་ས་ཅིག་རུང་ཏེ་ང་བཅས་རྒྱལ་ཁབ་ཀྱི་མི་སེར་མང་ཤོས་སྡོད་ས་གི་ས་གནས་ཅིག་སྦེ་ཁྲོམ་ལས་བཅད་ས་ཅིག་རུང་ཏེ་ཁྲོམ་ཏེ་ཡར་ལྟེ་བ་ལས་བཅད་པ་ཅིན་ཏེ་ཨང་གཉིས་པ་བཟུམ་ཅིག་ནཱ་ཕོགཔ་མས་ལགས། སྦོམ་ཤོས་ལས་བཅད་ས་ཅིག་རུང་། ཨ་ནི་འདི་ནང་ལུ་ཏེ་ད་མི་སེར་མང་ཤོས་ཅིག་ཏེ་དེ་ནི་ཆོས་དང་འབྲེལ་བའི་གི་ཏེ་བྱ་སྒོ་འཐབ་ས་ས་གོ་ཅིག་ག་ནི་མེདཔ་ལས་བརྟེན་ཏེ་ཏེ་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་དེ་ནང་ལུ་བཤད་གྲྭ་དང་སློབ་གྲྭ་སྦེ་ཟུང་འབྲེལ་གྱི་ཐོག་ལུ་ཏེ་སྡེ་ཅིག་གཞི་བཙུགས་གནང་ནུག་ཟེར་ཞུ་ནི་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་ས་གནས་འདི་ད་ཨ་ཕི་ཁ་ཐུག་ལུ་ཨིན་ཟེར་ཞུ་ནི་ལགས། ཏེ་ད་ནཱ་ལུ་ཏེ་ད་སློབ་དཔོན་ཁོང་གཉིས་གསུམ་ཅིག་དང་དེ་ལས་ཞལ་གྲངས་ཡོདཔ་ཅིག་30 40། ཞལ་གྲངས་གཅིག་སྦེ་ཏེ་གཞི་བཙུགས་གནང་ནུག་ཟེར་དེ་སྦེ་ཞུ་ནི་ལགས། དེ་གི་སྐབས་ལུ་ཏེ་ད་ང་བཅས་ཕུན་ཚོགས་གླིང་ལུ་ཏེ་བཤད་གྲྭ་ཏེ་གཞན་ཁར་ལེ་ཤ་མིན་འདུག་ལགས། ཡོད་རུང་མེད་རུང་ནཱ་ཅིག་ར་ཨིན་མས། ཏེ་དེ་ནང་ལུ་ས་གོ་འདི་དེ་ལས་གནམ་མེད་ས་མེད་ཁོང་བཞུགས་སའི་ས་གོ་འདི་དོག་དྲགས་སྦེ་སྦེ་ཏེ་སྟབས་མ་བདེཝ་དེ་ཅིག་བར་ན་ལུ་ཏེ་ད་རུང་བསྟན་པའི་གི་སྦྱིན་བདག་ང་བཅས་ར་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་བསྐྱེད་སྨོན་ལམ་ཟེར་རུང་འདྲ་ལགས། ཏེ་འབྲུག་རྒྱལ་ཁབ་ཀྱི་བསྟན་པའི་སྦྱིན་བདག་ཏེ་ཨཔ་རྡོ་ཕུ་དེ་ལས་འབད་བ་ཅིན་རྡོ་ཕུ་ཊཱནསི་པོརཊ་གི་སྦྱིན་བདག་ཨིན་ལགས། ཏེ་ཁོང་བཟའ་ཚང་འཁོར་དང་བཅས་པ་ནཱ་བྱོན། ཁོང་གིས་དེ་ནང་ལས་ཀྱི་བྱ་སྟབས་མ་བདེཝ་ང་བཅས་ཀྱི་དགེ་འདུན་གྱི་སྡེ་ནང་ལུ་ཏེ་སྟབས་མ་བདེཝ་གི་གཙོ་བོ་འདི་ད་གཙུག་ལག་ཁང་ཅིག་མེདཔ་ཨིནམ་ཁོང་གིས་མཁྱེན། དེ་ལས་དེ་འཕྲོ་ལས་ར་ཁོང་གིས་རུང་ད་དེ་སྦེ་དེ་ནང་ལུ་སྟབས་མ་བདེཝ་སྦོམ་འདུག་མནོ་སྟེ་ཐུགས་བཞེད་གནང་སྦེ་སྦེ་ཏེ་གཙུག་ལག་ཁང་བཞེངས་ནི་གི་ཐུགས་བཞེད་གནང་སྦེ་སྦེ་ཏེ་ད་དེང་སང་ལུ་ཏེ་ང་བཅས་ར་ཆ་ཁྱབ་ཏི་རུ་ཤི་གི་ཅིག་ལས་བསྡུ་བའི་གི་ནམ་དུས་ལུ་ཏེ་དེ་ཚུ་གིས་རུང་ཕྱིའི་གཙུག་ལག་ཁང་ནང་གི་རྟེན་དང་བཅས་པ་སྦེ་ཏེ་མ་བཏུབ་བཏུབ་སྦེ་གྲུབ་གནང་ཡི་ཟེར་ཞུ་ནི་ལགས། ད་ཕུན་ཚོགས་གླིང་གི་ཏེ་བཤད་གྲྭ་བཞེངས་མི་འདི་ནཱ་བསྟན་པའི་གི་སྦྱིན་བདག་ཨཔ་རྡོ་ཕུ་འདི་ཨིན་མས་ཟེར་ཞུ་ནི་ཨིན་ལགས། དབུ་འཛིན་གྱིས་ཏེ་ནཱ་ལུ་ཏེ་དེ་ཚུ་ར་ག་དེ་སྦེ་ཡར་སོ་ཡི་ག། ཏེ་ང་བཅས་ར་གི་མི་མང་ལུ་གསལ་སྟོན་ཅིག་འབད་དགོ་པས། ཏེ་དེ་བཟུམ་སྦེ་ང་བཅས་ར་གི་རྒྱང་བསྒྲགས་དང་རྒྱང་མཐོང་ནང་ལུ་ཏེ་མི་མང་གིས་ཤེས་དགོཔ་ལས་ཁག་ཆེ་ཟེར། ཏེ་དབུ་འཛིན་གྱིས་ག་དེ་སྦེ་ཞུ་དེ་སྦེ་ཟེར་ཅི་རུང་ནཱ་གིས་གསན་མི་བཏུབ་པས་ཟེར། ང་བཅས་ཀྱིས་ལོ་རྒྱུས་དེ་སྦེ་ར་གོ་ཡི་ལགས་ཧེ་མ། ཏེ་ག་ཅི་སྨོ་ཟེར་བ་ཅིན་དགེ་བ་འདི་ཏེ་རང་གི་མི་མང་ལུ་གསལ་བསྒྲགས་མ་འབད་བར་བཏང་པ་ཅིན་དགེ་བ་འདི་བརྒྱ་འགྱུར་སྟོང་འགྱུར་ཡོདཔ་སྦེ་ནཱ་གིས་མཁྱེན་དོ་ཡོདཔ་མས་པ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ནཱ་གིས་ཏེ་མི་མང་གི་གདོང་ཁ་ལུ་མ་སྟོན་མི་འདི་འོང་ནི་མས། ད་རེས་ནངས་པ་ང་བཅས་ར་གི་རྒྱུས་ཡོད་མི་འདུག་ལགས། ཏེ་ཡོད་མི་འདི་ཚུ་གིས་ཏེ་མི་ཉམ་ཆུང་ཅིག་ལུ་ཆ་རོགས་འབད་ནི་འདི་ཕངས་དོ་མས་ལགས། ཏེ་ནཱ་གིས་འབུམ་700 800 ཨ་ནི་སྦེ་བཏང་འབདཝ་ད་ལུ་ཏེ་རྩ་དང་སྤུ་ལས་ར་མ་ཕངས་པར་ཏེ་བསྟན་པའི་གི་ཐུགས་རྗེ་གནང་སྟེ་སྦེ་དེ་སྦེ་གནང་ནུག་ལགས། ཏེ་ང་གིས་ད་ལྟོ་ལོགས་སུ་སྦེ་ཏེ་བསྟན་པའི་གི་སྦྱིན་བདག་ཚུ་ང་བཅས་མི་མང་ལུ་གཅེས་སྦེ་སྟོན་དགོ་པས་ཟེར་ཨཔ་རྡོ་ཕུ་ལུ་ལོག་ཅི་ལོག་གསོལཝ་བཏབ་སྟེ་སྦེ་ཏེ་དྲི་བ་བང་སོང་སྟེ་སྦེ་དེ་སྦེ་ཞུ་དོ་ཟེར་ཞུ་ནི་ཨིན་ལགས། བཟང་པོ་འབད་བ་ཅིན་བཟང་པོ་གི་དཔྱེ་ཨ་ནི་སྦེ་འབད་དེས་ཟེར་མི་ཅིག་ཏེ་མི་མང་ལུ་སྟོན་པ་ཅིན་ཏེ་མི་མང་གིས་ལེགས་ཤོམ་སྦེ་ར་ཧ་གོ་ཚུགས་པས། ཨ་ནི་འབདཝ་ལས་བརྟེན་ཏེ་སྦེ་མ་དངུལ་འདི་ཏེ་དུམ་གྲ་ཅིག་མེན་མས། འབུམ་700 800 དེ་སྦེ་བཏང་འབདཝ་ད་ལུ་ག་དེ་སྦེ་ཐུགས་རྗེ་གནང་སྟེ་སྦེ་དམིགས་ཡུལ་འདི་ཐོན་སོང་སྨོ་ལགས། ཏེ་བཤད་གྲྭ་ཅིག་བཞེངས་དགོ་པས་ཟེར། ཨམ་དང་ང་ར་ཧེ་མ་ལས་ར་གཡུས་ཁར་སྡོད་ས་ལས་ར་ཏེ་ལོ་གཅིག་ལས་ཆོ་ག་ཚར་བདུན་བརྒྱད་བརྒྱད་རེ་གཏོང་མི་ལགས། ལོ་མོ་རེ་བརྐུ་སྟེ་གཏོང་ཐོན་སྦེ་ད་ང་བཅས་ར་དད་པ་དག་སྣང་གིས་ཐོན་སྦེ་པུ་ར་སྦེ། ཏེ་ཡུལ་ལས་ནཱ་ཕུན་ཚོགས་གླིང་ཁྱིམ་ཅིག་རྐྱབ་ནཱ་སྡོད་འབད་ཞིནམ་ཏེ་ཡར་གཡུས་ཁ་དང་ནཱ་སྡོད་སྦེ་ཏེ་མནོ་ཚད་ར་ཡར་འབད་བ་མེད་པས་ལགས། ཏེ་ནཱ་འབད་ནི་འདི་གི་ནང་ལས་ཧེ་མ་འདི་ལམ་ཕར་སོང་ཏོ་སྦེ་ལས་དགེ་སློང་འདི་ཚུ་བཞུགས་ནཱ་ཡོད་ཧེ་མ་ཤེས་ལགས། ཏེ་ལོ་གཅིག་གཉིས་ཅིག་ཁ་ལས་རུང་ཝའི་ཁྱེད་འདི་ཆོ་ག་གཏོང་གཏོང་ས་སྡོད་དགོ་པས། དགེ་སློང་ལྔ་ལྔ་དྲུག་དྲུག་ཅིག་གཏང་དགོ་ཨ་ནཱ་བཤད་གྲྭ་ཡོད་ཟེར་རུང་སླབ་མི་ལགས། ཏེ་དེ་ལས་ནཱ་འོང་ས་ཨིན་པས་ལགས། རུང་ནཱ་འཇགས་ས་འདུག་ལགས། ཏེ་དེ་ལས་ང་བཅས་ད་རེས་ཆོ་ག་ལྷག་དགོ་པས་ལགས། ནངས་པ་ལྷ་བསང་གཏོང་དགོ་པས་ལགས། གནངས་ཚེ་ཆོ་ག་གཏོང་དགོ་པས་ལགས་ཟེར་འབད་ནི་མང་ར་ཐོན་ལགས། ཏེ་ང་འོང་སྟེ་ལྟ་བུ་ར་མི་གསུམ་ཚུ་བཞི་བཞི་ཏེ་ཕར་ཆོ་ག་ལྷག་དགོ་པས་ལགས། ཨ་ནི་འབད་དགོ་པས་ཟེར་ང་བཅས་འབྲུག་པའི་ཆ་རོགས་མི་ཆེ་བས་ལགས། ཏེ་རུང་ནཱ་ལས་རུང་ཉིནམ་རེ་མི་ལྔ་ལྔ་ཅིག་བཏངམ་འདི་ཏེ་ཕར་ཨ་ནེམ་འབད་བར་འགྱོ། ཏེ་ཡུལ་ཅིག་ལས་རུང་ང་བཅས་ཞུ་ཚད་ར་གཏོང་མི་འདི་གིས་ཏེ་ཡུལ་ཅིག་ལས་ང་བཅས་ནཱ་ཞུ་ཞུ་ཡི་ལགས། ཏེ་ཁྱེད་ནཱ་ལྷ་ཁང་མིན་འདུག། ཏེ་ལྷ་ཁང་ཆུང་ཀུ་ཅིག་ང་བཞེངས་ཕུལ་གེ། ཏེ་ཁྱེད་ར་ན་བཟའ་བཟོ་ག་དེ་སྦེ་བཟོ་དགོཔ་ད་ཁྱེད་རའི་དཔེ་དང་ན་བཟའ་འདི་ཁྱེད་ར་བཟོ། ཏེ་ལྷ་ཁང་འདི་གུ་ལ་འགྱོ་ཐུབ་ཏེ་ང་བཟོ་འོང་ཟེར་ཧེ་མ་བླ་མ་ནི་མེན་མས་ལགས། ཧེ་མ་དབུ་འཛིན་བླམ་ཅིག་ཡོད་ཨ་ནི་ལས། ཏེ་ཞུ་སྦེ་ཏེ་རུང་ཏེ་ད་ལས་ང་བཅས་ར་ཕར་ཕར་མར་ཕར་ལུ་རྐྱབ། ནཱ་ཞུ་འབད་ཞིནམ་དེ་ལས་རུང་ཁོང་གིས་བཏུབ་པས། ཏེ་ནི་དེ་མི་ང་བཅས་ནཱ་རུང་ཧེ་མ་རྒྱལ་ཁྲ་བོ་མས། ཏེ་ཨ་ནཱ་ལུ་ཅིག་རྐྱབ་ཨ་ནི་སྦེ་སྦེ་སྐུ་དུས་སུ་ཏེ་ནཱ་བཙུགས་སྦེ་སྡོད་སྡོད་པའི་ད་སྦྱིན་བདག་ཨ་ནི་ཅིག་འབད་བ་ཅིན་དྲག་པས། ཏེ་ཁོང་གིས་ཏེ་གཞུང་ལས་ཞུ་ན་བཟའ་ཅིག་ཨ་ནི་སྦེ་ཟེར་ལགས། ཏེ་ང་བཞེངས་ནི་བཞེངས་ས་ལས་ར་ང་རུང་ནཱ་གྲྭ་ས་ལུ་ཕུལ་ནི་སྦེ་ར་ལགས་རུང་ལེགས་ཤོམ་ར་སོང་ཡི་ལགས། རུང་རྒྱ་གར་ལུ་ང་བཅས་ལུ་རྐང་བཅུ་གཅིག་གུ་འདུག་ལག་བཅུ་གཅིག་གུ་ཆུང་ཀུ་ཅིག་ཁྲ་ཟིག་མ་ཟིག་མ་སྟོན་པར་ལེགས་ཤོམ་སྦེ་བཞུགས་འདུག། ཏེ་ག་ཅི་ཟེར་བ་ཅིན་དཀོན་མཆོག་གསུམ་གྱི་བྱིན་རླབས་ཐུགས་རྗེ་མས་ལགས། རྫོང་ནང་གི་གཡང་མི་ལུ་སྦེ་ཐོན་འབད་དགོ་པས་བཅའ་དགོ་པས་ཞིནམ་ད་ནཱ་ལྷ་ཁང་རྐྱབ་ནི་གི་མ་དངུལ་ག་དེ་ཡོད་ཟེར་ནི་ལགས། ད་མ་དངུལ་ཟེར་ང་ས་ལས་འབུམ་ལྔ་ཅིག་ཐོབ་མི་མེད་ལགས་ཟེར། ད་ང་ལཱ་འབད་འབད་ར་ང་ར་ད་ལོ་གཉིས་འགོར་རུང་གསུམ་འགོར་རུང་ཏེ་ཨ་ནི་སྦེ་ར་ལོ་ར་ཁྲིད་ལཱ་འབད་འབད་རྐྱབ་ནི། ད་དཀོན་མཆོག་གསུམ་ར་གསོལཝ་བཏབ་ནི་ས་ལས་འབད་སོང་ད་དཀོན་མཆོག་གསུམ་ནང་དུ་འདྲ་ད་དོ་རུང་དཀོན་མཆོག་གསུམ་ར་གསོལཝ་བཏབ་དགོ་ནི་སྦེ་ཨིན། མ་པ་རོགས་བཟུམ་སྦེ་ནི་ང་ནཱ་འབུམ་70 80 ཡོད་ཟེར་འདི་མེན། ད་ཨ་ནི་སྦེ་རྐྱབ་ནི་ཟེར་རྐྱབ། ད་བཏུབ་པས། མ་པ་འདི་དཀོན་མཆོག་གསུམ་གུ་ར་གཟིགས་འོང་རུང་ཁྱོད་ར་དད་པ་ར་དད་པ་ཨིན་ཟེར་རུང་གཡང་མ་གིས་ཨ་ནི་སྦེ་གསུངས་ཏེ་ལགས། ད་ཨ་ནི་སྦེ་ར་ཨ་ནི་སྦེ་ར་ རྐྱབ་ཅི་ལགས། ད་རྐྱབ་སྟེ་ལེགས་ཤོམ་སྦེ་འཁྲུ་ཡི་འཁྲུ་ཨ་ནི་སྦེ་འབད། ཏེ་ལེགས་ཤོམ་སོང་ཡི་ལགས། ད་ག་ར་ལམ་ལུ་སྦེ་འབག་འགྱོ་བ་གིས་རོགས་མི་ནགཔ་རྒྱབ་ཅིག་ལས་ད་སྦྱིན་བདག་སྦྱིན་བདག་ཟེར་གསུང་ནི་འདི་ཨ་ནི་གུ་ར་སེམས་དགའ་ཡི་ལགས། ལགས་སོ། ད་ང་དང་གཅིག་ཁར་ཡོད་མི་ད་ལྟོ་ཨམ་འདི་ཏེ་ཨཔ་རྡོ་ཕུག་གི་ཨམ་ཀརྨ་གཡུ་སྒྲོན་ཨིན་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ཏེ་ནཱ་གཙུག་ལག་ཁང་འདི་བཞེངས་མི་གི་ནམ་དུས་ལས་ར་ཨམ་འདི་ནཱ་ང་བཅས་ཀྱི་ལཱ་འབད་མི་ཚུ་དང་འདྲན་འདྲ་ར་དཀའཝ་སྤྱད་པའི་གི་ལོ་རྒྱུས་ང་གིས་དེ་སྦེ་གོ་ཡི། ང་ལྷ་ཁང་འདི་བཞེངས་བཞེངས་ང་ར་སེམས་དགའ་སྟེ་ཀུ་ལི་དང་འདྲན་འདྲ་ཀུ་ལི་གི་མོ་ས་ལ་གི་ཀ་ར་ང་ར་གི་ཐུགས་མགུ་ཐོག་ཁར་བཀལ། ཏེ་རུང་བླམ་ཆོསཔ་ཁྱིམ་འདི་སླབ་ཡི། ཝའི་ཨ་མ་ད་ཤ་གི་འདི་ལཱ་ག་དེ་སྦོམ་སྨོ་ཟེར། སེམས་དགའ་སྟེ་ཟེར། ད་ང་ཧིང་ནང་ཕམ་མི་འདི་ནང་ར་ང་སེམས་དགའ་ཡི་ལགས། ལྷ་ཁང་འདི་བཞེངས་ཞིནམ་ལས། ཏེ་ཏི་རུ་ལྷ་ཁང་ཏི་རུ་འདི་ཕངས་ནི་ར་མེད་ལགས། ཏི་རུ་འདི་སྨོ་ཤིག་ལགས། ཕངས་ཕངས་ཕངས་ནི་མིན་འདུག་ལགས། ལྷ་ཁང་འགོ་བཙུགས་པའི་ཉིནམ་ལས་བླམ་དཀོན་མཆོག་གསུམ་གྱིས་གནང་སྟེ། ཏི་རུ་འདི་ཏེ་ཆབ་ཆབ་ཏེ་ཅིག་འོང་མས། ལཱ་ཨིན་ནམ་ཟེར་མི་ལཱ་ལེན་ལུགས་ལེགས་ཤོམ་འགྱོ། སྨོ་ཤིག་ལགས། དཀོན་མཆོག་གི་ཐུགས་རྗེ། ཁོ་ནི་ཐུགས་རྗེ་གིས་ལགས། ད་ཕར་ཕྱི་མ་ཅིག་ཚུར་ལོག་ལོག་ལོག་མེན་ན་སྨོ་ལགས། པ་ད་ཕར་ཕུལ་བ་ཅིན་ཚུར་འདྲ་པ་ལས་ར་མནོཝ་མས་ལགས། ད་ང་ག་ཡོད་སླབ་ཨིན་ཝའི། བླམ་དཀོན་མཆོག་ལུ་གི་ཐབས་མ་བྱུང་མས། གསོལ་བ་བཏབ། ཕར་ཅིག་ཕུལ་ནཱ་མི་མནོཝ་མས་མས། ང་བཅས་ལྷ་ཁང་སྦོམ་ཧེ་སྒྲུབ་ཞིནམ་ལས་ལོངས་ཤིག་གི་ཅིག་མ་ཞུ་ལགས། ལྷ་ཁང་འདི་འགོ་བཙུགས་པའི་ཉིནམ་ལས་ཏེ་ག་རི་གི་ལཱ་གནམ་མེད་ས་མེད་འགྱོ། ཉིནམ་རེ་རུང་སྨོ་ཤིག་ལགས། ཏི་རུ་འབུམ་དྲུག་དྲུག་བདུན་བདུན་མ་ཁུ་ལུ་ཡི་ལགས། ག་རི་གི། ཏེ་བླམ་དཀོན་མཆོག་གསུམ་གྱིས་མི་མནོ་བས་ག་སྨོ་ཤིག་ལགས། བླམ་དཀོན་མཆོག་གསུམ་གྱིས་ནི་གསོལཝ་བཏབ་པ་ཟེར་ནི་ཐུགས་ར་ཐིག་གི་མནོ་ར་མནོ་མི་ཅིག་ལགས། སྨོ་ཤིག་ལགས། གཙུག་ལག་ཁང་འདི་ཏེ་སྦུག་ལུ་ར་སྦེ་སྦེ་གཡས་དང་གཡོན་ལུ་ཏེ་དགེ་སློང་ཚུ་བཞུགས་སའི་གི་གྲྭ་ཤག་འདི་ཚུ་ག་ནི་བ་འཇའ་ཆི་ཆི་སྦེ་གནམ་མེད་ས་མེད་ལེགས་ཤོམ་སྦེ་མཇལཝ་ཨིན་མས། ཏེ་ག་དེམ་ཅིག་མི་ཤོང་མི་གི་ས་གོ་ཡོད་གོ་ལགས། ལགས། ད་ཡ་གི་འདི་གཙུག་ལག་ཁང་འདི་གྲུབ་མ་གྲུབ་ཅིག་ཁར་ལུ་ནཱ་གི་འགོ་བཙུགས་གནང་གནང་འདུག་ལགས། ཧེ་མ་དབུ་འཛིན་འདི་གི་སྐབས་ལུ་གནང་གནངམ་ཨིན་པས། ཏེ་འདི་ནང་ལུ་ཡོདཔ་ཅིག་ང་བཅས་ཞལ་གྲངས་འབད་བ་ཅིན་ཏེ་བརྒྱ་ལང་མ་ལང་ཅིག་གི་རྩིས་ཤོང་མི་གི་རྩིས་ཡོད་ཟེར་དེ་སྦེ་ཞུ་ནི། ཏེ་ད་ཡ་གི་འདི་གྲྭ་ཚང་ལྷན་ཚོགས་ཀྱི་ཁ་ཐུག་ལས་གྲོགས་རམ་གནང་། ཏེ་མ་གི་འདི་བཟུམ་ཅིག་འབད་བ་ཅིན་ཏེ་དུས་ཅི་བཞེངས་བཞེངསམ་ཨིན་ལགས། དུས་ཅི་གསར་སྒྲུབ་འབདཝ་ཨིན། ཏེ་མ་གི་འདི་གྲྭ་ཤག་སྦེ་མེན་ལགས། ཁོང་གཟིམ་ཚུ་སྦེ་མེན། ཏེ་མ་གི་འདི་དཔེ་ཆ་ལྟ་ས་གི་ས་གོ་སྦེ་སྦེ། ཏེ་འོག་ཐོག་ལུ་ཁང་མིག་བཞི་ཡོད། ཏེ་སྦོམ་སྦེ་ར་ཡོད་ལགས། ཁོང་ང་བཅས་ནཱ་ལུ་བཤད་གྲྭ་འབྲིང་རིམ་བཤད་གྲྭ་འབད་ནི་འདི་གིས་ཏེ་འཛིན་གྲྭ་བཞི་ཡོད་པའི་གི་རྩིས་ཨིན། ཏེ་ཨ་ནི་འབདཝ་ད་ལུ་འཛིན་གྲྭ་རེ་རེ་ལུ་ཁང་མིག་རེ་རེ་སྦེ་འོག་ཐོག་ལུ་དེ་སྦེ་ཨིན། ཏེ་ཐོག་ལུ་འབད་བ་ཅིན་ཏེ་ད་དཔེ་མཛོད་དང་དེ་ལས་སློབ་དཔོན་ཆ་ཁྱབ་ཀྱི་བཞུགས་ས་དེ་སྦེ། ཏེ་བར་ན་ཁོ་ལུ་ཕར་སློབ་དཔོན་ཆ་ཁྱབ་ཀྱི་བཞུགས་ས་སྦེ་ཨིན་ལགས། མཐའ་འཁོར་འདི་ད་མ་པ་ང་བཅས་ནཱ་ཁྲོམ་གྱི་སྦུག་ལུ་འབད་ནི་འདི་གིས་ལགས། ཏེ་ད་གཡས་དང་གཡོན་ལས་ཕར་ལུ་ཁྲུས་ཁང་དང་དེ་ལས་མི་འདི་ཚུ་གི་ཁོང་ར་གི་སྡོད་ཁྱིམ་སྦེ་སྦེ་སྦེ། ད་ཨ་ནི་སྦེ་སྦེ། ཏེ་དེ་གི་སྦུག་ལུ་ས་གོ་འདི་འབད་བ་ཅིན་ཏེ་ད་ཨེ་ཀར་4་དེ་ཅིག་གི་རྩིས་ང་བཅས་བཤད་གྲྭ་གི་ནང་ལུ་ར་ཁ་བ་རི་བ་སྦེ་ཡོད་ཟེར། ཏེ་ཁོ་ཡང་འཕྲོ་འཕྲོ་ར་ཡོད་ལགས། ཨ་ནི་སྦེ། ཏེ་ད་ཧེ་མ་གི་བཤད་གྲྭ་རྙིངམ་འདི་ཕར་ཨིན་ནི་མས་སྨོ་ལགས། ཨིན་ལགས། ད་ཧེ་མ་གི་བཤད་གྲྭ་རྙིངམ་འདི་ཕར་ཨིན། ཏེ་ཧེ་མ་འདི་ད་ཆུ་ཁ་གི་གེསཊ་ཧའུསི་སྦེ་སྦེ་མགྲོན་ཁྱིམ་སྦེ་ཨིན་མས་ལགས། ཏེ་དེ་ནང་ལུ་ད་ང་བཅས་བཤད་གྲྭ་ཨ་ལུ་ཚུ་དང་ག་ར་འདི་ས་གོ་འདི་ཁོད་ལང་ཏོག་ཏོ་སྦེ་མེདཔ་ལས་བརྟེན་ཏེ་ད་ཤུལ་ལས་རུང་སྦྱིན་བདག་བསྟན་པའི་སྦྱིན་བདག་ཚུ་གིས་ཏེ་ནཱ་གི་གསར་སྒྲུབ་འདི་བཞེངས་གནང་སྦེ་སྦེ། ད་ཨ་མི་ཁ་ཐུག་ལུ་འདི་ད་ཏུར་ས་འཁོར་ལོ་ཟེར་ཁོང་ར་ནཱ་གི་ཏེ་དེ་ལས་མིང་འདི་དེ་སྦེ་སླབ་ཨིན་མས། ཏེ་དེ་ནང་ལུ་ད་སང་ཕོད་བཞི་ཕོད་དེ་ཅིག་ལས་ཏེ་ཁྲོམ་ལྟེ་བ་འདི་མི་ནང་ཆགས་ནི་སྦེ་ལས་འགུལ་ཨ་ནི་སྦེ་ཡོད། ཏེ་ད་ལྟོ་འདི་ལས་འགུལ་འགོ་མ་བཙུགས་པས་ལགས། ད་དེ་ཨ་ནཱ་ལས་ཕར་གྱི་འདི་ས་གོ་ཚུ་བཟུམ་ཅིག་འབད་བ་ཅིན་ཏེ་ད་ཁོང་མི་སེར་ཚུ་ཆ་ཁྱབ་ཀྱི་རང་སོ་སོ་གི་མགྲོན་ཁྱིམ་ཨིན་མས་ལགས། སང་ཕོད་བཞི་ཕོད་སྐོར་ཅིག་ལས་ཏེ་ང་བཅས་ཕུན་ཚོགས་གླིང་གི་ཁྲོམ་གྱི་ལྟེ་བ་འདི་ཏེ་ཨ་མི་ནང་ཆགས་ནི་གི་འཆར་གཞི་ཨིན་མས་ལགས། ཏེ་ད་ཏུར་ས་ཟེར་མི་འདི་ཡང་མེན། ཏུར་ས་འཁོར་ལོ་ཟེར་སླབ་ཨིན་མས་ལགས། ཏེ་ད་ཨ་ནི་ཆུ་འདི་གིས་ཏེ་ལམ་འགྱོ་ས་ཅིག་བཟོ་སྦེ་སྦེ་ཏེ་ཕི་ནང་ལུ་ཏེ་ཁྲོམ་གྱི་ལྟེ་བ་འདི་མི་ནང་ཆགས་གནམ་མེད་ས་མེད་དགའ་ཏོག་ཏོ་འོང་ནི་མས་ལགས། དེ་རེ་བཟུམ་ཅིག་འབད་བ་ཅིན་ཏེ་ཁྲོམ་འདི་ཨ་ཙི་དོག་སུ་ཅིག་སྦེ་མི་རློབས་མང་དྲགས་སྦེ་ཏེ་དེ་གུ་རྒྱལ་ཁབ་ཡར་རྒྱས་དང་འཁྲིལ་ག་རི་དང་འགྲུལ་འཁོར་འདི་ཚུ་གནམ་མེད་ས་མེད་ཡར་སེང་འགྱོ་སྦེ་སྦེ་ཏེ་ཨ་ཙི་སྟབས་མ་བདེཝ་སྦོམ་སྦེ་ཡོད། ཏེ་ད་ཕར་རེ་བཟུམ་ཅིག་གྲུབ་སོང་པ་ཅིན་གནམ་མེད་ས་མེད་སྟབས་བདེ་ཏོག་ཏོ་འོང་ནི་མས་ཟེར་ཞུ་ནི། ད་ཕྱི་གི་གཙུག་ལག་ཁང་མ་བཏུབ་སྦེ་བཞེངས་པ་གིས་མ་ཚད་ལགས། ད་ནང་ལུ་བཟུམ་ཅིག་འབད་བ་ཅིན་རྟེན་ཏེ་ད་ང་བཅས་མི་ཚེ་གཉིས་ལས་ལྷག་པའི་གི་རྟེན་མ་བཏུབ་སྦེ་བཞེངས་གནང་ཡི་ཟེར་ཞུ་ནི། ཏེ་ཕྱི་གི་གཙུག་ལག་ཁང་ཡང་ཏེ་ཡ་མཚན་ཆེ་ཏོག་ཏོ་སྦེ་ཏེ་ད་རུང་ཨཔ་རྡོ་ཕུ་གིས་ཏེ་ལྷག་བསམ་རྣམ་དག་གི་སྒོ་ལས་སྦེ་ཏེ་བསྟན་པའི་གི་སྦྱིན་བདག་ཨཔ་རྡོ་ཕུ་གིས་དེ་སྦེ་བཞེངས་གནང་ནུག། ཏེ་ནང་ན་གི་གཙུག་ལག་ཁང་གི་ནང་ན་གི་རྟེན་འདི་ཚུ་ཡང་ང་བཅས་ནཱ་ལས་མཇལ་བལྟཝ་ད་ལུ་ལྡེབས་རིས་ཏེ་དེ་བཟུམ་སྦེ་གི་ཏེ་སྟོན་པ་དང་གུ་རུ་ཏེ་ང་བཅས་ར་གི་བྱ་དུང་རིན་པོ་ཆེ་གི་སྐུ་འདྲ་འདི་ཚུ་ཡང་ཏེ་ཧ་ལམ་འཇའ་ཆི་ཆི་སྦེ་དེ་སྦེ་མཇལཝ་ཨིན་མས། ཏེ་ག་ར་ཁོ་གིས་བཞེངས་གནང་གནངམ་ཨིན་ན། ལགས། ད་འདི་ཕྱི་དང་ནང་ན་གཉིས་ཆ་ར་རུང་སྦྱིན་བདག་གི་ཁ་ཐུག་ལས་ཕངས་སེམས་མེད་པར་དེ་སྦེ་ཁོང་ར་གིས་བཞེངས་གནང་གནངམ་ཨིན་མས་ཟེར་ཞུ་ནི་ལགས། ཏེ་ནཱ་རྟེན་གྱི་གཙོ་བོ་འདི་བཟུམ་ཅིག་འབད་བ་ཅིན་ཏེ་བདག་ཅག་གི་སྟོན་པ་ཤཱཀྱ་ཐུབ་པ་ཨིན་ལགས། ཏེ་ད་གཡས་ཁ་ཐུག་ལུ་ཨོ་རྒྱན་གུ་རུ་རིན་པོ་ཆེ་གི་སྐུ་འདྲ། ཏེ་དེ་ལས་གཡོན་ཁ་ཐུག་ལུ་ད་ང་བཅས་ར་གི་དྲིན་ཅན་གྱི་བླ་མ་ཞབས་དྲུང་ངག་དབང་རྣམ་རྒྱལ་གྱི་སྐུ་འདྲ་ཨིན། ཏེ་ད་ལྡེབས་རིས་འདི་ཚུ་ག་ར་སངས་རྒྱས་ཀྱི་མཛད་རྣམ་མཛད་པ་12ཀྱི་ཚུལ་སྦེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཏེ་ད་ཡར་ལས་བཟུམ་ཅིག་འབད་བ་ཅིན་ཏེ་ཡར་སྦུག་གི་དཀྱིལ་འཁོར་འདི་བླམ་ཆོསཔ་གི་དཀྱིལ་འཁོར་ཨིན་མས། དེ་རིང་གཡས་དང་གཡོན་ལས་ཕར་གྱི་ང་བཅས་བཀའ་བརྒྱུད་གསེར་ཕྲེང་གི་ཏེ་དེ་ལས་ལྡེབས་རིས་འདི་ཚུ་དེ་སྦེ་རྐྱབ་གནང་ནུག་ཟེར་ཞུ་ནི། ད་དེ་ཚུ་ག་ར་རུང་སྦྱིན་བདག་ཁོང་ར་གི་ཁ་ཐུག་ལས་ཏེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ད་ནཱ་ལུ་ཏེ་ལྷ་ཁང་འབད་བ་ཅིན་ཐོག་གཉིས་དེ་ཅིག་རྩིས་ཨིན་ན་ལགས། ལྷ་ཁང་ཐོག་གཉིས་ཀྱི་རྩིས་ཨིན་མས་ལགས། ཏེ་ད་འོག་ཐོག་ལུ་འདི་ཏེ་ང་བཅས་རྟེན་དང་ཏེ་ག་ནི་མེད་ལགས། ཨིན་རུང་ཏེ་ལོ་ལྟར་བཞིན་དུ་ང་བཅས་ནཱ་ལུ་བཛྲ་གུ་རུ་དུང་སྒྲུབ་ཅིག་ཚོགས་ནི་ཡོད། ཨ་ནི་སྐབས་ལུ་ཏེ་ཐོག་ལུ་ཏེ་བླམ་ཆོསཔ་འདི་ཚུ་གིས་གསུང་ཆོས་གནང་། གཡས་དང་གཡོན་ལས་ག་ཤོང་ཤོངམ་ཅིག་ཁོང་ར་མི་ནགཔ་ཚུ་གིས་བཛྲ་གུ་རུ་བགྱང་། ཏེ་འོག་ཐོག་ལུ་གཙོ་བོ་མར་འོག་ཐོག་ལུ་ཁོང་མི་ནགཔ་ཆ་ཁྱབ་ཏེ་བཛྲ་གུ་རུ་བགྱང་ས་ཅིག་དེ་སྦེ་བཞག་པས་ཟེར་ཞུ་ནི། ཕྱི་གི་གཙུག་ལག་ཁང་དང་ཏེ་དེ་བཟུམ་སྦེ་དགེ་སློང་ཚུ་བཞུགས་སའི་གི་གྲྭ་ཤག་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ཏེ་གཞི་བཙུགས་འབད་དེ་སྦེ་འདུག། ཏེ་དེ་ཁར་ལུ་ཏེ་ཕྱི་གི་གཙུག་ལག་ཁང་དང་ཏེ་གྲྭ་ཤག་འདི་ཚུ་ཡོདཔ་གིས་མི་བཏུབ་པས། ནང་ན་གི་འཕགས་པའི་དགེ་འདུན་གྱི་སྡེ་ཚུ་ཡང་གཞི་བཙུགས་འབད་དེ་སྦེ་འབད་བ་ཅིན་ཏེ་སངས་རྒྱས་ཀྱི་བསྟན་པ་འདི་ ཏེ་གོང་འཕེལ་དང་དར་ཁྱབ་དེ་ལས་བརྟེན་ཏེ་སྦེ་འགྱོ་ཚུགས་ནི་ཨིན་མས། གནད་དོན་འདི་ང་བཅས་ག་ར་གིས་མཁྱེན་དགོཔ་གལ་ཆེ་དྲགས་ཅིག་ཨིན་མས། ད་དེ་གཙོ་བོ་འདི་ད་ང་བཅས་ར་མི་དབང་ཡབ་སྲས་ཚུ་གི་ཐུགས་ཀྱི་དགོངས་བཞེད། དེ་ནང་ལས་ལྷག་པར་དུ་ང་བཅས་སྐྱབས་རྗེ་རིན་པོ་ཆེ་གི་ཐུགས་ཀྱི་དགོངས་བཞེད་བླ་ན་མེད་པ་ཅིག་ཨིན་མས་ཟེར་ཞུ་ནི། ད་འདི་ག་ཅི་སྦེ་ཟེར་བ་ཅིན་ཏེ་ང་བཅས་སྤྱིར་བཏང་གི་མི་སེར་འདི་ཚུ་ག་ར་དེ་ནང་ལུ་སྡོད་མི་མི་སེར་འདི་ཚུ་གཙོ་བོ་ཏེ་ཚོང་འབྲེལ་གྱི་ལྟེ་བ་ཅིག་སྦེ་ལཱ་འབད་སའི་ས་གོ་ལྟེ་བ་ཅིག་འབདཝ་ལས་བརྟེན་ཏེ་དེ་ནང་ལུ་དུས་རྒྱུན་དུ་ར་ཁོང་ར་གི་ལཱ་དང་བྱ་བ་འདི་ཚུ་ལུ་ཏེ་ཐུགས་བཞེད་གནང་སྡོད་ནི་མ་གཏོགས་ཅིག་ཏེ་ང་བཅས་ཀྱི་ཆོས་ཀྱི་ཁ་ཐུག་ལུ་དྲན་མི་འདི་རེ་རེ་གཉིས་གཉིས་མ་གཏོགས་མིན་འདུག་ཟེར་ཞུ་ནི་ལགས། ང་བཅས་ར་གི་དངོས་སུ་ད་རེས་ནངས་པ་ངེའི་བལྟ་ས་ཅིག་རུང་དེ་སྦེ་ར་ཨིན། ཏེ་ད་གཙོ་བོ་ནཱ་རྒྱ་མཚམས་ལུ་འབད་འབད་སྦེ་དེ་ནང་ལུ་ཏེ་རོགས་རྒྱ་གར་གྱི་མི་སེར་འདི་ཚུ་མང་ཆེ་བ་ཅིག་ང་བཅས་ནང་པ་དང་གཅིག་ཁར་ལུ་འབྲེལ་བ་མེད། འབདཝ་ད་ལུ་ཏེ་ང་བཅས་ཀྱི་མི་སེར་ཁོང་གི་ལམ་ལུགས་སྲོལ་འདི་ལུ་ཤུགས་ཆེ་དྲགས་སྦེ་ཁོང་གི་མི་སྡེ་འདི་ཁོང་ལུ་ལྟ་སུ་ཅིག་སྦེ་འགྱོཝ་ལས་བརྟེན་ཏེ་ལྟ་མ་མཇུག་མཐའ་མཇུག་ལུ་ང་བཅས་ར་ནཱ་གི་ལམ་ལུགས་སྲོལ་འདི་ཚུ་ཉམས་ནི་གི་ཉེན་ཁ། སྔ་མ་གི་རྒྱུན་འདི་ཚུ་ཉམས་ནི་གི་ཉེན་ཁ། ཏེ་གནམ་མེད་ས་མེད་ཀྱི་ཉེན་ཁ་ཆེ་དྲགས་ཅིག་གུ་ཐུག་སོངམ་ལས་བརྟེན་ཏེ་ད་འདི་ཚུ་ག་ར་ཐུགས་ཀྱི་ཡ་གོང་མ་ཚུ་གི་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་གཙོ་བོ་ང་བཅས་མི་སེར་ཆ་ཁྱབ་ང་བཅས་ར་གི་ལམ་ལུགས་སྲོལ་འདི་ཚུ་བདག་འཛིན་འབད་ཐབས། ཏེ་སེམས་ཅན་ང་བཅས་ར་སེམས་ཅན་ཟེར་མི་སེར་འདི་ཚུ་ཏེ་རྒྱུད་ལུ་ཏེ་དེ་ལས་ཆོས་དང་འབྲེལ་བའི་གི་ལམ་སྲོལ་འདི་ཚུ་མ་ཉམས་པར་བཞག་པའི་ཐབས་ལུ་ཏེ་གཙོ་བོ་ཅིག་དེ་ལས་བརྟེན་ཏེ་གཞི་བཙུགས་གནང་དོ་ཟེར་ཞུ་ནི་ལགས། ད་ནཱ་ལུ་དགེ་སློང་ཞལ་གྲངས་མང་ཟེར་ཅིག་ཏེ་ཞུ་ཚུགས་འབད་དེ་འབད་དོ། ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བཤད་གྲྭ་ཁག་ལེ་ཤ་ཅིག་ར་ཡོད། ཏེ་འདི་མཚུངས་སྦེ་ར་སློབ་ཚན་འདི་ཚུ་ཡང་ག་དེ་སྦེ་སློབ་སྟོན་འབད་ནི་གི་སྲོལ་ཅིག་འགོ་བཙུགས་ཏེ་ཡོད་ག། ཨ་ནི་ཅིག་གསུང་གནང་ཞུ་ལགས། སྤྱིར་བཏང་ང་བཅས་འབྲུག་རྒྱལ་ཁབ་ནང་གི་བཤད་གྲྭ་དང་གཅིག་མཚུངས་སྦེ་ར་ཡོད་ཟེར་ཞུ་ནི། ད་བཤད་གྲྭ་ནང་ལུ་འབྲིང་རིམ་བཤད་གྲྭ་མཐོ་རིམ་བཤད་གྲྭ་སྦེ་ཡོདཔ་ད་ལུ་ང་བཅས་ནཱ་ཡོད་མི་འདི་འབྲིང་རིམ་བཤད་གྲྭ་ཨིན། ད་ཨ་ནི་འབདཝ་ད་ལུ་ཏེ་འཛིན་གྲྭ་བཞི་པ་ཚུན་ཚོད་ཏེ་གཞན་དང་འདྲཝ་སྦེ་ར་འཛིན་ནི་ཡོད་ཟེར། ད་ཞལ་གྲངས་ཀྱི་ཐད་ལས་འབད་རུང་ཡོདཔ་ཅིག་75་དེ་ཅིག་གི་རྩིས་ཡོད་ཟེར་ཞུ་ནི། ཏེ་ད་དེ་ནང་ལུ་སློབ་ཚན་བཟུམ་ཅིག་འབད་བ་ཅིན་ཏེ་འཛིན་གྲྭ་དང་པ་ནང་ལུ་ད་རིག་གནས་ཀྱི་སྐོར་འདི་ཚུ། ཏེ་དེ་ལས་གཉིས་པ་དང་གསུམ་པ་བཞི་པ་འདི་ནང་ལུ་དབུ་མའི་གི་སྐོར་འདི་ཚུ་ཏེ་བཤད་གྲྭ་གཞན་དང་འདྲཝ་སྦེ་ཅོག་ར་གཅིག་སྦེ་ར་ཡོད་ཟེར། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཁམས་གསུམ་འཁོར་བའི་སྡུག་བསྔལ་གྱི་རྒྱ་མཚོ་ཆེན་པོ་ལས་བསྒྲལ་ཏེ་རྣམ་གྲོལ་གཏན་གྱི་བདེ་བ་བླ་ན་མེད་པའི་བྱང་ཆུབ་མཆོག་ལ་བདག་གཅེས་པས་ཅི་ནས་ཀྱང་འགོད་པར་བྱ། དེའི་ཆེད་དུ་དམ་པའི་ཆོས་ལ་གསན་བསམ་སྒོམ་གསུམ་གྱི་སྒོ་ནས་ཉམས་སུ་བླང་བར་བགྱིའོ་སྙམ་པའི་ཀུན་སློང་རིན་པོ་ཆེ་ལེགས་པར་གསལ་བར་བཏབ་ཅིང་ཀུན་བྱེད་རྣམས་ཀྱང་སྤང་བླང་མ་ནོར་བར་ཚུལ་བཞིན་དུ་ལེགས་པར་བརྟགས་ནས་གསན་པར་འཚལ། འདི་ལ་གང་ཞིག་གསན་པར་བྱ་བའི་ཆོས་ཀྱི་རིམ་པ་དེ་ཡང་། ཡང་དག་པར་རྫོགས་པའི་སངས་རྒྱས་ཀྱི་བདེ་བ་སོགས་ཕན་བདེ་ཅི་ཡོད་པ་ཐམས་ཅད་གཞན་གཅེས་པར་འཛིན་པའི་གཞན་ཕན་བྱང་ཆུབ་ཀྱི་སེམས་ལས་འཁྲུངས་པ་ཡིན་ཟེར། རྒྱུ་མཚན་དེའི་ཕྱིར་ན་བདག་ལ་བདེ་བ་དང་དགེ་བ་ཅི་ཡོད་པ་སེམས་ཅན་ལ་གཏོང་ཞིང་། གཞན་གྱི་རྒྱུད་ལ་སྡིག་པ་དང་སྡུག་བསྔལ་ཅི་ཡོད་པ་དེ་དག་ཕན་ཚུན་ཡང་དག་པར་བརྗེ་དགོ་ཟེར། ད་སྡུག་བསྔལ་རང་གི་རང་ལུ་ཡོད་པའི་བདེ་བ་དང་དེ་རྒྱུ་ནོར་དངོས་པོའི་ཆོས་ག་ཅི་ར་ཡོད་ས་ཅི་རུང་དེ་གཞན་ལུ་སྟེར་བ་དང་གཞན་གྱིས་མི་འདོད་པའི་སྡུག་བསྔལ་ལ་སོགས་པ་ཐམས་ཅད་རང་གི་ཡིད་བཞིན་ལ། ཚ་གྱང་ཆེ་ཤོས་ཅིག་ཨ་ནི་ལགས། ད་རུང་ནཱ་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་། སྦྱིན་བདག་ཚུ་གི་ཁ་ཐུག་ལས་རྒྱབ་སྐྱོར་གནང་། བསྟན་པའི་གི་སྡེ་ཏེ་གྲ་མ་ཉམས་གྲུ་མ་ཉམས་པར་ག་ནི་བ་རྒྱས་ཤིང་རྒྱས་པར་བཙུགས་པའི་མཐའ་མ་ལུ་ད་གཙོ་བོ་འདི་ནང་ལུ་བཞུགས་མི་འདི་ང་བཅས་གྲྭ་ཚང་གི་དགེ་འདུན་པ་ཆ་ཁྱབ་མེདཔ་འདྲ་ས་ཅིན་ད་དེ་ཚུ་ཡོད་རུང་ཏེ་གནམ་མེད་ས་མེད་དོན་དག་མེདཔ་ས་ཅིག་ལུ་འགྱུར་ནི་ཉེན་ཁ་འདུག། འོ་ནི་འབད་ནི་འདི་གིས་ད་ང་བཅས་ཀྱི་ཁ་ཐུག་ལས་ཏེ་ད་བཤད་གྲྭ་གི་ཨ་ལུ་ཚུ་ལོ་གཅིག་བ་ལོ་གཅིག་མངམ་སྦེ་བཙུགས། ལོ་གཅིག་བ་ལོ་གཅིག་ཨ་ལུ་ཚུ་ལུ་ཤེས་ཡོན་འདི་ཚུ་ཡང་ལོ་གཅིག་བ་ལོ་གཅིག་གོང་འཕེལ་སྦེ་བསྟན་སྦེ་སྦེ་ཏེ་བསྟན་པའི་སྡེ་འདི་ག་དེ་དྲག་དྲག་ཡར་དྲག་འགྱོ་ཚུགས་པའི་གི་རེ་བ་བསྐྱེད་དེ་དེ་སྦེ་ར་ཡོད་ཟེར་ཞུ་ནི། ད་ཨ་ནི་བཤད་གྲྭ་ལོ་གཅིག་བ་ལོ་གཅིག་ལྷགཔ་སྦེ་བཙུགས་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། འདི་གི་ཉིན་ལྟར་གྱི་འཚོ་བའི་མཐུན་རྐྱེན་གྱི་ཏེ་ལྟོ་ཕོགས་དང་དེ་ལས་དེ་བཟུམ་སྦེ་དངུལ་ཕོགས་ཀྱི་རིན་པ་འདི་ཚུ་ཡང་གཞུང་གྲྭ་ཚང་ལས་གནང་དོ་ཡོདཔ་ཨིན་ན་ཡང་ད་ནཱ་ང་བཅས་ར་གི་ལྷ་ཁང་བཞེངས་མི་ཏེ་སྦྱིན་བདག་ཚུ་གི་ཧོངས་ལས་སྦེ་ཏེ་རྒྱབ་སྐྱོར་འབད་ཨིན་ན་ཏེ་ག་དེ་སྦེ་མ་ནི་གནང་ནུག། གྲྭ་ཚང་ནང་ལུ་མཚན་ཐོ་ཁ་ལུ་འཁོད་མི་འདི་ཏེ་བཤད་གྲྭ་ཡོདཔ་ཅིག་40་དེ་ཅིག་གི་རྩིས་ཡོད་ལགས། ཏེ་འོ་ནི་ཚུ་འདི་རུང་གྲྭ་ཚང་ནང་ལུ་བཞུགས་མི་སྤྱིར་བཏང་དང་མཐུནམ་སྦེ་ཏེ་ལྟ་བུ་རྒྱུན་དུ་གི་འཚོ་བའི་མཐུན་རྐྱེན་འདི་ཡར་ལས་གནང་སྟེ་ཡོད། ཏེ་དེ་མ་ཡིན་པའི་གི་གཞན་མི་ལྷག་ལུས་འདི་ཚུ་ཏེ་ཨ་ནཱ་ཁོང་ཆ་ཁྱབ་ཀྱི་འཚོ་བའི་མཐུན་རྐྱེན་གྱི་ཐོག་ལས་ཏེ་དེ་ལས་བགོ་བཤའ་རྐྱབ་སྟེ་སྦེ་ཁོང་ཆ་ཁྱབ་ལུ་དེ་སྦེ་འབད་དོ། ཏེ་སྦྱིན་བདག་དག་པ་ཅིག་གི་ཁ་ཐུག་ལས་རུང་གྲོགས་རམ་འབད་སྦེ་ཏེ་དེ་སྦེ་སྟབས་མ་བདེཝ་དང་དེ་ཚུ་གནམ་མེད་ས་མེད་ག་ནི་མེད་ཟེར་ཞུ་ནི་ལགས། བཀྲ་ཤིས་ཁ་འགྲུལ་གྱི་སྡེ་ཚན་གཅིག་ནང་ལུ་མི་ངོམ་བཞི་ཡོད་པ་ཅིན་དམིགས་བསལ་གྱི་གོང་ཚད་མར་ཕབ་འབད་དེ་ཞབས་ཏོག་བྱིན་དོ་ཡོདཔ་ཨིན། ཨིན་རུང་དེ་གི་ཞབས་ཏོག་ལེན་མ་ཚུགས་རུང་ཁྱད་པར་ག་ནི་ཡང་མེད། དེ་ཡང་རང་རྐྱང་སྦེ་འཕུར་འགྲུལ་འབད་རུང་བརྒྱ་ཆ་25་དེ་ཅིག་དང་ཡང་ན་མི་ངོམ་གཉིས་དང་གསུམ་ཡོད་པ་ཅིན་བརྒྱ་ཆ་35་དེ་ཅིག་གོང་ཚད་མར་ཕབ་སྦེ་བྱིནམ་ཨིན། དེ་འབདཝ་ལས་གནས་ཆེན་བོདྷ་ག་ཡ་ལུ་ང་བཅས་བཀྲ་ཤིས་ཁ་འགྲུལ་གྱི་ཞབས་ཏོག་ལེན་ཏེ་ཚོགས་བསགས་སྒྲིབ་སྦྱང་གི་དོན་ལུ་གནས་སྐོར་བྱོན་གནང་། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་སྒྱུར་ལས་རོགསཔ་བདུན་གྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་21གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886དང་ཡང་ཅིན་ཡོངས་འབྲེལ་འཆར་སྒོ་www.smcl.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་དང་མི་སྟོབས་འཛིན་སྐྱོང་ནང་ལུ་ཁྱད་ཆོས་ལྗང་མི་རྒན་རོགས་ལེགས་སྦྱར་བ་ལེགས་སྦྱར་བ་ཡང་ན་ལེགས་སྦྱར་བ་གོངམ་རེ་རེའི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་ཁྱད་ཚད་ལྡན་མི་གཡོག་ཐོག་ཞི་གཡོགཔ་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་19གི་ནང་འཁོད་ jobs.rcsc.gov.bt གི་ཐོག་ལས་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་351་0130དང་351-0140གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.rim.edu.bt ནང་ལུ་གཟིགས་གནང་ཟེར་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་ཊོ་ཡོ་ཊ་པ་ར་ཌོ་ཊོ་ཡོ་ཊ་ཕོར་ཅུ་ནར་ཨཱལ་ཊོ་800དེ་ལས་ཐིམ་ཕུག་རྫོང་ཁག་སུ་མིང་པུལ་གྱི་ཉེ་འདབས་ལུ་སྐམ་ཞིང་ཌིས་21.81། སྤ་རོ་རྫོང་ཁག་ཤར་པ་རྒེད་འོག་ནཱ་བི་ལུ་སྐམ་ཞིང་ཌིས་00.375། དེ་བཟུམ་སྦེ་ཐིམ་ཕུག་འཇིགས་མེད་ནང་ལུ་སྐམ་ཞིང་ཌིས་13དང་ལྷུན་རྩེ་རྫོང་ཁག་སྨན་སྦྱིས་རྒེད་འོག་གླིང་ག་བི་ལུ་ཆུ་ཞིང་ཌིས་832ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་11ལས་15གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་18ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17894775དང་ཡང་ན་ www.oag.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཧཱ་གི་འཕྲུལ་ཨམ་KV66དང་11འབད་མི་འདི་ལུ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཧཱ་རྫོང་ཁག་གི་ས་གནས་སྟོད་ཚུ་ནང་ལུ་གློག་མེའི་ཞབས་ཏོག་མི་འོང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིནམ་ད་དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་གིས་རྒྱལ་ཡོངས་དུས་ཆེན་ཐེངས་116པ་བརྩི་སྲུང་ཞུ་ནི་གི་དོན་ལུ་ལས་རིམ་འགོ་དང་པ་འདི་རང་ཟླ་10པའི་གནམ་གང་སྤྱི་ཟླ་12པའི་སྤྱི་ཚེས་12ལུ་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ཞབས་དྲུང་རིན་པོ་ཆེའི་མཐོང་གྲོལ་དང་ནང་རྟེན་བྱིན་ཅན་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་8ལས་ནང་རྟེན་དང་མཐོང་གྲོལ་མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། གསར་སྤང་རྫོང་ཁག་གིས་ལོ་ལྟར་ཚེས་10འདི་རང་ཟླ་11པའི་ཚེས་6ལུ་ཁྱབ་འཇུག་ཕུལ་ནི་དང་འབྲེལ་རང་ཟླ་11པའི་ཚེས་8ལས་10སྤྱི་ཟླ་12པའི་སྤྱི་ཚེས་20ལས་22ཚུན་ཉིན་གྲངས་གསུམ་གྱི་རིང་མི་མང་ལུ་མཇལ་ཁ་གནང་ནི་ཨིནམ་ལས་རྫོང་ཁག་མངའ་འོག་གི་ཡིག་ཚང་ཚུ་ག་ར་ངལ་གསོ་སྦེ་བཞག་ནི་ཟེར་ཨིན་མས། ཚེས་10འི་སྐབས་བཟའ་འཐུང་དང་ཁབ་གོ་ལ་གི་ཚོང་ཁང་བཙུགས་ནི་དང་གཞན་རྩེདམོ་གི་རིགས་ཚུ་བཙུགས་ནི་གི་ཐད་ཁར་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་སྒྲིག་གཞི་ལམ་སྟོན་དང་འཁྲིལ་དགེ་ལེགས་ཕུག་ཁྲོམ་སྡེ་གིས་གནང་བ་སྤྲོད་ནི་དང་དེ་བཞིན་ས་གོ་ཚུ་བགོ་བཀྲམ་འབད་ནི་ཨིནམ་ལས་ག་ར་གིས་དེ་བཞིན་ངོས་ལེན་དང་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་དགོ་པའི་གསལ་བསྒྲགས་འབདཝ་ཨིན་མས། BDD་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་20000་སྦེ་རྡོ་རྗེ་གདན་གྱི་ཉེ་འདབས་ཀྱི་གནས་དང་ནཱ་ལེནྡྲ་སངས་རྒྱས་སྐུ་མྱ་ངན་ལས་འདས་ས་མཆོད་རྟེན་རྣམ་དག་དྲུང་དེ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེའི་སྐབས་རྡོ་རྗེ་གདན་ལུ་ཏཱ་ལའི་བླ་མ་མཆོག་གི་ཆོས་ཀྱི་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་ཨིན་མས། འགྱོ་འདོད་ཡོད་མི་ཚུ་གིས་17334744དང་17860030གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་སྐྱབས་མགོན་ཏཱ་ལའི་བླ་མ་གི་གསུང་ཆོས་གནང་ས་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་དེའི་སྐབས་ཆུ་མོ་གངྒཱ་དང་ཝཱ་ར་ཎ་སི་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཡངས་པ་ཅན་དེ་ལས་མཆོད་རྟེན་རྣམ་དག་དྲུང་ཚུ་ཡང་མཇལ་ཚུགས་ཟེར་ཨིན་མས། འགྱོ་འདོད་ཡོད་མི་ཚུ་གིས་17444421དང་17637657གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེའི་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་91993172960000དང་སྨན་བྱིན་མི་དང་གཅིག་ཁར་9195234358དང་དེ་ལས་སྨན་གཡོགམ་དང་གཅིག་ཁར་919934469023གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཝའེ་ག་དེ་སྦེ་ཡི་ཁྱོད། མཐོང་ནི་མེད་པའི་སེམས་ཀྱིས་སྒུག་མི་འགྱོ་མི་རྫོགས་ནི་མེད་པའི་མནོ་བསམ་བཏང་བྱུང་མས། རོགས་ངོ་རིས་ལེགས་པ་ལུ་གཟུགས་གཞི་ག་ནི་བ་འཇའ་བ་ལུ་གོ་ལ་ག་ཅི་གྱོན་རུང་མི་ཁ་ལུ་མཛེས་ཏོག་ཏོ་སྦེ་མཐོང་མས། ཨ་ནཱ་བལྟ་མས། ང་ནི་ཤིང་ཅིག་གུ་ར་དུ་བཀལ་བཞག་བཞགཔ་བཟུམ་སྦེ། བཟང་བཟའ་བའི་བཞེས་སྒོ་འགྲོ་མ་ཚུགས། ངན་ཉལ་བའི་གཉིད་མེད། འགྱོ་ནི་འགྱོ་བའི་ལམ་འཚོལ་མ་ཐོབ། ལུས་སྟོབས་ཤུགས་སྦོམ་རུང་སེམས་འཁྲུལ་བའི་ན་ཟུག་འདི་རྩ་ལས་ར་འབག་མི་ཐེག་པས་ང་། བདག་གཞན་གཉིས་ལུ་ཕན་པའི་ལཱ་འབད་ནི་འདི་ཕར་བཞག། སེམས་རྩེ་གཅིག་ལུ་གནས་མ་ཚུགས་པར་གདོང་ཁར་ཡོད་པའི་ལཱ་ཡང་མཐར་འཁྱོལ་མི་ཚུགས་པས། ང་དེ་མི་སྐྱོ་མི་སྐྱོ་བ་ཨིན། གནམ་ཧོནམ་གྱི་འོག་ལུ་རང་སྤྱོད་རིག་མེད་པའི་སྡུག་བསྔལ་གྱིས་སེམས་དགའ་བའི་བདེ་བ་མ་ཚོར། གནམ་ཉི་ནུབ་དབྱེ་བ་ཕྱེ་མ་ཚུགས། ས་འཛམ་གླིང་སྦོམ་རུང་ཧིང་ཚུགསཔ་མེད། བློ་གཏད་པའི་ཕམ་དང་ཆ་རོགས་ཚུ་ཡོད་རུང་སེམས་སྟོང་ཧ་ཧ་འབདཝ་མས། འཕྲལ་འཕྲལ་དོན་དག་ག་ནི་ཡང་མེད་པར་སེམས་སྐྱོ་ནི། འཕྲལ་འཕྲལ་ལྷ་ཡུལ་ནང་ལྷོད་ལྷོདཔ་བཟུམ་སྦེ་སེམས་དགའ་བའི་ཚོར་སྣང་མ་འདྲཝ་སྦེ་ར་ཚོར་ནི་འདུག། སེམས་ཆ་ལ་ཆད་ལུ་འགྱུར་ཏེ་འཕྲལ་འཕྲལ་རང་སྲོག་རང་གིས་བཅད་ནི་མནོ་བསམ་ཡང་བཏང་འོང་མས། དེ་གི་སྐོར་ལས་གཞན་ལུ་སླབ་པ་ཅིན་ཁོང་གིས་ཧ་གོ་འོང་ག་སྨོ། མཛའ་བོ་ཨ་ནི་བཟུམ་གྱི་ཚོར་སྣང་འདི་ག་ཅི་ཟེར་མི་འདི་ཨིན་ན། ང་སེམས་ཁམས་ཀྱི་ནད་གཞི་ཐོབ་ཅི། མི་སླབ། ང་ཁོ་ལུ་མི་སླབ། ང་ལེགས་ཤོམ་སྦེ་ར་ཡོད་ཝའི། ཁྱོད་ག་དེ་སྦེ་ཡོད། སེམས་ནད་ཐོབ་པའི་སྒང་ལས་ལཱ་ཁག་འདུག། དེ་བཟུམ་གྱི་ནད་གཞི་ཐོབ་མི་འདི་བུམོ་ང་ར་རྐྱངམ་ཅིག་ཨིན་ན་སྨོ། ཡང་འདི་ལུ་སྨན་བཅོས་ཡང་ཡོད་ག། ཁྱོད་རྐྱངམ་ཅིག་མེན། ང་བཅས་རའི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་དཀའ་ངལ་ཐོབ་མི་ལེ་ཤ་ར་ཡོདཔ་ཨིན། ཨིན་རུང་དཀའ་ངལ་འདི་ཚུ་བཀག་ཐབས་འབད་ཚུགས་པའི་ཁར་སྨན་བཅོས་ཡང་ཡོདཔ་ཨིན། ཏེ་ཁྱོད་ར་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཡོད་པ་ཅིན་དུས་ཚོད་ཁར་སྨན་བཅོས་དང་ཞབས་ཏོག་ཚུ་ཡང་ལེན་དགོཔ་འདི་ག་ནི་བ་ཁག་ཆེ། ཏེ་དེ་བ་ཡང་ལྷགཔ་སྦེ་རང་གི་སེམས་ཁར་ཡོད་པའི་དཀའ་ངལ་དང་ཚ་གྱང་ཚུ་རང་གི་བློ་གཏད་ཚུགས་པའི་མི་ཚུ་ལུ་བཤད་པ་ཅིན་རང་གི་སེམས་ཁམས་དང་འབྲེལ་བའི་ནད་གཞི་ཚུ་བཀག་ཚུགས། ཏེ་ང་བཅས་ར་ག་ར་ཨིན་རུང་སེམས་ཁམས་དང་འབྲེལ་བའི་དཀའ་ངལ་ཡོད་མི་ཚུ་ལུ་ཉེ་རིང་ཕྱེ་ནི་དང་རྣམ་རྟོག་སྐྱེ་ནི་ལས་འཛེམ་སྟེ་གིས་སྦེ་མི་ཚུ་ལུ་སེམས་ཁམས་ནད་གཞི་གི་སྐོར་ལས་ཧ་གོ་བཅུག་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་ནི། སྐུ་གཟུགས་བཟང་། སྐུ་གཟུགས་བཟང་། ཁྱོད་གཉིས་ཁོ་གི་ཆ་རོགས་ཨིན་ན། ཨིན། ཁོ་ད་ལྟོ་ཨ་ཙི་གནས་སྟངས་སྒྲིང་སྒྲིང་སྦེ་འབདཝ་ད་ཨ་ནི་འབདཝ་ད་ཨ་ཙི་ཅིག་མ་སྤྲོ་བར་བཞག་ན་མི་བཏུབ་ག། ཁོ་ཨ་ཙི་ངལ་གསོ་བཅུག་མི་བཏུབ་ག། ང་བཅས་ནང་ན་འགྱོ་སྦེ་བལྟ་བ་ཁྱད་མེད་ག་ལགས། ནང་ན་འགྱོ་ད་འདི་ཁྱད་མེད། དེ་འབདཝ་ད་ཨ་ཙི་མ་སྤྲོ་བར་བཞག་བཏུབ་གོ་ཤིག། ད་རུང་ཁོ་ལྟ་མ་རྣམ་རྟོག་ལངས་སྦེ་ད་རུང་འཚུབ་དྲགས་འགྱོ་ནི་ཉེན་ཁ་འདུག། ད་ཨ་ནི་འབདཝ་ད་ཨ་ཙི་ངལ་གསོ་བཞག་ན་བཏུབ་གོ་ཤིག། ཡ། ད་ངེ་གི་མི་ཚེ་འདི་ཨ་ནེམ་ཅིག་སྦེ་རྫོགས་ནི་བཟུམ་ཅིག་འདུག། བུ། ང་བཅས་ཕམ་གཉིས་འདི་ཉིནམ་15 ཅིག་ལོག་གེ་དོ། ཏེ་ག་ཅི་མས་ཟེར་དེ་ཡ་ཡི། ཝའི་ཁྱོད་ཕམ་དང་གཅིག་ཁར་བློ་སླབ་ད་ཨ་ཙི་ཅིག་མནོ་བསམ་ལེགས་ཤོམ་སྦེ་བཏང་སྦེ་སླབ་ས་ཝའི། ཝའི་བུ། ང་བཅས་ཕམ་གཉིས་ད་ལྟོ་སྒྲིང་སྒྲིང་སྦེ་ཡོད་པའི་སྐབས་སུ་ལུ་ར་ཁྱོད་ཀྱིས་འགན་ཁུར་ཅིག་འབག་སྦེ་འབད་བ་ཅིན་མི་དྲག་ག། ཨའི། ཨ་པ་དང་ཨའི་གིས་ནམ་ར་འབད་རུང་བློ་འདི་བཟུམ་ར་ཨིན་མས་ཏེ། ང་འདི་ཁྱེད་གཉིས་ཏེ་གཅིག་ཁར་བློ་སླབ་མི་ཚུགས་མས། ཡར་སོང་སྟེ་འབད། ང་ར་སྡོད་པའི་གི་རིང་ལུ་ང་ར་གི་དྲིན་ཅན་གྱི་ཕམ་གཉིས་ཀྱིས་ག་དེམ་ཅིག་ལེགས་ཤོམ་འབད་རུང་ཁོང་གཉིས་ཀྱིས་སླབ་མི་ཁ་ལུ་མ་ཉན། ཡང་དྲིན་ལན་ཅིག་ལེགས་ཤོམ་སྦེ་འཇལ་མ་ཚུགས། ད་དུས་ཚོད་ཨེམ་ཅིག་ཁར་ང་ར་བློ་འགྱོད་གཞི་ཅིག་ར་མེད། སྐུ་གཟུགས་བཟང་པོ་ཨ་ཏོ་ས། ཝའེ་སྐུ་གཟུགས་བཟང་སྐུ་གཟུགས་བཟང་། ཡོད་ཟེར་མི་སྡོད་སྡོད་ཝའེ། ཏེ་ག་དེམ་ཅིག་འོང་ཡི་གོ་རེ། ཁ་ཙ་ཁ་ཉིནམ་འདི་ཅིག་ཁར་ནཱ་གི་ལས་སྡེ་ནང་ལུ་གཡོག་གི་ས་སྟོང་ཅིག་ཡོད་ཟེར་ཁྱབ་བསྒྲགས་ཅིག་འབད་ད་པ། ཏེ་འདི་ནང་ལུ་ངེའི་ནུ་གཅུང་བཅའ་མར་གཏོགས་ནི་འབད་དོ་ཟེར། ཏེ་ཁྱོད་ནུ་གཅུང་འདི་གེ་རེ་ཇུ་ཨེཊ་ཨིན་ན། ངེའི་ནུ་གཅུང་གེ་རེ་ཇུ་ཨེཊ་ད་ཡི་གོ་རེ། ཏེ་ཁོ་གི་ཡིག་ཆ་འདི་ཚུ་ག་ར་ནཱ་ལུ་ཡོད། ཏོ་ས། ཆ་ར་ཡོད་མེན་ན། ཚ་གྱང་ལང་དགོཔ་མེད་མས། བཏུབ་པ། ནཱ་ཐོབ་ཚུགསཔ་སྦེ་ང་ཀྲིག་ཀྲི་འབད་འོང་། ལགས་སོ། ཏེ་གནམ་མེད་ས་མེད་བཀའ་དྲིན་ཆེ་གོ། ཡ་ཡ་ཝ་ཅིག་འོང་། ང་ར་ལཱ་འབད་བའི་སྐབས་ལུ་ཡང་གཞུང་དང་མི་སེར་ལུ་ཐ་དམ་ཚིག་བསྟེན་ཏེ་གིས་སྦེ་ང་གིས་ལཱ་ཅིག་འབད་མ་ཚུགས། ཨའི་ང་ཝའེ། ཨའི་ངེའི་སྐར་མ་གིས་ང་ལུ་ག་དེམ་ཅིག་ལེགས་ཤོམ་སྦེ་འབད་རུང་ང་གིས་མོ་ལུ་དགའ་ཏོག་ཏོ་སྦེ་བཞག་མ་ཚུགས། ཨ་རྟག་ར་སྡུག་བསྔལ་ནང་བཞག། ད་ཚེ་ཤུལ་མ་ལོག་གཅིག་ཁར་ཕྱད་དེ་གིས་སྦེ་དགའ་ཏོག་ཏོ་སྦེ་སྡོད་པའི་གི་སྨོན་ལམ་ཅིག་བཏབ་དགོ་པས། སྐུ་གཟུགས་བཟང་པོ། ཐིམ་ཕུ་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་སྤུ་ན་ཁ་བོད་སྒར་བྲག་དཀར་པོ་དགོན་པའི་བླམ་གསརཔ་ལུ་ལྷ་དར་གནང་ཡི། དུ་བཱའི་ལུ་གནམ་གཤིས་འགྱུར་བའི་ཞལ་འཛོམས་ནང་གནམ་གཤིས་འགྱུར་བ་ལས་བརྟེན་གནོད་པ་མར་ཕབ་འབད་ནིའི་དོན་ལུ་ཏེ་མཐུན་འགྱུར་ར་རྒྱལ་སྤྱིས་དང་ལེན་འབད་དགོ་པའི་ཞུ་བ་ཕུལ་ནུག། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་ཏེ་བླམ་རྣམ་རྒྱལ་འདི་སྤུ་ན་ཁ་བོད་སྒར་བྲག་དཀར་པོ་དགོན་པའི་བླམ་གསརཔ་སྦེ་ལྷ་དར་གནང་ནུག། ཏེ་ཐིམ་ཕུག་དགེ་བསྙེན་ཁ་ལས་ཨིན་མི་བླམ་རྣམ་རྒྱལ་གྱིས་དགུང་ལོ་7ལས་སྤུངས་ཐིམ་གྲྭ་ཚང་ནང་འཛུལ་ཞུགས་འབད་དེ་གར་ཐིག་དབྱངས་གསུམ་ཚུ་སྦྱང་བརྩོན་འབད་ཡོདཔ་ཨིན་མས། དེ་བཟུམ་སྦེ་ནཱ་ལེནྡྲ་བཤད་གྲྭ་ནང་ལས་དབུ་མའི་གཞུང་ལུགས་ལུ་མཐར་ཕྱིན་སྦེ་སྦྱང་བརྩོན་འབད་ཡོདཔ་མ་ཚད་ཏེ་སྒྲུབ་དབང་ཀརྨ་འགྱུར་མེད་ལས་དབང་ལུང་ཁྲིད་གསུམ་གྱི་མན་ངག་ཚུ་ཞུ་སྟེ་ལོ་ངོ་6གི་རིང་སྒྲུབ་པ་ཚུ་གནང་ཡོདཔ་ཨིན་མས། ཏེ་བླམ་རྣམ་རྒྱལ་གྱིས་ད་རེས་ཀྱི་གོ་གནས་མ་ཞུ་ཧེ་མ་སྤ་རོ་ཇོ་མོ་ལྷ་རི་དགོན་པའི་བླམ་སྦེ་ཕྱག་ཞུ་ཡོདཔ་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ཀྱི་དྲུང་ཆེན་ཀརྨ་ཚེ་རིང་གིས་དུ་བཱའི་ལུ་ཚོགས་པའི་བསྒང་ཡོད་མི་གནམ་གཤིས་འགྱུར་བའི་ཞལ་འཛོམས་ནང་གནམ་གཤིས་འགྱུར་བ་ལས་བརྟེན་ཏེ་གནོད་པ་མར་ཕབ་འབད་ནིའི་དོན་ལུ་ཏེ་མཐུན་འགྱུར་ར་རྒྱལ་སྤྱིས་དང་ལེན་འབད་དགོ་པའི་ཞུ་བ་འབད་ནུག། ཏེ་ད་རུང་དྲུང་ཆེན་གྱིས་གཞུང་ཚུ་གི་བར་ན་འཕྲལ་གྱི་གནམ་གཤིས་འགྱུར་བའི་ཞལ་འཛོམས་ཚོགས་མི་གི་སྙན་ཞུ་ལུ་ནང་ལུ་ཡང་ཏེ་གངས་རི་ཅན་གྱི་ལུང་ཕྱོགས་རྒྱལ་ཁབ་ཚུ་ནང་ལུ་དྲོད་ཤུགས་ཀྱི་ཚད་གཞི་དུམ་གྲ་ཅིག་ཡར་སེང་འགྱོ་མི་དེ་གིས་ཡང་གནོད་པ་འབྱུང་ནིའི་ཉེན་ཁ་ཡོདཔ་སྦེ་བཀོད་དེ་ཡོད་མི་དེ་ལུ་ཡང་ཏེ་གློ་བུར་གྱི་ དང་ལེན་འབད་དགོ་པའི་སྐོར་ལས་ཞུ་བ་ཕུལ་ཡོདཔ་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ཀྱི་དྲུང་ཆེ་ཀརྨ་ཚེ་རིང་གིས་འབྲུག་གི་ཧོངས་ལས་མཐའ་འཁོར་ཉམས་སྲུང་འབད་ནི་གི་ཁས་ལེན་གྱི་སྐོར་ལས་ཞུ་བ་འབད་མི་དང་གཅིག་ཁར་མི་དབང་མངའ་བདག་རིན་པོ་ཆེ་དང་རྒྱལ་ཡོངས་ཀྱི་ཁ་ཐུག་ལས་གནག་རླུང་མེདཔ་སྦེ་བཞག་ནི་གི་དགོངས་དོན་གྱི་སྐོར་ལས་ཞུ་བ་ཕུལ། ཏེ་འབྲུག་རྒྱལ་ཁབ་ཀྱི་མཐའ་འཁོར་ཉམས་སྲུང་འབད་ནི་ནང་བརྩོན་ཤུགས་བསྐྱེད་དེ་ར་འབད་རུང་གནམ་གཤིས་འགྱུར་བ་ལས་བརྟེན་འབྲུག་གི་སྐྱེ་ལྡན་གནས་སྟངས་ནང་ལུ་ཆུ་རུད་དང་ས་རུད་དེ་ལས་དུས་ཚོད་དང་མ་འཁྲིལ་བའི་ཆརཔ་རྐྱབ་ནི་དེ་བཟུམ་སྦེ་ས་གནས་ནང་འཁོད་དང་གཙང་ཆུ་དག་སྟེ་སྡོད་མི་ཚུ་ལུ་ཆུའི་རྐ་མེདཔ་སྦེ་འགྱོ་མི་དེ་གིས་གནོད་ནི་གི་ཉེན་ཁ་ཡོདཔ་སྦེ་ཨིན་མས། Warming in mountain regions is several times faster than the གངས་ཚུ་གུ་ལས་ཕར་ཚ་དྲོད་མགྱོགས་སུ་ཅིག་སྦེ་ཡར་སེང་འགྱོ་མི་དེ་གིས་མཚོ་དེ་ཚུ་འབེག་འགྱོ་ནི་གི་ཉེན་ཁ་འདུག། དེ་གིས་སྦེ་གངས་རི་དང་འབྲེལ་བའི་གནོད་ནི་གི་ཉེན་ཁ་ཡོད་པའི་སྐོར་ལས་ལོག་སྟེ་ར་ཞུ་བ་ཕུལ་ཡོདཔ་མ་ཚད་གངས་རི་དང་གནམ་གཤིས་འགྱུར་བ་གུ་ལུ་གསུང་གྲོས་གནང་དགོ་པའི་ཞུ་བ་ཡང་ཕུལ་ཡི། Dialogue on mountains and climate change. ད་རུང་འབྲུག་གི་ཁ་ཐུག་ལས་རྒྱལ་ཡོངས་གནམ་གཤིས་མཐུན་འགྱུར་གྱི་འཆར་གཞི་དང་གནག་རླུང་མར་ཕབ་ཀྱི་ཐབས་ཇུས་དང་པ་དེ་ཕུལ་ཏེ་རྒྱལ་སྤྱིའི་ཚ་དྲོད་དེ་ཌིག་རི་སེལ་ཤི་ཡས་1.5་གུ་བཞག་ནི་གི་དམིགས་གཏད་བསྐྱེད་མི་དེ་གི་སྐོར་ལས་ཡང་ཞུ་བ་ཕུལ་ནུག། ཏེ་དྲུང་ཆེན་གྱིས་རྒྱལ་ཡོངས་གནག་རླུང་གི་ཐོ་དེབ་ National Carbon Registry དང་འབྲུག་གི་གནམ་གཤིས་མ་དངུལ་སྒོ་འབྱེད་འབད་མི་དེ་གིས་འབྲུག་གི་ཀར་བོན་གྱི་ཚོང་སྒྱུར་གྱི་ཐབས་ཇུས་ཅིག་ཨིནམ་སྦེ་བཤད་ཅི། དེ་བཟུམ་སྦེ་COP28་གི་མིང་ཐོག་ཁར་གནམ་གཤིས་ཀྱི་མ་དངུལ་ཡར་སེང་འབད་ཚུགས་པའི་རེ་བ་བསྐྱེད་པའི་སྐོར་ལས་ཡང་ཞུ་བ་ཕུལ་ནུག། We would like to reiterate that climate ང་བཅས་ཁ་ཐུག་ལས་གནམ་གཤིས་མ་དངུལ་འདི་ལངམ་སྦེ་བཟོ་ནི་དང་ཉེན་ཁ་ཡོད་པའི་རྒྱལ་ཁབ་ཚུ་ནང་ཁག་ཆེ་ཧིང་དང་གཙོ་རིམ་དང་འཁྲིལ་ཏེ་ཡུན་བརྟན་སྦེ་ཐོབ་ཚུགས་པའི་ཞུ་བ་ཕུལ་ནི་དང་གཅིག་ཁར་ཁས་ལེན་འབད་མི་རྒྱལ་ཁབ་ཚུ་གིས་གནམ་གཤིས་འགྱུར་བའི་དང་ལེན་འབད་མི་ཚུ་ལུ་ངོས་འཛིན་འབད་ནི་ཨིན། Must also be recognized. ད་རུང་དྲུང་ཆེན་གྱིས་དབུ་ཁྲིདཔ་དང་མ་རྩ་གཞི་བཙུགས་འབད་མི་གཞུང་དང་གཞུང་མིན་ལས་ཚོགས་དེ་ལས་སྒེར་གྱི་ལས་སྡེ་ཚུ་ལུ་སྤྱི་ལོ་2025་ལས་ཡུ་ཨེསི་ཌོ་ལར་ཐེར་འབུམ་100་བརྩིས་ཏེ་གནམ་གཤིས་མ་དངུལ་གྱི་ཁས་ལེན་སྒྲུབ་ནི་ནང་རྒྱབ་སྐྱོར་གནང་དགོ་པའི་ཞུ་བ་ཕུལ་ཡོདཔ་ཨིན་མས། COP28་ནང་འབྲུག་རྒྱལ་ཁབ་ཀྱི་རྒྱལ་ཡོངས་ཀྱི་སེ་ཤན་ནང་ལུ་འཛམ་གླིང་རྒྱལ་ཁབ་ཚུ་གིས་གནམ་གཤིས་འགྱུར་བ་ལས་བརྟེན་ཏེ་འཛམ་གླིང་གི་ཚ་དྲོད་ཡར་སེང་འགྱོ་མི་དེ་མར་ཕབ་འབད་ནི་ནང་ལུ་ཁས་བླངས་འབད་དེ་ཡོད་མི་དེ་དུས་ནངས་པ་མེན་པར་ཞིན་ན་ད་རིས་ར་སྒྲུབ་དགོཔ་འདུག་ཟེར་ཨིན་པས། ཏེ་COP28་གི་ཁ་ཐུག་ལས་རྒྱལ་ཁབ་ཚུ་གིས་གནམ་གཤིས་འགྱུར་བ་གི་དང་ལེན་འབད་ནི་གི་འཆར་གཞི་ཡོད་མི་ཚུ་འཆར་གཞི་རྐྱངམ་ཅིག་སྦེ་བཞག་ནི་མེན་པར་ཞིན་ན་དུས་ཚོད་འཕྲོ་བརླག་མ་བཏང་པར་མགྱོགས་པ་ར་ས་གོ་ནང་ལུ་ངོ་མ་སྦེ་སྒྲུབ་དགོཔ་འདུག་ཟེར་སླབ་སྟེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་དུ་བཱའི་ཨེགསི་པོ་སི་ཊི་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། བུམ་ཐང་རྟ་རྒྱབ་འོག་ནང་ཀྲ་ལང་གི་སྤྲིན་ཟམ་རྐྱབ་སྟེ་ཏེ་ལོ་གཅིག་མ་ལངམ་ལས་ར་སྲམ་འགྱོ་ནི་འགོ་བཙུགས་ནུག། ཏེ་ཨིན་རུང་ད་རེས་ཟམ་འདི་ཉམས་བཅོས་འབད་དེ་ཡོདཔ་ལས་ས་གནས་ཀྱི་མི་སེར་ཚུ་སེམས་དགའ་སྟེ་འདུག། ཏེ་དེ་གིས་སྦེ་ད་ལས་ཕར་མི་ཚུ་གིས་ཁོང་རའི་ནོར་སེམས་ཅན་ཚུ་གཙང་ཆུ་ཕར་ཁར་བདའ་ཚུགས་ཏེ་ཡོདཔ་མ་ཚད་ཏེ་སོ་ནམ་གྱི་ལཱ་ཚུ་ཡང་འབད་ཚུགས་དོ་ཡོདཔ་ཨིན་མས། མི་ཚུ་གིས་སླབ་མི་ནང་ལུ་ཟམ་འདི་ལེགས་ཤོམ་སྦེ་མ་རྐྱབ་པའི་ཁར་ཟམ་རྐྱབ་སའི་གི་ས་གོ་འདི་ཆུ་རྩ་འདམ་རྩ་འབདཝ་ལས་ཟམ་འདི་སྒྲིང་སྒྲིང་མེདཔ་ཐལ་ཡི་ཟེར་བཤད་ཅི། ཏེ་དེ་ཡང་ཟམ་གྱི་གྱང་འདི་དུས་ཅི་སྤྱི་ཟླ་2་པའི་ནང་ལུ་རམ་འགྱོ་ཡོདཔ་ཨིན་མས། ཟམ་གྱི་གྱང་འདི་རམ་འགྱོ་ཤུལ་མ་ཉམས་བཅོས་འབད་དགོཔ་ཐོན་མི་ལུ་བརྟེན་ནཱ་རོ་དང་བསམ་ཡས་དེ་ལས་ཀྲ་ལང་དང་ཉེ་འདབས་ཀྱི་གཡུས་ཁའི་མི་ཚུ་གིས་ཟླཝ་གསུམ་གྱི་རིང་ཟམ་འདི་ལག་ལེན་འཐབ་མ་ཚུགས་པས། དེ་གིས་སྦེ་དུས་ཚོད་དེ་ཁར་མི་ཚུ་གིས་གཙང་ཆུ་ཕར་ཁར་ཡོད་པའི་ཁོང་རའི་ས་གཞི་ཚུ་ནང་ལུ་འགྱོ་ནི་གི་དོན་ལས་ས་གནས་དེ་ནང་ཟམ་སོ་སོ་ཅིག་ཡོད་མི་དེ་ལག་ལེན་འཐབ་དགོཔ་ཐོན་ནུག། དེ་ཡང་མི་ཚུ་གིས་ལམ་ཀི་ལོ་མི་ཊར་6་དེ་ཅིག་འགྱོ་དགོ་དོ་ཡོདཔ་ཨིན་མས། ཨ་ནི་སྲམ་འགྱོ་ཞིནམ་ལས་འདི་གནམ་མེད་ས་མེད་དཀའ་ངལ་ཐོན་ཡི་ལགས། ཏེ་ཕར་ནོར་འདི་ཚུ་ཕར་བདའ་ནི་མེད། ས་འདི་ཕར་འབད་འབད། ཏེ་ལོག་ཨ་ནི་བཅོ་ཁ་རྐྱབ་ཉམས་གསོ་འབད་འབད་ཞིནམ་ལས་ཏེ་ཨ་ཙི་ང་བཅས་སྟབས་བདེ་ཡི་ལགས། ཏེ་ཨ་རྟག་ཧ་ལུགས་སྦེ་ར་འགྱོ་ཚུགས་ཅི། རྫོང་ཁག་བདག་སྐྱོང་གིས་ཁག་འབག་འདི་སྒེར་གྱི་མི་ངོམ་ཅིག་ལུ་སྤྲོད་པའི་ཤུལ་མ་ཉམས་བཅོས་ཀྱི་ལཱ་ཚུ་ཚར་ལེ་ཤ་ཅིག་ར་འབད་ཡི། དེ་གིས་སྦེ་ད་རེས་མི་དང་སེམས་ཅན་གཉིས་ཆ་ར་གིས་ཟམ་འདི་གུ་ལས་ཕར་ཚུར་འགྱོ་ཚུགས་པས། ཟམ་གྱི་གྱང་རྐྱབ་ནི་དང་ལྕགས་ཐག་དཀྲི་ནི་ཚུ་བརྩིས་ཏེ་ཉམས་བཅོས་ཀྱི་ལཱ་ཚུ་འགྲོ་སོང་དངུལ་ཀྲམ་འབུམ་གསུམ་དེ་ཅིག་བཏང་སྟེ་འབད་ཡོདཔ་ད་ལྕགས་ཐག་འདི་དེ་བཟུམ་གྱི་ཟམ་ལུ་མེད་ཐབས་མེདཔ་ཅིག་ཨིན་མས། ཨིན་རུང་ཉམས་བཅོས་ཀྱི་ལཱ་ཚུ་འབད་བའི་སྒང་ར་ད་རུང་ཟམ་གུ་ལུ་ག་དམ་ཚུ་ཕོག་ནི་འགོ་བཙུགས་ཡོདཔ་ལས་མི་ཚུ་གིས་ཁོང་རའི་ས་ཆ་ཚུ་བཤལ་ཏེ་ཡོདཔ་ཨིན་མས། དེ་ཡང་མི་ཚུ་དང་འཁྲིལཝ་ད་དམིགས་བསལ་གྱིས་ར་གནམ་བྱཱར་ལུ་གཙང་ཆུ་འདྲེས་པའི་སྐབས་ལུ་ཟམ་འདི་གིས་འགྱོ་ནི་ནང་ལུ་ཉེན་ཁ་འདུག་ཟེར་བཤདཔ་ཨིན་མས། ཏེ་གནམ་བྱཱར་འདི་འབདན་ཏེ་ཆུ་འདྲེསཝ་ད་ལུ་ཏེ་གནམ་མེད་ས་མེད་ཉེན་ཁ་སྦོམ། ཏེ་ང་བཅས་ཏེ་ཨ་ནཱ་ལས་འགྲོ་འགྲུལ་མེད་པའི་གེ་ཟེར་དེ་ལས་ཤིང་ཆུ་ཕར་ཁ་འབད། དེ་ལས་མར་ལས་བཀོ་གེ་ཟེར་མར་ལས་ཀི་ལོ་མི་ཊར་3་དེ་ཅིག་བཀོ་དགོ་པས་ལགས། ཏེ་ཡར་ལས་འབད་བ་ཅིན་དེ་ར་3་དེ་ཅིག་འོང་ལགས། དེ་ལས་ཕར་དང་ཚུར་འབདཝ་ད་ཏེ་ཀི་ལོ་མི་ཊར་6་དེ་ཅིག་ཡོད་ལགས། ཏེ་ཨ་ནི་གིས་འབདན་ཏེ་ཐར་ར་མེད་པར་ཏེ་ཨ་ནི་ཟམ་གུ་ར་འགྱོ་དགོ་པས་ལགས། ཨིན་རུང་ཏང་རྒཔོ་གིས་བཀོད་མི་ནང་ལུ་ད་རུང་ཟམ་རམ་འགྱོ་ནི་གི་ཉེན་ཁ་འདི་མ་པ་ལས་ར་མེད་ཟེར་ཨིན་མས། ཏེ་རྒཔོ་གིས་སླབ་མི་ནང་མི་ཚུ་གི་ཁ་ཐུག་ལས་ཟམ་གུ་ལུ་ག་དམ་ཕོག་ཡོད་པའི་སྐོར་ལས་ཉོགས་བཤད་ག་ནི་ཡང་མ་ལུས་ཟེར་བཤད་ཅི། ཏེ་སྤྲིན་ཟམ་འདི་ཡང་འགྲོ་སོང་དངུལ་ཀྲམ་ས་ཡ་3་བཏང་སྟེ་ལོ་གཉིས་དེ་ཅིག་གི་ཧེ་མ་རྐྱབ་ཡོདཔ་ད་ཟམ་རྐྱབ་ནི་གི་ལཱ་ཚུ་ཡང་རྫོང་ཁག་བདག་སྐྱོང་གི་ལས་ཁུངས་ཀྱིས་ལཱ་ཅིག་སྦེ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བུམ་ཐང་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ས་གོང་འཕེལ་མ་དངུལ་གྱིས་ལུང་ཕྱོགས་འདི་ནང་མི་སྡེ་དཔལ་འབྱོར་གོང་འཕེལ་གཏང་ནི་དང་ཏེ་ལཱ་གཡོག་གི་གོ་སྐབས་བཟོ་ནིའི་དོན་ལས་མི་མང་དང་སྒེར་སྡེ་གི་བར་ན་མཉམ་འབྲེལ་ཡར་དྲག་གཏང་ནི་ཨིན་མས། དེ་ཡང་གོང་འཕེལ་མ་དངུལ་འདི་གི་དམིགས་གཏད་གྲུབ་ཐབས་ལུ་སང་ཕོད་ལས་ཐབས་ཇུས་འཆར་གཞི་ཚུ་ལག་ལེན་འཐབ་སྟེ་ཏེ་ལྷོ་ཨེ་ཤི་ཡ་གི་དཀའ་ངལ་ཚུ་ལུ་གདོང་ལེན་འབད་ནི་གི་ཁས་ལེན་འབད་ནུག། ཏེ་གནད་དོན་འདི་ཡང་ཁ་ཙ་ཐིམ་ཕུག་ལུ་སྦེ་ས་བཀའ་ཁྲིམས་ཀྱི་ཉིནམ་ཐེངས་39་པ་འདི་བརྩི་སྲུང་འབད་བའི་སྐབས་ལུ་བཤད་དེ་ཡོདཔ་ཨིན་མས། ཏེ་ས་གོང་འཕེལ་མ་དངུལ་འདི་སྤྱི་ལོ་2010་ལུ་འགོ་བཙུགས་མི་ལས་ཚུར་འཐུས་མི་རྒྱལ་ཁབ་ཚུ་ནང་གསོ་བ་དང་ཤེས་རིག་སོ་ནམ་དང་ནགས་ཚལ་ལུང་ཕྱོགས་ཀྱི་སྐྱེལ་འདྲེན་མཐུན་རྐྱེན་དང་ཏེ་ཆུ་དེ་ལས་གཙང་སྦྲ་འཕྲོད་བསྟེན་ཚུ་བརྩིས་ཏེ་བརྗོད་དོན་ཁག་15་ནང་ཏེ་མ་དངུལ་ཡུ་ཨེསི་ཌོ་ལར་ས་ཡ་75་དེ་ཅིག་བགོ་བཀྲམ་འབད་ནུག། ཏེ་ས་གོང་འཕེལ་མ་དངུལ་འདི་ཡང་འཐུས་མི་རྒྱལ་ཁབ་བརྒྱད་ཀྱི་འགོ་ཁྲིདཔ་ཚུ་གིས་གཞི་བཙུགས་འབད་ཡོདཔ་ད་མ་དངུལ་འདི་གིས་ལུང་ཕྱོགས་འདི་ནང་མི་ཚུ་གི་ཕན་བདེ་ཡར་དྲག་གཏང་ནི་ལུ་དམིགས་གཏད་བསྐྱེདཔ་ཨིན་མས། ཏེ་དེ་ལས་ས་བཀའ་ཁྲིམས་འདི་སྤྱི་ལོ་1985་སྤྱི་ཟླ་12་པའི་གི་སྤྱི་ཚེས་8་ལུ་ཏེ་བང་ལ་དེཤ་ལུ་སྦེ་ས་ཀྱི་ཞལ་འཛོམས་འགོ་དང་པ་ཚོགས་པའི་སྐབས་ལུ་མཚན་རྟགས་བཀོད་ཡོདཔ་ཨིན་མས། བཀྲ་ཤིས་གཡང་རྩེའི་ཁམས་དྭངས་རྒེད་འོག་གི་མི་སེར་ཚུ་ལུ་ཏེ་ཕྱགས་སྙིགས་བསྡུ་ལེན་གྱི་ཞབས་ཏོག་མེད་པར་ཏེ་ཟླཝ་ད་ཕར་ཅིག་སོང་ནུག། ཏེ་དེ་ཡང་ད་ལྟོ་ཚུན་ཚོད་རྒེད་འོག་དེ་ནང་ལས་ཕྱགས་སྙིགས་ཚུ་རྫོང་ཁག་ཁྲོམ་སྡེ་ཡིག་ཚང་གིས་བསྡུ་དོ་ཡོདཔ་ལས་ཏེ་ད་ལས་ཕར་ཡང་མི་ཚུ་གི་ཞབས་ཏོག་འདི་ལོག་འགོ་བཙུགས་ནི་ལུ་སྒུག་པའི་བསྒང་ར་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ལུ་ཕྱགས་སྙིགས་བསྡུ་མི་གི་ཞབས་ཏོག་མེད་པའི་བསྒང་ལས་སྟབས་མ་བདེཝ་འདུག་ཟེར་བཤད་ཅི། ད་རེས་ཁམས་དྭངས་རྒེད་འོག་གི་ས་གནས་ཁག་ཚུ་ནང་ལས་ཕར་ཕྱགས་སྙིགས་ཚུ་བསགས་ཏེ་ཡོདཔ་ལས་མི་ཚུ་ཕྱགས་སྙིགས་བསྡུ་མི་སྣུམ་འཁོར་འདི་ལུ་སྒུག་དོ་ཡོདཔ་སྦེ་བཤད་ཅི། ཏེ་ས་གནས་ནང་སྡོད་མི་ཚུ་གིས་སླབ་མི་ནང་ཞབས་ཏོག་འདི་མེད་པར་ཟླཝ་དག་པ་ཅིག་སོང་ཡི་ཟེར་ཨིན་མས། རྒེད་འོག་འདི་ནང་མི་3000་དེ་ཅིག་སྡོད་མི་ཡོདཔ་ད་མི་ཚུ་གིས་ཕྱགས་སྙིགས་བསྡུ་མི་ཞབས་ཏོག་འདི་གི་དོན་ལས་ཟླཝ་རེ་ནང་དངུལ་ཀྲམ་50་དང་ཚོང་པ་ཚུ་གིས་དངུལ་ཀྲམ་100་རེ་སྤྲོད་དོ་ཡོདཔ་ཨིན་མས། ཕྱགས་སྙིགས་བསྡུ་མི་འདི་བདུན་ཕྲག་རེ་ནང་ཚར་རེ་འོང་པའི་སྐབས་ང་བཅས་ཀྱིས་ཕྱགས་སྙིགས་ཚུ་བཀོ་ཚུགས་དོ་ཡོདཔ་ལས་སྟབས་བདེ་ཡི། ཨིན་རུང་ཤུལ་ལས་ཕྱགས་སྙིགས་བསྡུ་མི་ཊེཀ་ཊར་འདི་མེདཔ་ཐལ་སོ་ཡི་ཟེར་གུ་རུ་ཟླཝ་རེ་ནང་ཚར་རེ་འོང་ནི་ཡོད། ཏེ་ད་རེས་འབད་བའི་སྒང་ལས་ཞབས་ཏོག་འདི་མེད་པར་ཟླཝ་ལས་བཅད་དེ་ཡར་སོ་ཡི། ཕྱགས་སྙིགས་ཚུ་དེ་སྦེ་ར་བསགས་ཏེ་བཞག་ཡི། འཕྲལ་འཕྲལ་ང་བཅས་རྡོག་གསུམ་ལུ་འགྱོ་བའི་སྐབས་ཕར་ལུ་ཀོ་བ་འབག་དོ། ཨིན་རུང་ཞབས་ཏོག་འདི་མེད་པའི་སྒང་ལས་སྟབས་བདེ་ཏོག་ཏོ་ཅིག་མིན་འདུག། ཏེ་ཁྲོམ་སྡེ་ཡིག་ཚང་དང་འཁྲིལ་བ་ཅིན་ཕྱགས་སྙིགས་བསྡུ་མི་ཊེཀ་ཊར་འདི་གི་ཅ་ཆས་མེདཔ་ཐལ་ཏེ་ཡོད་རུང་ཅ་ཆས་འདི་ཚུ་ཐོབ་མ་ཚུགས་པར་ལུས་སོ་ཡི་ཟེར་ཨིན་མས། ཨིན་རུང་ཅ་ཆས་འདི་མཁོ་མངགས་འབད་དེ་ཡོདཔ་ལས་སྒུག་དོ་ཡོདཔ་སྦེ་བཤད་ཅི། ཏེ་ཕྱགས་སྙིགས་བསྡུ་མི་ཊེཀ་ཊར་འདི་གིས་ཕྱགས་སྙིགས་ཚུ་བཀྲ་ཤིས་གཡང་རྩེ་དང་རྡོག་གསུམ་དེ་ལས་རྡོག་གསུམ་གྱི་རྩ་བར་ཡོད་མི་ཁམས་དྭངས་རྒེད་འོག་ནང་ལས་བསྡུ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་ངག་དབང་བསྟན་འཛིན་གྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་སྤུ་ན་ཁ་བོད་སྒར་བྲག་དཀར་པོ་དགོན་པའི་བླམ་གསརཔ་ལུ་ལྷ་དར་གནང་ཡི། དུ་བཱའི་ལུ་གནམ་གཤིས་འགྱུར་བའི་ཞལ་འཛོམས་ནང་གནམ་གཤིས་འགྱུར་བ་ལས་བརྟེན་གནོད་པ་མ་ཕོགཔ་འབད་ནིའི་དོན་ལུ་ཏེ་འཕྲལ་མགྱོགས་ར་རྒྱལ་སྤྱིའི་དང་ལེན་འབད་དགོ་པའི་ཞུ་བ་ཕུལ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ཏེ་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ལ་ཁ་མཐོ་ས་ལས་ཕར་ཁཝ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་རུང་ར་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་10པའི་28་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་དེ་བཞིན་སྦྱིན་སྲེག་ཕུལ་ནི་དང་གོ་གནས་གསར་བསྐོ་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་དུར་ཁྲོད་གསརཔ་བཅག་ནི་དང་ཏེ་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་29་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ཏེ་ས་བདག་དབྱིབས་ལག་སྟོང་ཕོགཔ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7་གྱི་གནས་ཚུལ་བཅུད་དོན་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་གནམ་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནན་ཞུ་གེ། བཀའ་དྲིན་ཆེ། ཊཱན་ཨེཔ་ཀྱི་ཐོག་ལས་ཐོ་བཀོད་མཛད་དེ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་བརྩི་སྲུང་ཞུ་ནི་ཨིན་མི་རྒྱལ་ཡོངས་དུས་ཆེན་གྱི་ཉིནམ་འདི་ཁར་བཅའ་མར་གཏོགས་གནང་། ཁྱེད་ཀྱིས་རང་སོའི་ཁ་རྗེ་དང་བསྟུན་རྒྱལ་ཡོངས་དུས་ཆེན་ཁ་རྗེ་བདམས་ཐོན་གོ་སྐབས་ལེན་ཚུགས། ཁྱེད་རང་རྒྱལ་ཁབ་ཕྱི་ཁ་ལས་ཕར་བཞུགས་མི་ཨིན་པ་ཅིན་རྒྱལ་ཁབ་ཐེམ་ཐད་ཁ་ལས་ཕར་བརྩི་སྲུང་ཞུ་མི་ནང་ལུ་བཅའ་མར་གཏོགས་གནང་། ད་ལྟོ་ཐོ་བཀོད་འབད་ནི་གི་དོན་ལུ་བྷུ་ཊཱན་ཨེཔ་ཀྱི་རིམ་ལུགས་འདི་ཕབ་ལེན་འབད་གནང་། རེས་གཟའ་མིག་དམར་ལས་སྤེནམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐད་ཀར་ཨང་1411ནང་ལུ་འབྲེལ་བ་འཐབ་གནང་། སྔོ་ལྗང་སྦེ་ཀ་ཅ་ཁྲོམ་ཁ་ལུ་ཡོད་པའི་ཕུཌ་ཀོརཊ་ནང་ལུ་བྱོན་ཏེ་རེས་གཟའ་མིག་དམར་ལས་སྤེནམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་ཚུགས་ཟེར་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་དེ་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་དེ་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་དེ་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་དེ་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་གནས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་པའི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། ཨ་ཅོ་ཁྱོད་ནཱ་ལུ་ག་ཅི་འབདཝ་སྨོ། ཤིས། སྐད་མ་རྐྱབ། སྐད་ཨ་ཙི་ཆུང་ཀུ་སྦེ་སླབ་ཤིག། ད་ལྟོ་ར་བྱ་ཚུ་འཕུར་འགྱོ་འོང་། ག་ཅི་སྦེ་ཨ་ཅོ། ཏེ་ཁྱོད་ནཱ་ལུ་ག་ཅི་འབདཝ། ང་འདི་བྱ་བལྟ་མི་ཅིག་ཨིན། ཏེ་ད་ལྟོ་ང་བྱ་ཚུ་བལྟ་བའི་བསྒང་ཨིན། བྱ་བལྟ་མི་ཡ། འདི་ག་ཅི་སྨོ། བྱ་བལྟ་མི་འདི་བྱ་ཚུ་ཁོང་རའི་འཁྱམས་སྡོད་ས་དང་འཁྲིལ་ཏེ་བལྟ་ཞིནམ་ལས་བྱ་ཚུ་ངོས་འཛིན་འབད་མི་ལུ་སླབ་ཨིན། ཏེ་ཁྱོད་ད་ལྟོ་ག་ཅི་བལྟ་དོ། ཏེ་ཁྱོད་ཡང་བལྟ་དགོ་ན་ཡ། ཨ་ནི་འདི་བྱ་ག་ཅི་ཟེར་མི་འདི་ཨིན་ན། ང་གིས་ཧེ་མ་མཐོང་ར་མ་མཐོང་མི་ཅིག་མས། ཨ་ནི་བྱ་འདི་ཆུ་བྱ་ཕོཝ་དཀརཔོ་ཟེར་སླབ་ཨིན། བྱ་འདི་གི་ཕོཝ་འདི་དཀརཔོ་སྦེ་མཐོངམ་མེན་ན། དེ་འབདཝ་ལས་བྱ་གི་མིང་ཡང་དེ་སྦེ་བཏགས་བཏགསཔ་ཨིན་མས། ཕོཝ་དཀརཔོ་ཡ། ཨོ། ཆུ་བྱ་ཕོཝ་དཀརཔོ། ཏེ་ཁྱོད་ཀྱིས་བྱ་ཚུ་དགའ་ག། མ་ཤེས་ཏེ། ང་གིས་ཡང་བྱ་ཚུ་བཟུམ་སྦེ་ར་འཕུར་ཚུགས་པ་ཅིན་དགའ་ནི་མས། བཏུབ་པས། ཏེ་ཆུ་བྱ་ཕོཝ་དཀརཔོ་གི་སྐོར་ལས་མངམ་སྦེ་ཤེས་དགོ་མནོ་ཡི་ག། མནོ་ཡི་ལགས། ཆུ་བྱ་ཕོཝ་དཀརཔོ་འདི་འཛམ་གླིང་ནང་ལུ་དཀོན་དྲགས་ཅིག་ཨིན་པའི་ཁར་ནཱ་ཏེ་ར་རབས་ཆད་ནིའི་ཉེན་ཁ་ཡོད་མི་བྱ་ཅིག་ཨིན། རབས་ཆད་ནི་ཡ། ཨོ། བྱ་འདི་འབྲུག་རྒྱལ་ཁབ་དང་ཁྱིམ་ཚང་རྒྱལ་ཁབ་ཚུ་ནང་དག་པ་ཅིག་མཐོང་ཚུགས་པའི་ལོ་རྒྱུས་འདུག། ཨའེ། རབས་ཆད་ནི་ཨིན་པ་ཅིན་སྐྱོ་སི་སི་ཅིག་ཨིན་མས་སྨོ། ཁྱོད་ཀྱིས་སླབ་མི་འདི་བདེན། དེ་འབདཝ་ད་བྱ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། བྱ་འདི་འཁྱམས་སྡོད་ས་མཐོང་པ་ཅིན་རང་བཞིན་གནས་སྟངས་ཚུ་ལེགས་ཤོམ་ཡོདཔ་སྦེ་སྟོནམ་ཨིན། ད་རིས་བྱ་འདི་མཐོང་སྦེ་ང་བཅས་གཉིས་ཁ་རྗེ་བཟང་ནུག་མས། ཨིན་པས་སྨོ་ཨ་ཅོ། ཨ་ནི་བྱ་འདི་མཐོང་པ་ཅིན་རྟགས་མཚན་ལེགས་ཤོམ་ཨིན་ཟེར་སླབ་ནི་ཡོད། ཨ་ནི་བྱ་འདི་ང་བཅས་ཚུ་གི་རྒྱུ་ནོར་བཟུམ་ཅིག་ཨིནམ་ལས་བདག་འཛིན་འབད་དགོཔ་འདི་ཡང་ང་བཅས་ག་རའི་འགན་ཁུར་ཨིན། ཨིན་ན་ཨ་ཅོ། དེ་བྱ་འདི་གཞན་དང་མ་འདྲཝ་ཅིག་ར་ཡོདཔ་འོང་ནི་མས། བྱ་འདི་མཐོང་ཚུགསཔ་ལས་ང་ཡང་ད་རིས་ཁ་རྗེ་བཟང་ནུག་སྨོ། ཏེ་ཁྱོད་ཀྱི་མིང་ག་ཅི་སྨོ། ང་ནོར་བུ་ཨིན། ཁྱོད་ནཱ་ཕར་ཚུར་སྡོདཔ་ཨིན་ན། ཨིན་ཨ་ཅོ། ད་རིས་རྫོང་ནང་བཤལ་ཏེ་འོངམ་ཨིན། ཆུ་བྱ་ཕོཝ་དཀརཔོ། ད་རིས་འབདན་ཉ་ཧ་ལམ་ཅིག་ཐོབ་རུང་བཏུབ་པས། ཨ་ལུ་ཚུ་ལྟོ་བཀྱེས་སྒུག་སྟེ་སྡོད་འོང་། ཨའོ་ཝའི། ཆུ་འདི་ཡང་བཙོག་པ་ཤོར་སོ་ཏེ། ཧེ་མ་འབདན་དེ་སྦེ་མེད། འདི་ནང་ར་སྡོད་པ་ཅིན་ཉ་ཐོབ་ཐོབ་ར་མ་དྲག། དེ་བ་འདི་གཞན་ཅིག་ཁར་བལྟ་བར་འགྱོ་གེ་མནོ། ས་གནས་འདི་ཡང་མ་འདྲཝ་ཅིག་ལུ་འགྱུར་སོ་ནུག་པ་ཡ། ཨའོ། ད་རིས་ཉ་ཐོབ་ནི་འབདན་ལཱ་ཁག་སུ་ཅིག་འོང་ནི་བཟུམ་ཅིག་འདུག། ཨིན་རུང་ངེའི་བཟའ་ཚང་ཚུ་ལྟོཝ་སྦེ་ལུས་ནི་མེདཔ་ཅིག་ང་རྩ་འགེངས་གེ་མས། ཨ་ནི་ས་གོ་ནང་ལས་འབདན་ཉ་ཐོབ་ནི་བཟུམ་ཅིག་འདུག། ཝའེ། ང་ནཱ་ར་སྡོད་པ་ཅིན་ཉེན་ཁ་ཅིག་འོང་ནི་མས། དེ་འབདཝ་ད་ས་གོ་འདི་ནང་ལས་ཡར་སོངམ་དྲག་པས། ཨའེ། ད་རིས་འབདན་ང་གིས་ཉ་ཅིག་མ་པ་ལས་མི་ཐོབ་ནི་མས། ཝའེ། ཨ་ནི་འདི་ག་ཅི་གི་སྐད་ཨིན་ན་ཏེ། འདི་ནང་ག་ཅི་ར་འབད་དོ་ག་སྨོ། ཁོང་ཚུ་གིས་ང་བཅས་སྡོད་སའི་ས་གོ་ཚུ་ག་ར་མེདཔ་བཏང་སྟེ། ཨའི་ཨའི། ང་ལྟོ་བཀྱེས་ཅི། ཅེ་ཅེ། ཨ་ཙི་སྒུག་མས། ཁྱོད་ཀྱི་ཨ་པ་གིས་ད་ལྟོ་ར་ལྟོ་འབག་སྟེ་ལོག་འཐོན་འོང་། ཁྱོད་ག་ཏེ་ར་འགྱོ་དེ་ཅི། ཨ་ལུ་ཚུ་ལྟོ་བཀྱེས་ཏེ་ལཱ་ཁག་བཏང་སྡོད་ནུག། ད་རིས་འབདན་ཉ་ཅིག་ག་དེ་སྦེ་འཚོལ་རུང་འཚོལ་མ་ཐོབ་མས། ཆུ་ནང་ཉ་མ་པ་ལས་མིན་འདུག། དེ་སྦེ་ར་ཨིན་པ་ཅིན་ང་གིས་ཚར་གཅིག་འགྱོ་བལྟ་གེ་ནོ། ཁྱོད་ར་ལམ་བདའ་ནཱ་ཐལ་འབད་སྨ་རེ། མི་ཚུ་གིས་ཆུ་ཕར་ཁ་གི་ནགས་ཚལ་ཚུ་ག་ར་མེདཔ་བཏང་སྟེ། ཨེ་བཏུབ་བཏུབ། ཁྱོད་ར་ཚ་གྱང་ར་མ་ལང་མས། ཚར་གཅིག་ང་གིས་བལྟ་སོང་གེ་ནོ། ཝའེ། མི་ཚུ་གིས་ནཱ་ཕར་ཚུར་འོང་སྟེ་ར་སྡོདཔ་མས། ཨ་པ་ཨ་པ། ད་རུང་ལྟོ་ཨ་ཙི་གནང་མས། ཨ་ལུ་ཚུ། ཨ་ཙི་སྒུག་ཤིག། ཨའི་གིས་ད་ལྟོ་ར་ལྟོ་འབག་འཐོན་འོང་། ཨ་པ། ང་བཅས་ཚུ་ཨ་རྟག་ར་ག་ཅི་སྦེ་ལྟོ་གི་སྐོར་ལས་ཚ་གྱང་ལང་སྟེ་སྡོད་དགོཔ་སྨོ། ཨ་ལུ་ཚུ། དེ་སྦེ་མེན། ཧེ་མ་ཨ་ནི་ས་ཆ་འདི་དགའ་ཏོག་ཏོ་སྦེ་སྡོད་པའི་ཁར། དེའི་སྐབས་ལུ་མི་ཡང་ནད་ཅིག་མེདཔ་ལས་ང་བཅས་སྤུན་ཆ་ལེ་ཤ་ར་སྡོད་ཅི། དེ་མ་ཚད་ཉ་གི་རིགས་ཡང་མ་འདྲཝ་ལེ་ཤ་ཐོབ་སྟེ་དགའ་ཏོག་ཏོ་སྦེ་སྡོད་ཅི། ད་ཧེ་མ་དང་མ་པ་ལས་མི་འདྲ། ཝའེ། མོ་ག་ཅི་ར་འབད་དོ་ག་སྨོ། ད་ལྟོ་ཡང་ལོག་ནི་མིན་འདུག། ད་འབདན་ཉ་བཟུང་ནི་འདི་ཡང་སྤྲོ་བ་མ་པ་ལས་མེདཔ་སྦེ་ཡར་སོ་ཡི་མས། ག་ཅི་སྦེ་སྨོ་ཨ་རྒས། ཉ་བཟུང་ནི་འདི་ཡང་འུ་སྡུག་སྦེ་ཅིག་ར་མས། ང་བལྟ་བ་ཅིན་ལོ་ལྟར་བཞིན་དུ་ང་བཅས་ཀྱི་ས་གོ་ནང་ལུ་ཉའི་གྱངས་ཁ་ཡང་མར་འབབ་འགྱོཝ་མས། ང་ར་ཆུང་སུ་ཅིག་སྦེ་སྡོད་པའི་སྐབས་ལུ་འབདན་ས་གནས་འདི་ཁ་ལས་ཉ་ཚུ་ཡང་སྦོམ་ཆུང་ར་ངེ་གི་ལགཔ་བཟུམ་བདུན་དུམ་གྲ་ཅིག་གི་ནང་ན་ར་ལེ་ཤ་ཐོབ་ནི་ཡོད། ད་ཉིནམ་གཅིག་ར་ཉ་བཟུང་རུང་ལྷོདཔ་ཅིག་ར་མི་ཐོབ་པས་ས། ཐོབ་མི་ཚུ་ཡང་ལག་པའི་མཛུབ་མོ་བཟུམ་ཆུང་ཀུ་ཙང་ཙང་ཨིན་པས། ཨ་རྒས། མ་པ་ད་རིས་ང་བཅས་གཉིས་ཁ་རྗེ་བཟང་སྟེ་ཉ་ཐོབ་འོང་ག་ཨིན་མི་ཤེས། ཆུ་ནང་ལུ་ཉ་ར་མེད་པ་ཅིན་ཁ་རྗེ་ག་དེ་ཅིག་བཟང་རུང་ར་ཉ་འདི་མ་པ་ལས་མི་ཐོབ་འོང་མེན་ན། ཁྱོད་ཀྱིས་སླབ་མི་འདི་བདེན་ར་བདེན་པས། ཆུ་འདི་ཁར་ཉ་མ་པ་ལས་མིན་འདུག། ཨ་མ་བལྟ་ཤིག། ང་བཅས་ཀྱིས་ཉ་ཐོབ་པར་ག་དེ་སྦེ་ཐོབ་ནི། ཡོད་ཚད་ཅིག་ཁོང་གིས་བཟུང་འབགཔ་མས། ཨིན་པས་སྨོ་ཤིག། ད་འདི་ཆུ་ནང་ཉ་རྫོགས་ར་རྫོགས་སོ་འདུག། ཨ་པ། ཨ་ནི་འདི་ག་ཅི་གི་སྐད་ཨིན་ན། ག་ནི་ཡང་མེན་མས་ཅེ་ཅེ། ཁྱོད་ཚ་གྱང་མ་ལང་མས། ཨ་དེ་སྦེ་མ་ངུ་ཤིག་ཨ་ལུ་ཚུ། ག་ནི་ཡང་མེད་པས། ཨ་ཞེམ། ཨ་པ་དང་ཨའི་ག་ཏེ་ཡར་སོ་ཡི་ག། ནོ་ནོ། ཨ་པ་དང་ཨའི་ལྟོ་ལེན་པར་ཡར་སོ་ཡི། ཨ་པ་དང་ཨའི་ནམ་ཡང་འོང་ནི་མིན་འདུག་སྟེ། ང་གནམ་མེད་ས་མེད་འདྲོག་པས། ཨ་ཁྱོད་འདྲོག་མི་དགོ། ཨ་ཞེམ་ཁྱོད་དང་གཅིག་ཁར་ཡོད་མེན་ན་ཏེ། ཨ་པ་དང་ཨའི་ད་ལྟོ་ར་ལོག་འཐོན་འོང་། ཡ་ཡ་ཨ་ཞེམ། ཨའི། ཨ་པ། རུང་ཨ་ནི་ཅ་འདི་གིས་ངེའི་ཨ་ལུ་ཚུ་བཟའ་ནི་གི་རྩིས་རྐྱབ་དོ། ང་བཅས་ཚུ་རྒྱམ་ཚན་ཚུ་ལས་རིགཔ་སྒྲིམ་སྟེ་སྡོད་དགོ་པས་མས། ང་གིས་ད་ལྟོ་བྱ་ཅིག་མཐོང་ཚརཝ་ཅིག་ཨིན། ད་རུང་བྱ་རྒོད་ཅིག་ཚང་གི་མཐའ་མར་འཕུར་སྡོད་ནུག། ཨིན་པས། ང་གིས་སྦལ་ཅིག་འགྱོ་ས་མཐོང་ཅི། ང་བཅས་གཉིས་ཀྱི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འབད་དགོཔ་འདུག་མས། དེ་མེན་པ་ཅིན་ང་བཅས་གཉིས་ཀྱི་ཨ་ལུ་ལུ་ཧེ་མ་བཟུམ་སྦེ་སྐྱོན་འབྱུང་ནི་མས། ད་ལྟོ་ཡང་ཁྱེད་ཚུ་གིས་ང་བཅས་གཉིས་ཀྱི་སྒོང་རྡོག་ཨརཝ་བརྐུ་མི་འདི་ཅེ་རེ་བཏངམ་ད་ང་གནམ་མེད་ས་མེད་འདྲོགཔ་མས། ཨིན་རུང་དཀོན་མཆོག་གསུམ་གྱི་བཀའ་དྲིན་ལས་ཅ་ཅེ་དང་ནུ་ནུ་ལུ་སྐྱོན་མ་འབྱུང་ནི་འདི་གིས་དྲག་ཅི། ཨ་ནི་བཟུམ་མའི་རྐྱེན་འདི་ང་བཅས་གཉིས་ཀྱི་ཨ་ལུ་ལུ་འོང་ར་མི་བཅུག། ང་བཅས་གཉིས་ཀྱི་ཨ་ལུ་འདི་ག་དེ་དྲག་དྲག་ཉེན་སྲུང་དང་ལྡནམ་སྦེ་བཞག་ནི་ཨིན། ཁྱེད་ཚུ་ནཱ་ར་སྡོད་མས། ང་ལྟོ་ཅིག་འཚོལ་སོང་གེ། ཡ་ལ་མ། བདའ་གང་སྐྱེ་ས་སྐྱེ་ད་ཡི། ནགས་ཚལ་ཚུ་ག་ར་མེ་གིས་འཚིག་སྟེ། ངེའི་རྨགཔ་དང་ཨ་ལུ་ཚུ་ག་ཅི་ཡང་མ་འབད་ག་སྨོ། ཅེ་ཅེ། ནོ་ནོ། ཐེམ་ཕུ་ནི་གི་རྩིས་རྐྱབ། དེ་མེན་ང་བཅས་ད་ལྟོ་ར་མེ་གིས་འཚིག་ནི་མས། ཡ་ཡ་ཨ་པ། ང་འཕུ་ནི་རྩལ་འགྲན་དོ། ཨ་པ་ང་འདི་འཕུ་མི་ཚུགས་ནི་བཟུམ་ཅིག་འདུག། ཁྱོད་འཕུར་ཚུགས་ཨ། རྩལ་འགྲན། ནོ་ནོ། རྩལ་འགྲན་ཏེ་ར་འཕུར། ཨ་པ། ཨ་པ་ནོ་ནོ་ཕར་རྒྱབ་ཁར་ལུས་སོ་ཡི། ཡ། ད་འབདན་ང་བཅས་ཀྱིས་ནོ་ནོ་སྲོག་སྐྱབས་འབད་མ་ཚུགས་སྨ་རེ། ཅེ་ཅེ། ཨའི་གི་སྐྱོན་མེན་མེན་ན། ཨའི། ཁྱོད་ག་ཅི་འབད་ཨའི། ཝའི་ཝའི་ཨམ་ཁོ་རེ། ག་ཅི་འབད་ད་སྨོ། ཨ་ནི་ས་གནས་ཡང་ཉེན་སྲུང་མ་པ་ལས་མིན་འདུག། ཁྱེད་ཚུ་ནཱ་ལས་ཡར་སོང་། ཨམ་ཁོ་རེ། ཨའི། ཨའི། ད་ནགས་ཚལ་འདི་མེ་རྐྱེན་ལུ་ཤོར་ཏེ་ལོ་ཡང་ལང་དོ། མ་པ་དེ་བཟུམ་མའི་རྐྱེན་ངན་འདི་ལོག་སྟེ་མི་འབྱུང་འོང་མེན་ན། ཆུ་ཕར་གྱི་ལོགས་འདི་ཨ་རྟག་དང་མ་འདྲཝ་སྦེ་མཐོངམ་མས། ནཱ་ཡང་དེ་བཟུམ་མའི་རྐྱེན་ངན་མ་འབྱུང་རུང་བཏུབ་པས། ཨ་པ་ང་འདི་གནམ་མེད་ས་མེད་འདྲོག་པས། ཚ་གྱང་མ་ལང་ཅེ་ཅེ། ང་གིས་ཁྱོད་ཨ་རྟག་ར་ཉེན་སྲུང་འབད་དེ་བཞག་འོང་། གནམ་བྱཱར་འདི་མ་པ་ལས་མེད་པས། ང་བཅས་ཚུ་ལྟོ་འཚོལ་ནི་ལུ་ཐོ་ཕོགཔ་མས། ཨིན་ན་སྨོ་ཨ་པ། ལྟོ་འཚོལ་ས་ཡང་ག་ར་ཆག་འབག་སྟེ་ལྟོ་སྐྱིད་སྐྱིད་ས་ར་སྡོད་དགོ་པས། ང་བལྟ་བ་ཅིན་ནཱ་ལས་འདི་ཉ་ཅིག་མི་ཐོབ་ནི་མས། དེ་སྦེ་ར་སྡོད་པ་ཅིན་ལྟོ་སྐྱིད་འདི་ཤི་ཡང་ཤི་ནི་མས། ཁོང་ཚུ་གིས་ང་བཅས་ཀྱི་ཚང་གི་ཤིང་འདི་བཏོག་བཀོ་ད་ཡི། ད་ག་ཅི་ཟེར་མི་འདི་འབད་ནི་ཨ་པ། ནཱ་ལུ་ཉེན་སྲུང་དང་ལྡནམ་ཅིག་མ་པ་ལས་མིན་ནུག། ས་གནས་གཞན་ཅིག་ཁར་འགྱོ་ར་འགྱོ་དགོ་པས། ཏེ་ག་ཏེ་ལུ་འགྱོ་ནི་ཨ་པ། ང་གིས་ཉེན་སྲུང་ཅན་གྱི་ས་གོ་ཅིག་ཤེས། དེ་ཁར་འགྱོ་གེ་སྨོ་ཅེ་ཅེ། ཅེ་ཅེ། ཨ་ནི་ས་ཆ་འདི་ག་དེ་སྦེ་འདུག། པ་དགའ་ཏོག་ཏོ་འདུག་ཡ་པ། འདི་ཁར་མི་ཡང་མེད་པའི་ཁར་ང་བལྟ་བ་ཅིན་ཆུ་ནང་ལུ་ཉ་ཡང་ལེ་ཤ་འོང་ནི་བཟུམ་ཅིག་འདུག། ཨ་ནི་འདི་ང་བཅས་གཉིས་ཀྱི་ཁྱིམ་གསརཔ་ཨིན་སྨ་རེ། ཨའི་ད་རིས་ནོ་ནོ་དང་ཨའི་ང་བཅས་དང་གཅིག་ཁར་ཡོད་པ་ཅིན་ག་དེམ་ཅིག་དགའ་ཏོག་ཏོ་འོང་ནི་མས་སྨོ་ཨ་པ། ཝའི་ནོར་བུ། ཁྱོད་ནཱ་ལུ་ག་ཅི་འབདཝ། ཨ་ཅོ་ཁྱོད་ར་འདུག་ག། ན་ཧིང་ང་བཅས་གཉིས་ཀྱིས་ནཱ་ལུ་ཆུ་བྱ་ཕོ་དཀརཔོ་ཅིག་མཐོང་ཡི་མེན་ན། ཨིན་ཏེ། དེའི་སྐབས་སུ་འདི་ང་བཅས་གཉིས་ཁ་རྗེ་འབག་སྟེ་སྡོད་ཡི་མེན་ན་ཏེ། ཨིན་མས་སྨོ། ད་བྱ་འདི་ནཱ་ཕར་ཚུར་མ་པ་ལས་མཐོང་ས་མིན་འདུག། ག་ཅི་འབད་དཔ་ཨིན་ན་སྨོ། ཡང་ཅིན་བྱ་འདི་ཚུ་ས་གནས་གཞན་ཁར་འཕུར་ཡར་སོངམ་འོང་། ཡང་ཅིན་ཤི་སོཔ་འོང་ག་ཡང་སླབ་མི་ཤེས་ཏེ། དེ་འབདཝ་ད་ལུ་ག་ཅི་སྦེ་འཕུར་འགྱོ་དགོཔ་ཨིན་ན། ཆུ་བྱ་ཕོ་དཀརཔོ་འདི་ཁོང་ར་རྐྱངམ་གཅིག་སྦེ་སྡོད་དགོ་པའི་བྱ་ཅིག་ཨིན། ཁོང་འཁྱམ་ས་ཡང་མི་ཚུ་མེད་པའི་ས་ཆ་ཆུ་ཡང་ལེགས་ཤོམ་ཡོད་མི་དང་ཉ་ལེ་ཤ་ཡོད་སར་སྡོད་དགོ་མི་ཅིག་ཨིན། ཨ་ནི་ས་ཆ་འདི་ཧེ་མ་དང་ཕྱདཔ་ད་ལུ་གནམ་མེད་ས་མེད་འགྱུར་ཡར་སོ་ནུག། ས་ཆ་འདི་བྱ་འདི་ཚུ་འཁྱམ་སྡོད་ནི་ལུ་སྟབས་མ་བདེཝ་ཅིག་ཨིན་མས། དེ་འབདཝ་ལས་བྱ་འདི་ཚུ་ཡང་སྡོད་ས་གསརཔ་འཚོལ་ཡར་སོཔ་འོང་། ཏེ་ཁོང་གི་སྡོད་ས་གསརཔ་འདི་ག་ཏེ་ལུ་འོང་ག། བྱ་འདི་ཚུ་མི་ག་ཡང་མེད་པའི་ས་གནས་སྐྱིད་ཏོང་ཏོ་ཅིག་ནང་སྡོད་སྡོདཔ་འོང་། ང་བཅས་ཀྱི་བྱ་འདི་ལོག་སྟེ་ར་ནཱ་ལུ་མཐོང་ཚུགསཔ་བཟོ་ནིའི་དོན་ལུ་ག་ཅི་ར་འབད་ཚུགས་ག། ང་བཅས་ཀྱིས་འབད་ཚུགསཔ་ཟེར་རུང་ར་བྱ་ཚུ་འཁྱམ་ས་འདི་མ་དཀྲོག་པར་བཞག་ནི་དང་གཙང་ཆུ་འདི་ཚུ་ཁམས་ལོག་སི་སི་མ་བཟོ་བར་བཞག་ནི་འདི་ཨིན་ཏེ། ཧེ། དེ་འབདན་ཨ་ནི་སྐོར་ལས་མི་གཞན་ལུ་ཡང་སླབ་དགོ་ནི་མས་སྨོ། སླབ་དགོ་པས། ནོར་བུ་ཁྱོད་ཀྱིས་ཨ་ནི་ལོ་རྒྱུས་ཚུ་མི་གཞན་ལུ་སྤེལ་ནི་ལུ་ཆ་རོགས་འབད་བྱིན་འོང་ག། ང་གིས་ཆ་རོགས་འབད་བྱིན་འོང་ལགས། བཀྲ་ཤིས་མཁའ་འགྲུལ་གྱིས་སྡེ་ཚན་གཅིག་ནང་ལུ་མི་ངོམ་བཞི་ཡོད་པ་ཅིན་དམིགས་བསལ་གྱི་གོང་ཚད་མར་ཕབ་འབད་དེ་ཞབས་ཏོག་བྱིན་དོ་ཡོདཔ་ཨིན། ཨིན་རུང་དེ་གི་ཞབས་ཏོག་ལེན་མ་ཚུགས་རུང་ཁྱད་པར་ག་ནི་ཡང་མེད། དེ་ཡང་རང་རྐྱང་སྦེ་འཕུར་འགྲུལ་འབད་རུང་བརྒྱ་ཆ་25་དེ་ཅིག་དང་ཡང་ན་མི་ངོམ་གཉིས་དང་གསུམ་ཡོད་པ་ཅིན་བརྒྱ་ཆ་35་དེ་ཅིག་གོང་ཚད་མར་ཕབ་སྦེ་བྱིནམ་ཨིན། དེ་འབདཝ་ལས་གནས་ཆེན་བོདྷ་ག་ཡ་ལུ་ང་བཅས་བཀྲ་ཤིས་མཁའ་འགྲུལ་གྱི་ཞབས་ཏོག་ལེན་ཏེ་ཚོགས་བསགས་སྒྲིབ་སྦྱང་གི་དོན་ལུ་གནས་སྐོར་བྱོན་གནང་། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་སྒྱུར་ལས་རོགསཔ་བདུན་གྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་21གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886དང་ཡང་ཅིན་ཡོངས་འབྲེལ་འཆར་སྒོ་www.smcl.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་དང་མི་སྟོབས་འཛིན་སྐྱོང་ནང་ལུ་ཁྱད་ཆོས་ལྗང་མི་རྒན་རོགས་ལེགས་སྦྱར་བ་ལེགས་སྦྱར་བ་ཡང་ན་ལེགས་སྦྱར་བ་གོངམ་རེ་རེའི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་ཁྱད་ཚད་ལྡན་མི་གཡོག་ཐོག་བཞི་ཡོདཔ་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་19གི་ནང་འཁོད་jobs.rcsc.gov.bt གི་ཐོག་ལས་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་351་ཀླད་ཀོར་13དང་351་ཀླད་ཀོར་14གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.rim.edu.bt ནང་ལུ་གཟིགས་གནང་ཟེར་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་ཊོ་ཡོ་ཊ་པ་ར་ཌོ་ཊོ་ཡོ་ཊ་ཕོར་ཅུ་ནར་ཨཱལ་ཊོ་800་དེ་ལས་ཐིམ་ཕུག་རྫོང་ཁག་སུ་མིང་པུལ་གྱི་ཉེ་འདབས་ལུ་སྐམ་ཞིང་ཌིསི་21.81། སྤ་རོ་རྫོང་ཁག་ཤར་པ་རྒེད་འོག་ནཱ་བི་ལུ་སྐམ་ཞིང་ཌིསི་0.75་75། དེ་བཟུམ་སྦེ་ཐིམ་ཕུག་འཇིགས་མེད་ནང་ལུ་སྐམ་ཞིང་ཌིསི་13་དང་ལྷུན་རྩེ་རྫོང་ཁག་སྨན་སྦྱིས་རྒེད་འོག་གླིང་ག་བི་ལུ་ཆུ་ཞིང་ཌིསི་832་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་11ལས་15གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་18་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17894775་དང་ཡང་ན་www.oag.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཧཱ་གི་འཕྲུལ་ཨམ་ཀེ་བི་66་དང་11་འབད་མི་འདི་ལུ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་10་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་ཚུན་ཧཱ་རྫོང་ཁག་གི་ས་གནས་སྟོད་ཚུ་ནང་ལུ་གློག་མེའི་ཞབས་ཏོག་མི་འོང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིནམ་ད་དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་གིས་རྒྱལ་ཡོངས་དུས་ཆེན་ཐེངས་116པ་བརྩི་སྲུང་ཞུ་ནི་གི་དོན་ལུ་ལས་རིམ་འགོ་དང་པ་འདི་རང་ཟླ་10པའི་གནམ་གང་སྤྱི་ཟླ་12པའི་སྤྱི་ཚེས་12ལུ་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ཞབས་དྲུང་རིན་པོ་ཆེའི་མཐོང་གྲོལ་དང་ནང་རྟེན་བྱིན་ཅན་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་8ལས་ནང་རྟེན་དང་མཐོང་གྲོལ་མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། གསར་སྤང་རྫོང་ཁག་གིས་ལོ་ལྟར་ཚེས་10འདི་རང་ཟླ་11པའི་ཚེས་6ལུ་ཁྱབ་འཇུག་ཕུལ་ནི་དང་འབྲེལ་རང་ཟླ་11པའི་ཚེས་8ལས་10དང་སྤྱི་ཟླ་12པའི་སྤྱི་ཚེས་21ལས་22ཚུན་ཉིན་གྲངས་གསུམ་གྱི་རིང་མི་མང་ལུ་མཇལ་ཁ་གནང་ནི་ཨིནམ་ལས་རྫོང་ཁག་མངའ་འོག་གི་ཡིག་ཚང་ཚུ་ག་ར་ངལ་གསོ་སྦེ་བཞག་ནི་ཟེར་ཨིན་མས། ཚེས་10འི་སྐབས་བཟའ་འཐུང་དང་ཁབ་གོ་ལ་གི་ཚོང་ཁང་བཙུགས་ནི་དང་གཞན་རྩེདམོ་གི་རིགས་ཚུ་བཙུགས་ནི་གི་ཐད་ཁར་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་སྒྲིག་གཞི་ལམ་སྟོན་དང་འཁྲིལ་དགེ་ལེགས་ཕུག་ཁྲོམ་སྡེ་གིས་གནང་བ་སྤྲོད་ནི་དང་དེ་བཞིན་ས་གོ་ཚུ་བགོ་བཀྲམ་འབད་ནི་ཨིནམ་ལས་ག་ར་གིས་དེ་བཞིན་ངོས་ལེན་དང་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་དགོ་པའི་གསལ་བསྒྲགས་འབདཝ་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་21000སྦེ་རྡོ་རྗེ་གདན་གྱི་ཉེ་འདབས་ཀྱི་གནས་དང་ནཱ་ལེནྡྲ་སངས་རྒྱས་སྐུ་མྱ་ངན་ལས་འདས་ས་མཆོད་རྟེན་རྣམ་དག་དྲུང་དེ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེའི་སྐབས་རྡོ་རྗེ་གདན་ལུ་ཏཱ་ལའི་བླ་མ་མཆོག་གི་ཆོས་ཀྱི་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་ཨིན་མས། འགྱོ་འདོད་ཡོད་མི་ཚུ་གིས་17334744དང་17860003གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་སྐྱབས་མགོན་ཏཱ་ལའི་བླ་མ་གི་གསུང་ཆོས་གནང་ས་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་དེའི་སྐབས་ཆུ་མོ་གངྒཱ་དང་ཝཱ་ར་ཎ་སི་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཡངས་པ་ཅན་དེ་ལས་མཆོད་རྟེན་རྣམ་དག་དྲུང་ཚུ་ཡང་མཇལ་ཚུགས་ཟེར་ཨིན་མས། འགྱོ་འདོད་ཡོད་མི་ཚུ་གིས་17444421དང་17637657གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་ Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེའི་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729603དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་919934469023གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊཱན་ཨེཔ་ཀྱི་ཐོག་ལས་ཐོ་བཀོད་མཛད་དེ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་བརྩི་སྲུང་ཞུ་ནི་ཨིན་མི་རྒྱལ་ཡོངས་དུས་ཆེན་གྱི་ཉིནམ་འདི་ཁར་བཅའ་མར་གཏོགས་གནང་། ཁྱེད་ཀྱིས་རང་སོའི་ཁ་རྗེ་དང་བསྟུན་རྒྱལ་ཡོངས་དུས་ཆེན་ཁ་རྗེ་བདམས་ཏེ་གོ་སྐབས་ལེན་ཚུགས། ཁྱེད་རང་རྒྱལ་ཁབ་ཕྱི་ཁ་ལས་ཕར་བཞུགས་མི་ཨིན་པ་ཅིན་རྒྱལ་ཁབ་ཐེམ་ཐད་ཁ་ལས་ཕར་བརྩི་སྲུང་ཞུ་མི་ནང་ལུ་བཅའ་མར་གཏོགས་གནང་། ད་ལྟོ་ཐོ་བཀོད་འབད་ནི་གི་དོན་ལུ་བྷུ་ཊཱན་ཨེཔ་ཀྱི་རིམ་ལུགས་འདི་ཕབ་ལེན་འབད་གནང་། རེས་གཟའ་མིག་དམར་ལས་སྤེནམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐད་ཀར་ཨང་1411ནང་ལུ་འབྲེལ་བ་འཐབ་གནང་། ངོ་རྐྱང་སྦེ་ཀ་ཅ་ཁྲོམ་ཁ་ལུ་ཡོད་པའི་ཕུཌ་ཀོརཊ་ནང་ལུ་བྱོན་ཏེ་རེས་གཟའ་མིག་དམར་ལས་སྤེནམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་ཚུགས་ཟེར་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་འདི་ཚུ་གིས་འཐེན། ས་གི་བཅུད་འདི་ཚུ་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་འདི་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་འདི་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་རྐྱེན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་གལ་ཆེ། གལ་སྲིད་ཕྱགས་སྙིགས་དང་ར་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་བའི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། བཀྲ་ཤིས་མཁའ་འགྲུལ་གྱིས་སྡེ་ཚན་གཅིག་ནང་ལུ་མི་ངོམ་བཞི་ཡོད་པ་ཅིན་དམིགས་བསལ་གྱི་གོང་ཚད་མར་ཕབ་འབད་དེ་ཞབས་ཏོག་བྱིན་དོ་ཡོདཔ་ཨིན། ཨིན་རུང་དེ་གི་ཞབས་ཏོག་ལེན་མ་ཚུགས་རུང་ཁྱད་པར་ག་ནི་ཡང་མེད། དེ་ཡང་རང་རྐྱང་སྦེ་འཕུར་འགྲུལ་འབད་རུང་བརྒྱ་ཆ་25་དེ་ཅིག་དང་ཡང་ན་མི་ངོམ་གཉིས་དང་གསུམ་ཡོད་པ་ཅིན་བརྒྱ་ཆ་35་དེ་ཅིག་གོང་ཚད་མར་ཕབ་སྦེ་བྱིནམ་ཨིན། དེ་འབདཝ་ལས་གནས་ཆེན་བོདྷ་ག་ཡ་ལུ་ང་བཅས་བཀྲ་ཤིས་མཁའ་འགྲུལ་གྱི་ཞབས་ཏོག་ལེན་ཏེ་ཚོགས་བསགས་སྒྲིབ་སྦྱང་གི་དོན་ལུ་གནས་སྐོར་བྱོན་གནང་། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་སྒྱུར་ལས་རོགསཔ་བདུན་གྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་21གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886དང་ཡང་ཅིན་ཡོངས་འབྲེལ་འཆར་སྒོ་www.smcl.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་དང་མི་སྟོབས་འཛིན་སྐྱོང་ནང་ལུ་ཁྱད་ཆོས་ལྗང་མི་རྒན་རོགས་ལེགས་སྦྱར་བ་ལེགས་སྦྱར་བ་ཡང་ན་ལེགས་སྦྱར་བ་གོངམ་རེ་རེའི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་ཁྱད་ཚད་ལྡན་མི་གཡོག་ཐོག་ཞི་གཡོགཔ་ཚུ་གིས་ རང་སོའི་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་19གི་ནང་འཁོད་ jobs.rcsc.gov.bt གི་ཐོག་ལས་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 351-0130དང་ 351-0140 གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.rim.edu.bt ནང་ལུ་གཟིགས་གནང་ཟེར་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་ཊོ་ཡོ་ཊ་པྲ་ཌོ་ཊོ་ཡོ་ཊ་ཕོར་ཅུ་ནར་ཨཱལ་ཊོ་800དེ་ལས་ཐིམ་ཕུག་རྫོང་ཁག་སུ་མིང་པུལ་གྱི་ཉེ་འདབས་ལུ་སྐམ་ཞིང་ཌིསི་21,81། སྤ་རོ་རྫོང་ཁག་ཤར་པ་རྒེད་འོག་ནཱ་སྦིས་ལུ་སྐམ་ཞིང་ཌིསི་2,375། དེ་བཟུམ་སྦེ་ཐིམ་ཕུག་འཇིགས་མེད་ནང་ལུ་སྐམ་ཞིང་ཌིསི་13དང་ལྷུན་རྩེ་རྫོང་ཁག་སྨན་སྦྱིས་རྒེད་འོག་གླིང་ག་སྦིས་ལུ་ཆུ་ཞིང་ཌིསི་832ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་11ལས་15གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་18ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17894775དང་ཡང་ན་ www.oag.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཧཱ་གི་འཕྲུལ་ཨམ་ཀེ་བི་66དང་11འབད་མི་འདི་ལུ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཧཱ་རྫོང་ཁག་གི་ས་གནས་སྟོད་ཚུ་ནང་ལུ་གློག་མེའི་ཞབས་ཏོག་མི་འོང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིནམ་ད་དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་གི་རྒྱལ་ཡོངས་དུས་ཆེན་ཐེངས་116པ་བརྩི་སྲུང་ཞུ་ནི་གི་དོན་ལུ་ལས་རིམ་འགོ་དང་པ་འདི་རང་ཟླ་10པའི་གནམ་གང་སྤྱི་ཟླ་12པའི་སྤྱི་ཚེས་12ལུ་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ཞབས་དྲུང་རིན་པོ་ཆེའི་མཐོང་གྲོལ་དང་ནང་རྟེན་བྱིན་ཅན་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་8ལས་ནང་རྟེན་དང་མཐོང་གྲོལ་མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། གསར་སྤང་རྫོང་ཁག་གིས་ལོ་ལྟར་ཚེས་10འདི་རང་ཟླ་11པའི་ཚེས་6ལུ་ཁྱབ་འཇུག་ཕུལ་ནི་དང་འབྲེལ་རང་ཟླ་11པའི་ཚེས་8ལས་10། སྤྱི་ཟླ་12པའི་སྤྱི་ཚེས་21ལས་22ཚུན་ཉིན་གྲངས་གསུམ་གྱི་རིང་མི་མང་ལུ་མཇལ་ཁ་གནང་ནི་ཨིནམ་ལས་རྫོང་ཁག་མངའ་འོག་གི་ཡིག་ཚང་ཚུ་ག་ར་ངལ་གསོ་སྦེ་བཞག་ནི་ཟེར་ཨིན་མས། ཚེས་10འི་སྐབས་བཟའ་འཐུང་དང་ཁབ་གོ་ལ་གི་ཚོང་ཁང་བཙུགས་ནི་དང་གཞན་རྩེདམོ་གི་རིགས་ཚུ་བཙུགས་ནི་གི་ཐད་ཁར་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་སྒྲིག་གཞི་ལམ་སྟོན་དང་འཁྲིལ་དགེ་ལེགས་ཕུག་ཁྲོམ་སྡེ་གིས་གནང་བ་སྤྲོད་ནི་དང་དེ་བཞིན་ས་གོ་ཚུ་བགོ་བཀྲམ་འབད་ནི་ཨིནམ་ལས་ག་ར་གིས་དེ་བཞིན་ངོས་ལེན་དང་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་དགོ་པའི་གསལ་བསྒྲགས་འབདཝ་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་21000སྦེ་རྡོ་རྗེ་གདན་གྱི་ཉེ་འདབས་ཀྱི་གནས་དང་ནཱ་ལེནྡྲ་སངས་རྒྱས་སྐུ་མྱ་ངན་ལས་འདས་ས་མཆོད་རྟེན་རྣམ་དག་དྲུང་དེ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེའི་སྐབས་རྡོ་རྗེ་གདན་ལུ་ཏཱ་ལའི་བླ་མ་མཆོག་གི་ཆོས་ཀྱི་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་ཨིན་མས། འགྱོ་འདོད་ཡོད་མི་ཚུ་གིས་ 17334744དང་17860040གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་སྐྱབས་མགོན་ཏཱ་ལའི་བླ་མ་གི་གསུང་ཆོས་གནང་ས་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་དེའི་སྐབས་ཆུ་མོ་གངྒཱ་དང་ཝཱ་ར་ཎ་སི་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཡངས་པ་ཅན་དེ་ལས་མཆོད་རྟེན་རྣམ་དག་དྲུང་ཚུ་ཡང་མཇལ་ཚུགས་ཟེར་ཨིན་མས། འགྱོ་འདོད་ཡོད་མི་ཚུ་གིས་ 17444421དང་17637657གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་ Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ 919931729603དང་སྨན་བྱིན་མི་དང་གཅིག་ཁར་ 919523244358དང་དེ་ལས་སྨན་གཡོགམ་དང་གཅིག་ཁར་ 919934469023གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་གཅིག་ཁར་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱས་ཤིང་རྒྱས་པ་དེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་སྲས་མཆོག་གི་མཚན་འདི་བསོད་ནམས་དབྱངས་སྒྲོན་དབང་ཕྱུག་ཟེར་གསོལ་གནང་ནུག། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱི་སྤུ་ན་ཁ་བོད་སྒར་བྲག་དཀར་པོ་དགོན་པའི་གི་བླམ་གསརཔ་ལུ་ལེགས་བདའ་གནང་ཡི། གནམ་གཤིས་འགྱུར་བའི་ཞལ་འཛོམས་ནང་ལུ་གནམ་གཤིས་འགྱུར་བ་ལས་བརྟེན་ཏེ་གནོད་པ་མར་ཕབ་འབད་ནིའི་དོན་ལུ་འཕྲལ་མགྱོགས་ར་རྒྱལ་སྤྱིའི་དང་ལེན་འབད་དགོ་པའི་ཞུ་བ་ཕུལ་ནུག། ད་གནས་ཚུལ་ཁ་གསལ། མི་དབང་རྒྱལ་སྲས་མཆོག་གི་མཚན་འདི་བསོད་ནམས་དབྱངས་སྒྲོན་དབང་ཕྱུག་ཟེར་གསོལ་གནང་ཡོདཔ་ཨིན། མི་དབང་རྒྱལ་སྲས་མཆོག་ལུ་མཚན་གསོལ་ནི་གི་རྟེན་འབྲེལ་དེ་ཡང་སྤྱི་ལོ་2006ལུ་མི་དབང་མངའ་བདག་རིན་པོ་ཆེ་གསེར་ཁྲི་གུ་ལུ་ཕེབས་པའི་དུས་སྟོན་ཁྱད་པར་ཅན་དང་འབྲེལ་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་བརྩི་གནང་ཡི། མི་དབང་རྒྱལ་སྲས་མཆོག་ལུ་མཚན་གསོལ་ནི་གི་རྟེན་འབྲེལ་དེ་སྐྱབས་རྗེ་རིན་པོ་ཆེ་གིས་དབུ་བཞུགས་མཛད་གནང་ཡི། ད་རུང་རྟེན་འབྲེལ་དེ་ཁར་མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་རྒྱལ་ཡུམ་ཚུ་དེ་ལས་མི་དབང་སྐུ་འཁོར་ཚུ་གིས་ཡང་གྲལ་བཞུགས་གནང་ནུག། ཏེ་རྟེན་འབྲེལ་དེ་ཁར་གྲྭ་ཚང་གི་ངོ་ཚབ་ཚུ་གིས་སྐུ་གསུང་ཐུགས་ཀྱི་མཎྜལ་ཕུལ་ཡོདཔ་མ་ཚད་རྫོང་ཁག་20གི་རྫོང་བདག་དང་ཁྲི་འཛིན་དེ་ལས་བླམ་གནས་བརྟན་ཚུ་གིས་འབྲུག་མི་ཡོངས་ཀྱི་ངོ་ཚབ་སྦེ་འབུལ་བ་ཚུ་ཡང་ཕུལ་ཡོདཔ་ཨིན་མས། མི་དབང་རྒྱལ་སྲསམོ་མཆོག་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གི་སྲསམོ་ལུ་དུས་ཅི་སྤྱི་ཟླ་9པའི་སྤྱི་ཚེས་9ལུ་སྐུ་འཁྲུངས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་ད་རེས་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་ཏེ་བླམ་རྣམ་བརྒྱད་དེ་སྤུ་ན་ཁ་བོད་སྒར་བྲག་དཀར་པོ་དགོན་པའི་བླམ་གསརཔ་སྦེ་ལེགས་བདམས་གནང་ནུག། ཐིམ་ཕུག་གན་ནི་ཁ་ལས་ཨིན་མི་བླམ་རྣམ་བརྒྱད་ཀྱིས་དགུང་ལོ་7ལས་སྤུངས་ཐིམ་གྲྭ་ཚང་ནང་འཛུལ་ཞུགས་འབད་དེ་གར་ཐིག་དབྱངས་གསུམ་ཚུ་སྦྱང་བརྩོན་འབད་ཡོདཔ་ཨིན་མས། དེ་བཟུམ་སྦེ་ནཱ་ལེནྡྲ་བཤད་གྲྭ་ནང་ལས་དབུ་མའི་གཞུང་ལུགས་ལུ་མཐར་ཕྱིན་སྦེ་སྦྱང་བརྩོན་འབད་ཡོདཔ་མ་ཚད། གྲུབ་དབང་ཀརྨ་འགྱུར་མེད་ལས་ཏེ་དབང་ལུང་ཁྲིད་གསུམ་གྱི་མན་ངག་ཚུ་ཞུ་སྟེ་ལོ་ངོ་དྲུག་གི་རིང་སྒྲུབ་པ་ཚུ་གནང་ཡོདཔ་ཨིན་མས། ཏེ་བླམ་རྣམ་བརྒྱད་ཀྱིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་སྤ་རོ་ཇོ་མོ་ལྷ་རི་དགོན་པའི་བླམ་སྦེ་ཕྱག་ཞུ་ཡོདཔ་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ཀྱི་དྲུང་ཆེན་ཀརྨ་ཚེ་རིང་གིས་དུ་བཱའི་ལུ་ཚོགས་པའི་བསྒང་ཡོད་མི་གནམ་གཤིས་འགྱུར་བའི་ཞལ་འཛོམས་ནང་ལུ་གནམ་གཤིས་འགྱུར་བ་ལས་བརྟེན་ཏེ་གནོད་པ་མར་ཕབ་འབད་ནིའི་དོན་ལུ་ཏེ་མཐུན་འགྱུར་ར་རྒྱལ་སྤྱིས་དང་ལེན་འབད་དགོ་པའི་ཞུ་བ་འབད་ནུག། ཏེ་ད་རུང་དྲུང་ཆེན་གྱིས་གཞུང་ཚུ་གི་བར་ན་འཕྲལ་གྱི་གནམ་གཤིས་འགྱུར་བའི་ཞལ་འཛོམས་ཚོགས་མི་གི་སྙན་ཞུ་ནང་ལུ་ཡང་ཏེ་གངས་རི་ཅན་གྱི་ལུང་ཕྱོགས་རྒྱལ་ཁབ་ཚུ་ནང་ལུ་དྲོད་ཤུགས་ཀྱི་ཚད་གཞི་དུམ་གྲ་ཅིག་ཡར་སེང་འགྱོ་མི་དེ་གིས་ཡང་གནོད་པ་འབྱུང་ནི་གི་ཉེན་ཁ་ཡོདཔ་སྦེ་བཀོད་ཡོད་མི་དེ་ལུ་ཡང་ཏེ་གློ་བུར་གྱི་དང་ལེན་འབད་དགོ་པའི་སྐོར་ལས་ཞུ་བ་འབད་ཡོདཔ་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ཀྱི་དྲུང་ཆེན་ཀརྨ་ཚེ་རིང་གིས་འབྲུག་གི་ཧོངས་ལས་མཐའ་འཁོར་ཉམས་སྲུང་འབད་ནི་གི་ཁས་ལེན་གྱི་སྐོར་ལས་ཞུ་བ་འབད་མི་དང་གཅིག་ཁར་མི་དབང་མངའ་བདག་རིན་པོ་ཆེ་དང་རྒྱལ་ཡོངས་ཀྱི་ཁ་ཐུག་ལས་གནག་རླུང་མེདཔ་སྦེ་བཞག་ནི་གི་དགོངས་དོན་གྱི་སྐོར་ལས་ཞུ་བ་ཕུལ། ཏེ་འབྲུག་རྒྱལ་ཁབ་ཀྱི་མཐའ་འཁོར་ཉམས་སྲུང་འབད་ནི་ནང་བརྩོན་ཤུགས་བསྐྱེད་དེ་ར་འབད་རུང་གནམ་གཤིས་འགྱུར་བ་ལས་བརྟེན་འབྲུག་གི་སྐྱེ་ལྡན་གནས་སྟངས་ནང་ལུ་ཆུ་རུད་དང་ས་རུད་དེ་ལས་དུས་ཚོད་དང་མ་འཁྲིལ་བའི་ཆརཔ་རྐྱབ་ནི་དེ་བཟུམ་སྦེ་ས་གནས་ནང་འཁོད་དང་གཙང་ཆུ་དག་སྟེ་སྡོད་མི་ཚུ་ལུ་ཆུའི་རྐ་མེདཔ་སྦེ་འགྱོ་མི་དེ་གིས་གནོད་ནི་གི་ཉེན་ཁ་ཡོདཔ་སྦེ་ཨིན་མས། Warming in mountain regions is several times faster than the སྒང་ཚུ་གུ་ལས་ཕར་ཚ་དྲོད་མགྱོགས་སུ་ཅིག་སྦེ་ཡར་སེང་འགྱོ་མི་དེ་གིས་མཚོ་དེ་ཚུ་འབེག་འགྱོ་ནི་གི་ཉེན་ཁ་འདུག། དེ་གིས་སྦེ་གངས་རི་དང་འབྲེལ་བའི་གནོད་ནི་གི་ཉེན་ཁ་ཡོད་པའི་སྐོར་ལས་ལོག་སྟེ་ར་ཞུ་བ་ཕུལ་ཡོདཔ་མ་ཚད་གངས་རི་དང་གནམ་གཤིས་འགྱུར་བ་གུ་ལུ་གསུང་གྲོས་གནང་དགོ་པའི་ཞུ་བ་ཡང་ཕུལ་ཡི། Dialogue on mountains and climate change. ད་རུང་འབྲུག་གི་ཁ་ཐུག་ལས་རྒྱལ་ཡོངས་གནམ་གཤིས་མཐུན་འགྱུར་གྱི་འཆར་གཞི་དང་གནག་རླུང་མར་ཕབ་ཀྱི་ཐབས་ཇུས་དང་པ་དེ་ཕུལ་ཏེ་རྒྱལ་སྤྱིའི་ཚ་དྲོད་དེ་ཌིག་རི་སེལ་ཤི་ཡས་1.5གུ་བཞག་ནི་གི་དམིགས་གཏད་བསྐྱེད་མི་དེ་གི་སྐོར་ལས་ཡང་ཞུ་བ་ཕུལ་ནུག། ཏེ་དྲུང་ཆེན་གྱིས་རྒྱལ་ཡོངས་གནག་རླུང་གི་ཐོ་དེབ་National Carbon Registry དང་འབྲུག་གི་གནམ་གཤིས་མ་དངུལ་སྒོ་འབྱེད་འབད་མི་དེ་གིས་འབྲུག་གི་ཀར་བོན་གྱི་ཚོང་སྒྱུར་གྱི་ཐབས་ཇུས་ཅིག་ཨིནམ་སྦེ་བཤད་ཅི། དེ་བཟུམ་སྦེ་COP28གི་མིང་ཐོག་ཁར་གནམ་གཤིས་ཀྱི་མ་དངུལ་ཡར་སེང་འབད་ཚུགས་པའི་རེ་བ་བསྐྱེད་པའི་སྐོར་ལས་ཡང་ཞུ་བ་ཕུལ་ནུག། We would like to reiterate that climate ང་བཅས་ཁ་ཐུག་ལས་གནམ་གཤིས་མ་དངུལ་འདི་ལངམ་སྦེ་བཟོ་ནི་དང་ཉེན་ཁ་ཡོད་པའི་རྒྱལ་ཁབ་ཚུ་ནང་ཁག་ཆེ་ཧིང་དང་གཙོ་རིམ་དང་འཁྲིལ་ཏེ་ཡུན་བརྟན་སྦེ་ཐོབ་ཚུགས་པའི་ཞུ་བ་ཕུལ་ནི་དང་གཅིག་ཁར་ཁས་ལེན་འབད་མི་རྒྱལ་ཁབ་ཚུ་གིས་གནམ་གཤིས་འགྱུར་བའི་དང་ལེན་འབད་མི་ཚུ་ལུ་ངོས་འཛིན་འབད་ནི་ཨིན། Must also be recognized. ད་རུང་དྲུང་ཆེན་གྱིས་དབུ་ཁྲིདཔ་དང་མ་རྩ་གཞི་བཙུགས་འབད་མི་གཞུང་དང་གཞུང་མིན་ལས་ཚོགས་དེ་ལས་སྒེར་གྱི་ལས་སྡེ་ཚུ་ལུ་སྤྱི་ལོ་2025ལས་ཡུ་ཨེསི་ཌོ་ལར་ཐེར་འབུམ་100རྩིས་ཏེ་གནམ་གཤིས་མ་དངུལ་གྱི་ཁས་ལེན་སྒྲུབ་ནི་ནང་རྒྱབ་སྐྱོར་གནང་དགོ་པའི་ཞུ་བ་ཕུལ་ཡོདཔ་ཨིན་མས། COP28ནང་འབྲུག་རྒྱལ་ཁབ་ཀྱི་རྒྱལ་ཡོངས་ཀྱི་སེ་ཤན་ནང་ལུ་འཛམ་གླིང་རྒྱལ་ཁབ་ཚུ་གིས་གནམ་གཤིས་འགྱུར་བ་ལས་བརྟེན་ཏེ་འཛམ་གླིང་གི་ཚ་དྲོད་ཡར་སེང་འགྱོ་མི་དེ་མར་ཕབ་འབད་ནི་ནང་ལུ་ཁས་བླངས་འབད་དེ་ཡོད་མི་དེ་དུས་ནངས་པ་མེན་པར་ཞིན་ན་ད་རིས་ར་སྒྲུབ་དགོཔ་འདུག་ཟེར་ཨིན་པས། ཏེ་COP28གི་ཁ་ཐུག་ལས་རྒྱལ་ཁབ་ཚུ་གིས་གནམ་གཤིས་འགྱུར་བ་གི་དང་ལེན་འབད་ནི་གི་འཆར་གཞི་ཡོད་མི་ཚུ་འཆར་གཞི་རྐྱངམ་ཅིག་སྦེ་བཞག་ནི་མེན་པར་ཞིན་ན་དུས་ཚོད་འཕྲོ་བརླག་མ་བཏང་པར་མགྱོགས་པ་ར་ས་གོ་ནང་ལུ་ངོ་མ་སྦེ་སྒྲུབ་དགོཔ་འདུག་ཟེར་སླབ་སྟེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་དུ་བཱའི་ཨེགསི་པོ་སི་ཊི་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། བུམ་ཐང་རྟ་རྒྱབ་འོག་ནང་ཀྲ་ལང་གིས་སྤྲིན་ཟམ་རྐྱབ་སྟེ་ཏེ་ལོ་གཅིག་མ་ལངམ་ལས་ར་སྲམ་འགྱོ་ནི་འགོ་བཙུགས་ནུག། ཏེ་ཨིན་རུང་ད་རེས་ཟམ་འདི་ཉམས་བཅོས་འབད་དེ་ཡོདཔ་ལས་ས་གནས་ཀྱི་མི་སེར་ཚུ་སེམས་དགའ་སྟེ་འདུག། ཏེ་དེ་གིས་སྦེ་ད་ལས་ཕར་མི་ཚུ་གིས་ཁོང་རའི་ནོར་སེམས་ཅན་ཚུ་གཙང་ཆུ་ཕར་ཁ་བདའ་ཚུགས་ཏེ་ཡོདཔ་མ་ཚད་ཏེ་སོ་ནམ་གྱི་ལཱ་ཚུ་ཡང་འབད་ཚུགས་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ལུ་ཟམ་འདི་ལེགས་ཤོམ་སྦེ་མ་རྐྱབ་པའི་ཁར་ཏེ་ཟམ་རྐྱབ་ས་གི་ས་གོ་འདི་ཡང་ཆུ་རྩ་འདམ་རྩ་འབདཝ་ལས་ཟམ་འདི་སྒྲིང་སྒྲིང་མེདཔ་ཐལ་ཡི་ཟེར་བཤད་ཅི། ཏེ་དེ་ཡང་ཟམ་གྱི་གྱང་འདི་དུས་ཅི་སྤྱི་ཟླ་2པའི་ནང་ལུ་རམ་བཅུག་ཡོདཔ་ཨིན་མས། ཟམ་གྱི་གྱང་འདི་རམ་བཅུག་ཤུལ་མ་ཉམས་བཅོས་འབད་དགོཔ་ཐོན་མི་ལུ་བརྟེན་ནཱ་རོ་དང་བསམ་ཡས་དེ་ལས་ཀྲ་ལང་དང་ཉེ་འདབས་ཀྱི་གཡུས་ཁའི་མི་ཚུ་གིས་ཟླཝ་གསུམ་གྱི་རིང་ཟམ་འདི་ལག་ལེན་འཐབ་མ་ཚུགས་པས། དེ་གིས་སྦེ་དུས་ཚོད་དེ་ཁར་མི་ཚུ་གིས་གཙང་ཆུ་ཕར་ཁ་ཡོད་པའི་ཁོང་རའི་ས་གཞི་ཚུ་ནང་ལུ་འགྱོ་ནི་གི་དོན་ལས་ས་གནས་དེ་ནང་ཟམ་སོ་སོ་ཅིག་ཡོད་མི་འདི་ལག་ལེན་འཐབ་དགོཔ་ཐོན་ནུག། དེ་ཡང་མི་ཚུ་གིས་ལམ་ཀི་ལོ་མི་ཊར་6དེ་ཅིག་འགྱོ་དགོཔ་འདུག་ཡོདཔ་ཨིན་མས། ཨ་ནི་སྲམ་འགྱོ་ཞིནམ་ལས་འདི་གནམ་མེད་ས་མེད་དཀའ་ངལ་ཐོན་ཡི་ལགས། ཏེ་ཕར་ནོར་འདི་ཚུ་ཕར་བདའ་ནི་མེད། ས་འདི་ཕར་འབད་འབད། ཏེ་ལུག་ཨ་ནི་ བཅོ་ཁ་རྐྱབ་ཉམས་གསོ་འབད་འབད་ཞིནམ་ལས་ཏེ་ཨ་ཙི་ང་བཅས་སྟབས་བདེ་ཡི་ལགས། ཏེ་ཨ་རྟག་ཧ་ལུགས་སྦེ་ར་འགྱོ་ཚུགས་ཅི། རྫོང་ཁག་བདག་སྐྱོང་གིས་ཁག་འབག་འདི་སྒེར་གྱི་མི་ངོམ་ཅིག་ལུ་སྤྲོད་པའི་ཤུལ་མ་ཉམས་བཅོས་ཀྱི་ལཱ་ཚུ་ཚར་ལེ་ཤ་ཅིག་ར་འབད་ཡི། དེ་གིས་སྦེ་ད་རེས་མི་དང་སེམས་ཅན་གཉིས་ཆ་ར་གིས་ཟམ་འདི་གུ་ལས་ཕར་ཚུར་འགྱོ་ཚུགས་པས། ཟམ་གྱི་གྱང་རྐྱབ་ནི་དང་ལྕགས་ཐག་དཀྲི་ནི་ཚུ་བསལ་ཏེ་ཉམས་བཅོས་ཀྱི་ལཱ་ཚུ་འགྲོ་སོང་དངུལ་ཀྲམ་འབུམ་གསུམ་དེ་ཅིག་བཏང་སྟེ་འབད་ཡོདཔ་ད་ལྕགས་ཐག་འདི་དེ་བཟུམ་གྱི་ཟམ་ལུ་མེད་ཐབས་མེདཔ་ཅིག་ཨིན་མས། ཨིན་རུང་ཉམས་བཅོས་ཀྱི་ལཱ་ཚུ་འབད་བའི་སྒང་ར་ད་རུང་ཟམ་གུ་ལུ་ག་དམ་ཚུ་ཕོག་ནི་འགོ་བཙུགས་ཡོདཔ་ལས་མི་ཚུ་གིས་ཁོང་རའི་ས་ཆ་ཚུ་བཤལ་ཏེ་ཡོདཔ་ཨིན་མས། དེ་ཡང་མི་ཚུ་དང་འཁྲིལཝ་ད་དམིགས་བསལ་གྱིས་ར་གནམ་བྱཱར་ལུ་གཙང་ཆུ་འདྲེས་པའི་སྐབས་ལུ་ཟམ་འདི་གིས་འགྱོ་ནི་ནང་ལུ་ཉེན་ཁ་འདུག་ཟེར་བཤདཔ་ཨིན་མས། ཏེ་གནམ་བྱཱར་ཏེ་འབདན་ཏེ་ཆུ་འདྲེསཝ་ད་ལུ་ཏེ་གནམ་མེད་ས་མེད་ཉེན་ཁ་སྦོམ། ཏེ་ང་བཅས་ཏེ་ཨ་ནཱ་ལས་འགྲོ་འགྲུལ་མེད་པའི་གི་ཟེར་དེ་ལས་ཞིང་ཆུ་ཕར་ཁ་འབད། དེ་ལས་མར་ལས་བཀོ་གེ་ཟེར་མར་ལས་ཀི་ལོ་མི་ཊར་3་དེ་ཅིག་བཀོ་དགོ་པས་ལགས། ཏེ་ཡར་ལས་འབད་བ་ཅིན་དེ་ར་3་དེ་ཅིག་འོང་ལགས། དེ་ལས་ཕར་དང་ཚུར་འབདཝ་ད་ཏེ་ཀི་ལོ་མི་ཊར་6་དེ་ཅིག་ཡོད་ལགས། ཏེ་ཨ་ནི་གིས་འབདན་ཏེ་ཐར་ར་མེད་པར་ཏེ་ཨ་ནི་ཟམ་གུ་ར་ནི་འགྱོ་དགོ་པས་ལགས། ཨིན་རུང་ཏང་རྒཔོ་གིས་བཀོད་མི་ནང་ལུ་ད་རུང་ཟམ་རམ་འགྱོ་ནི་གི་ཉེན་ཁ་འདི་མ་པ་ལས་ར་མེད་ཟེར་ཨིན་མས། ཏེ་རྒཔོ་གིས་སླབ་མི་ནང་མི་ཚུ་གི་ཁ་ཐུག་ལས་ཟམ་གུ་ལུ་ག་དམ་ཕོག་ཡོད་པའི་སྐོར་ལས་ཉོགས་བཤད་ག་ནི་ཡང་མ་ལུས་ཟེར་བཤད་ཅི། ཏེ་སྤྲིན་ཟམ་འདི་ཡང་འགྲོ་སོང་དངུལ་ཀྲམ་ས་ཡ་3་བཏང་སྟེ་ལོ་2་དེ་ཅིག་གི་ཧེ་མ་རྐྱབ་ཡོདཔ་ད་ཟམ་རྐྱབ་ནི་གི་ལཱ་ཚུ་ཡང་རྫོང་ཁག་བདག་སྐྱོང་གི་ལས་ཁུངས་ཀྱིས་ལཱ་ཅིག་སྦེ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བུམ་ཐང་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ས་གོང་འཕེལ་མ་དངུལ་གྱིས་ལུང་ཕྱོགས་འདི་ནང་མི་སྡེ་དཔལ་འབྱོར་གོང་འཕེལ་བཏང་ནི་དང་ཏེ་ལཱ་གཡོག་གི་གོ་སྐབས་བཟོ་ནིའི་དོན་ལས་མི་མང་དང་སྒེར་སྡེ་གི་བར་ན་ལུ་མཉམ་འབྲེལ་ཡར་དྲག་བཏང་ནི་ཨིན་མས། དེ་ཡང་གོང་འཕེལ་མ་དངུལ་འདི་གི་དམིགས་གཏད་འདི་སྒྲུབ་ཐབས་ལུ་སང་ཕོད་ལས་ཐབས་ཇུས་འཆར་གཞི་ཚུ་ལག་ལེན་འཐབ་སྟེ་ལྷོ་ཨེ་ཤི་ཡ་གི་དཀའ་ངལ་ཚུ་ལུ་གདོང་ལེན་འབད་ནི་གི་ཁས་ལེན་འབད་ནུག། ཏེ་གནད་དོན་འདི་ཡང་ཁ་ཙ་ཐིམ་ཕུག་ལུ་སྦེ་ས་བཀའ་ཁྲིམས་ཀྱི་ཉིནམ་ཐེངས་39་པ་འདི་བརྩི་སྲུང་འབད་བའི་སྐབས་ལུ་བཤད་དེ་ཡོདཔ་ཨིན་མས། ཏེ་ས་གོང་འཕེལ་མ་དངུལ་འདི་སྤྱི་ལོ་2010་ལུ་འགོ་བཙུགས་མི་ལས་ཚུར་འཐུས་མི་རྒྱལ་ཁབ་ཚུ་ནང་ལུ་གསོ་བ་དང་ཤེས་རིག་སོ་ནམ་དང་ནགས་ཚལ་ལུང་ཕྱོགས་ཀྱི་སྐྱེལ་འདྲེན་མཐུན་རྐྱེན་དང་ཆུ་དེ་ལས་གཙང་སྦྲ་འཕྲོད་བསྟེན་ཚུ་བརྩིས་ཏེ་བརྗོད་དོན་ཁག་15་ནང་ལུ་ཏེ་མ་དངུལ་ཡུ་ཨེསི་ཌོ་ལར་ས་ཡ་75་དེ་ཅིག་བགོ་བཀྲམ་འབད་ནུག། ཏེ་ས་གོང་འཕེལ་མ་དངུལ་འདི་ཡང་འཐུས་མི་རྒྱལ་ཁབ་བརྒྱད་ཀྱི་འགོ་ཁྲིདཔ་ཚུ་གིས་གཞི་བཙུགས་འབད་ཡོདཔ་ད་མ་དངུལ་འདི་གིས་ལུང་ཕྱོགས་འདི་ནང་གི་མི་ཚུ་གི་ཕན་བདེ་ཡར་དྲག་བཏང་ནི་ལུ་དམིགས་གཏད་བསྐྱེདཔ་ཨིན་མས། དེ་ལས་ས་བཀའ་ཁྲིམས་འདི་ཏེ་སྤྱི་ལོ་1985་སྤྱི་ཟླ་12་པའི་གི་སྤྱི་ཚེས་8་ལུ་བང་ལ་དེཤ་ལུ་སྦེ་ས་ཀྱི་ཞལ་འཛོམས་འགོ་དང་པ་ཚོགས་པའི་སྐབས་ལུ་མཚན་རྟགས་བཀོད་ཡོདཔ་ཨིན་མས། སྤྱི་ཚོགས་བཞི་པའི་སྤྱིར་བཏང་བཙག་འཐུ་གི་དོན་ལས་བྷུ་ཊཱན་རྟེན་འབྲེལ་ཚོགས་པ་དང་མི་སེར་དམངས་གཙོ་ཚོགས་པའི་གདམ་ངོ་ཚུ་གིས་ཏེ་གདམ་ངོ་ཡིག་ཆ་བཙུགས་ནི་གི་ཚེས་གྲངས་མཇུག་འདི་ད་རིས་ཨིན་མས། ཏེ་ཨིན་རུང་འབྲུག་གི་བཙག་འཐུ་ལྷན་ཚོགས་ཀྱིས་བྷུ་ཊཱན་རྟེན་འབྲེལ་ཚོགས་པའི་ཧཱ་སམ་བྷེ་ཁ་གི་གདམ་ངོ་འདི་ཏེ་གདམ་ངོའི་གྲངས་སུ་ལས་ཆ་མེད་བཏང་སྟེ་ཡོདཔ་ལས་ཚོགས་པ་འདི་གི་གདམ་ངོ་ཚབ་བཙུགས་ནི་ཨིན་མས། ཏེ་འབྲུག་རྒྱང་བསྒྲགས་ཀྱིས་བཙག་འཐུ་ལྷན་ཚོགས་ཀྱི་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་སྟེ་ཞུ་རུང་ཁོང་གི་ཁ་ཐུག་ལས་གདམ་ངོ་འདི་གནད་དོན་ག་ཅི་ལུ་བརྟེན་ཏེ་ཆ་མེད་བཏང་ཡོདཔ་ཨིན་ན་གི་སྐོར་ལས་བརྡ་དོན་ཚུ་བྱིན་མ་བཏུབ་ཨིན། ཏེ་མི་སེར་དམངས་གཙོ་ཚོགས་པ་གིས་ཁོང་གི་ཚོགས་པའི་གདམ་ངོ་ཚུ་ག་ཡང་མི་སོར་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་བྷུ་ཊཱན་རྟེན་འབྲེལ་ཚོགས་པའི་སམ་བྷེ་ཁ་གི་གདམ་ངོ་འདི་གདམ་ངོའི་གྲངས་སུ་ལས་གཟའ་པ་སངས་ཀྱི་ཚེ་ཆ་མེད་བཏང་ནུག། ཏེ་བྷུ་ཊཱན་རྟེན་འབྲེལ་ཚོགས་པ་དང་འཁྲིལཝ་ད་ཁོང་གི་གདམ་ངོ་འདི་འབྲུག་གི་བཙག་འཐུའི་བཅའ་ཁྲིམས་2008་ཅན་མའི་དོན་ཚན་179པའི་ག་པ་ནང་བཙག་འཐུ་ཅན་གྱི་གོ་གནས་འཆང་མི་གདམ་ངོ་གཅིག་དང་ཡང་ན་འཐུས་མི་གཅིག་ཁྱད་ཚད་མི་ལྡན་པ་བརྩི་དགོཔ་འདི་ཡང་གལ་སྲིད་མི་ངོམ་འདི་གཞུང་གཡོག་ཡང་ན་སྒེར་ལས་འཛིན་ལས་ཕྱིར་འབུད་ལམ་སྟོན་བཏང་པ་ཅིན་གདམ་ངོ་ཁྱད་ཚད་མ་ལྡན་པའི་འཁོད་དེ་ཡོད་མི་དང་འཁྲིལ་ཏེ་ཆ་མེད་བཏང་ནུག་ཟེར་ཨིན་མས། དེ་ཡང་གདམ་ངོ་འདི་ཚོགས་པ་ནང་གྲལ་ཁར་མ་གཏོགས་པའི་ཧེ་མ་ཁྲིམས་རྩོདཔ་སྦེ་ལཱ་འབད་མི་ཅིག་ཨིན་རུང་རྒྱ་མིའི་ཚོགས་སྡེ་གིས་དུས་ཅི་སྤྱི་ཟླ་3པའི་ནང་མི་ངོམ་འདི་གིས་ཁྲིམས་དང་འབྲེལ་བའི་ཞབས་ཏོག་ཚུ་ག་ནི་ཡང་བྱིན་མ་ཆོགཔ་སྦེ་བཀག་ཆ་འབད་དེ་ཁོ་གི་རྒྱ་མི་གི་ལག་ཁྱེར་འདི་ཆ་མེད་བཏང་ཡོདཔ་ཨིན་མས། ཏེ་བཙག་འཐུ་ལྷན་ཚོགས་དང་འཁྲིལ་བ་ཅིན་འགོ་ཐོག་བཙག་འཐུའི་སྐབས་ངོས་ལེན་འགོ་དཔོན་གྱིས་གདམ་ངོ་ཚུ་གི་གདམ་ངོ་བརྟག་ཞིབ་འབད་དགོཔ་མེད་ཟེར་ཨིན་མས། ཏེ་ང་བཅས་རའི་གི་ཁ་ཐུག་ལས་ཏེ་དེའི་ཐད་ལས་ང་བཅས་གདམ་ངོ་ལས་བརྒྱུད་དེ་གི་སྦེ་ཏེ་སྲིད་ཚོགས་གསུམ་གྱི་གདམ་ངོ་ཚུ་དང་མཉམ་གཅིག་ཁ་སླབ་སྟེ་གི་སྦེ་ཁོང་འཚོལ་ནི་འབདཝ་ད་ལུ་ཏེ་ད་གདམ་ངོ་གཉིས་ཀྱི་ཁ་ཐུག་ལས་ཞལ་གྱིས་བཞེས་མ་བཏུབ། ཏེ་ཨིན་དེ་གི་སྦེ་དེ་འབད་རུང་ང་བཅས་ར་འབྲུག་ཕུན་སུམ་ཚོགས་པ་གི་གདམ་ངོ་བསོད་ནམས་དཔལ་འབྱོར་གྱིས་ཏེ་ཁོ་ར་གི་བཙག་འཐུ་གི་བྱ་རིམ་ནང་ལུ་ཁོ་ར་གནམ་མེད་ས་མེད་སྤྲོ་བ་ཅིག་ཡོདཔ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱི་པར་ཊི་འདི་གི་ལྟ་བ་དང་གཞི་རྩ་ལུ་ཡིད་ཆེས་ཅིག་ཡོད་པས། ཏེ་ཁོ་གིས་ལོག་ཐོན་བྱིན་གེ་ཟེར་ཏེ་ད་ལྟོ་ཁོ་ང་བཅས་དང་གཅིག་ཁར་ཏེ་ང་བཅས་ཀྱི་སམ་བྷེ་ཁ་གི་གདམ་ངོ་སྦེ་ཐོན་ནི་སྦེ་ཏེ་དེ་སྦེ་གྲོས་གཞི་བྱུང་ཡི་ཟེར་ཞུ་ནི་ཨིན། ཨིན་རུང་བྷུ་ཊཱན་རྟེན་འབྲེལ་ཚོགས་པ་གིས་བཙག་འཐུ་ལྷན་ཚོགས་ལས་གདམ་ངོ་ཚབ་བཙུགས་ནི་གི་གནང་བ་ལུ་སྒུག་པའི་བསྒང་ར་འདུག། དེ་དང་གཅིག་ཁར་མི་སེར་དམངས་གཙོའི་ཚོགས་པ་གིས་ཁོང་གི་ཚོགས་པའི་གདམ་ངོ་ཚུ་ཧེ་མ་ལས་ཡོད་མི་ཚུ་ར་བཞག་ནི་ཟེར་ཨིན་མས། ཏེ་ང་བཅས་མི་སེར་དམངས་གཙོ་ཚོགས་པ་ བཟུམ་ཅིག་འབད་བ་ཅིན་ཏེ་ཁ་ཙ་ཏེ་འདེམས་ངོ་47ག་ར་གིས་ཏེ་ད་གདམ་ཁ་གི་ཡིག་ཆ་འདི་ཚུ་བཙག་འཐུ་གི་ཡིག་ཚང་ནང་ལུ་སྦེ་ཕུལ་སྦེ་སྦེ་ཏེ་མཇུག་བསྡུ་ཡི་ཟེར་ཞུ་ནི་ལགས། ཏེ་ང་བཅས་མི་སེར་དམངས་གཙོ་ཚོགས་པ་ལུ་འབད་བ་ཅིན་ཏེ་ད་འདེམས་ངོ་སོར་དགོ་པས་མེད་ཟེར་ཞུ་ནི་ལགས། ཏེ་སོར་དགོ་པའི་གི་གནས་སྟངས་ཡང་མ་བྱུང་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཧེ་མ་ང་བཅས་ཚོགས་པ་གི་ཁ་ཐུག་ལས་གསལ་བསྒྲགས་འབད་ཡོད་མི་ཏེ་འདེམས་ངོ་47ཏེ་ག་ར་གིས་ཏེ་གྲལ་ཁར་གཏོགས་དོ་ཟེར་ཞུ་ནི་ལགས། ངོས་ལེན་འགོ་དཔོན་ཚུ་གིས་འདེམས་ངོ་ཚུ་གི་གདམ་ངོ་བརྟག་ཞིབ་འབད་ནི་འདི་ནངས་པ་ལས་འགོ་བཙུགས་ནི་ཨིན་མས། དེ་ལས་འདེམས་ངོ་ཕྱིར་བཏོན་འབད་ནི་གི་ཚེས་གྲངས་མཇུག་འདི་གཟའ་ལྷགཔ་གི་ཚེ་ཨིནམ་མ་ཚད་བཙག་འཐུའི་བསྐུལ་བསྒྲགས་འདི་ཡང་ཉིནམ་དེ་གི་ཚེ་ལས་འགོ་བཙུགསཔ་ཨིན་མས། དེ་བཟུམ་སྦེ་བཙག་འཐུ་ལྷན་ཚོགས་ཀྱིས་བཙག་འཐུའི་བསྐུལ་བསྒྲགས་ཀྱི་མ་དངུལ་ཚུ་གཟའ་ཕུརཔ་གི་ཚེ་བྱིན་ནི་ཨིན་མས། ཏེ་མི་མང་བཙག་འཐུའི་མ་དངུལ་གྱི་ཟད་འགྲོ་སྙན་ཞུ་དང་འཁྲིལཝ་ད་སྤྱི་ལོ་2018ཀྱི་རྒྱལ་ཡོངས་ཚོགས་འདུའི་སྤྱིར་བཏང་བཙག་འཐུའི་སྐབས་བཙག་འཐུ་ལྷན་ཚོགས་ཀྱིས་འདེམས་ངོ་རེ་ལུ་འགྲོ་སོང་དངུལ་ཀྲམ་260,000མ་ལངམ་རེ་བཏང་སྟེ་ཡོདཔ་ཨིན་མས། དེ་དང་གཅིག་ཁར་སྤྱིར་སྙོམས་འཛོམས་འདུ་ཚུ་གཟའ་པ་སངས་ལས་འགོ་བཙུགས་ནི་ཨིན་མས། དེ་ལས་ཚོགས་པའི་གཙོ་འཛིན་གྱི་རྩོད་འགྲན་འདི་གཟའ་ལྷགཔ་གི་ཚེ་འགོ་འདྲེན་འཐབ་ནི་ཨིནམ་ད་མི་མང་རྩོད་འགྲན་འདི་སྤྱི་ཟླ་འདི་གི་སྤྱི་ཚེས་18ལས་འགོ་བཙུགས་ནི་སྦེ་འདུག། སྤྱིར་བཏང་བཙག་འཐུ་གི་དོན་ལས་བསྐུལ་བསྒྲགས་འབད་ནི་འདི་ཤུལ་མའི་ཟླཝ་གི་སྤྱི་ཚེས་7ཚུན་ཨིནམ་ད་འགྲེམས་ཐོག་ཚོགས་རྒྱན་ལེན་ནི་གི་ཚེས་གྲངས་མཇུག་འདི་སྤྱི་ཚེས་8ཀྱི་ཚེ་ཨིན་མས། ཏེ་བཙག་འཐུ་ལྷན་ཚོགས་ཀྱིས་འགོ་ཐོག་བཙག་འཐུ་ནང་བཟུམ་སྦེ་ར་དབང་པོ་སྐྱོན་ཅན་ཚུ་གི་དོན་ལུ་སྔར་གོང་ལས་ཚོགས་རྒྱན་བཙུགས་ནི་གི་དམིགས་བསལ་ཐབས་ལམ་འདི་སྤྱི་ཟླ་དང་པའི་སྤྱི་ཚེས་2ལས་4ཚུན་འགོ་འདྲེན་འཐབ་ནི་སྦེ་འདུག། དེ་དང་གཅིག་ཁར་སྤྱིར་བཏང་བཙག་འཐུ་གི་ཚོགས་རྒྱན་ཉིནམ་འདི་ཤུལ་མའི་ཟླཝ་གི་སྤྱི་ཚེས་9ལུ་ཨིནམ་ད་ཚོགས་རྒྱན་གྱི་གྲུབ་འབྲས་ཚུ་ཉིནམ་ནངས་པ་གི་ཚེ་གསལ་བསྒྲགས་འབད་ནི་ཨིན་མས། ཏེ་བཙག་འཐུ་དང་འབྲེལ་བའི་རྩོད་བཤེར་བཙུགས་ནི་གི་ཚེས་གྲངས་འདི་སྤྱི་ཚེས་10ལས་འགོ་བཙུགས་ཏེ་སྤྱི་ཚེས་24ལུ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། བཀྲ་ཤིས་གཡང་རྩེ་ཁམས་དྭངས་རྒེད་འོག་གི་མི་སེར་ཚུ་ལུ་ཕྱགས་སྙིགས་བསྡུ་ལེན་གྱི་ཞབས་ཏོག་མེད་པར་ཟླཝ་དག་པ་ཅིག་སོང་ནུག། ཏེ་དེ་ཡང་ད་ལྟོ་ཚུན་ཚོད་རྒེད་འོག་དེ་ནང་ལས་ཕྱགས་སྙིགས་ཚུ་རྫོང་ཁག་ཁྲོམ་སྡེ་ཡིག་ཚང་གིས་བསྡུ་དོ་ཡོདཔ་ལས་ཏེ་ད་ལས་ཕར་ཡང་མི་ཚུ་གིས་ཞབས་ཏོག་འདི་ལོག་འགོ་བཙུགས་ནི་ལུ་སྒུག་པའི་སྒང་ར་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ལུ་ཕྱགས་སྙིགས་བསྡུ་མི་གི་ཞབས་ཏོག་འདི་མེད་པའི་སྒང་ལས་སྟབས་མ་བདེཝ་འདུག་ཟེར་བཤད་ཅི། ད་རེས་ཁམས་དྭངས་རྒེད་འོག་གི་ས་གནས་ཁག་ཚུ་ནང་ལས་ཕར་ཕྱགས་སྙིགས་ཚུ་བསགས་ཏེ་ཡོདཔ་ལས་མི་ཚུ་ཕྱགས་སྙིགས་བསྡུ་མི་སྣུམ་འཁོར་འདི་ལུ་སྒུག་དོ་ཡོདཔ་སྦེ་བཤད་ཅི། ཏེ་ས་གནས་ནང་སྡོད་མི་ཚུ་གིས་སླབ་མི་ནང་ཞབས་ཏོག་འདི་མེད་པར་ཟླཝ་དག་པ་ཅིག་སོང་ཡི་ཟེར་ཨིན་མས། རྒེད་འོག་འདི་ནང་མི་3000དེ་ཅིག་སྡོད་མི་ཡོདཔ་ད་མི་ཚུ་གིས་ཕྱགས་སྙིགས་བསྡུ་མི་ཞབས་ཏོག་འདི་གི་དོན་ལས་ཟླཝ་རེ་ནང་དངུལ་ཀྲམ་50དང་ཚོང་པ་ཚུ་གིས་དངུལ་ཀྲམ་100རེ་སྤྲོད་དོ་ཡོདཔ་ཨིན་མས། ཕྱགས་སྙིགས་བསྡུ་མི་འདི་བདུན་ཕྲག་རེ་ནང་ཚར་རེ་འོང་པའི་སྐབས་ང་བཅས་ཀྱིས་ཕྱགས་སྙིགས་ཚུ་བཀོ་ཚུགས་དོ་ཡོདཔ་ལས་སྟབས་བདེ། ཨིན་རུང་ཤུལ་ལས་ཕྱགས་སྙིགས་བསྡུ་མི་ཊེཀ་ཊར་འདི་མེདཔ་ཐལ་སོ་ཡི་ཟེར་སྒུག་རུང་ཟླཝ་རེ་ནང་ཚར་རེ་འོང་ནི་ཡོད། ཏེ་ད་རེས་འབད་བའི་སྒང་ལས་ཞབས་ཏོག་འདི་མེད་པར་ཟླཝ་ལས་བཅད་དེ་ཡར་སོ་ཡི། ཕྱགས་སྙིགས་ཚུ་དེ་སྦེ་ར་བསགས་ཏེ་བཞག་ཡི། འཕྲལ་འཕྲལ་ང་བཅས་རྡོག་གསུམ་ལུ་འགྱོ་བའི་སྐབས་ཕར་ལུ་ཀོ་བ་འབག་དོ། ཨིན་རུང་ཞབས་ཏོག་འདི་མེད་པའི་སྒང་ལས་སྟབས་བདེ་ཏོག་ཏོ་ཅིག་མིན་འདུག། ཏེ་ཁྲོམ་སྡེ་ཡིག་ཚང་དང་འཁྲིལ་བ་ཅིན་ཕྱགས་སྙིགས་བསྡུ་མི་ཊེཀ་ཊར་འདི་གི་ཅ་ཆས་མེདཔ་ཐལ་ཏེ་ཡོད་རུང་ཅ་ཆས་འདི་ཚུ་ཐོབ་མ་ཚུགས་པར་ལུས་སོ་ཡི་ཟེར་ཨིན་མས། ཨིན་རུང་ཅ་ཆས་འདི་མཁོ་མངགས་འབད་དེ་ཡོདཔ་ལས་སྒུག་དོ་ཡོདཔ་སྦེ་བཤད་ཅི། ཏེ་ཕྱགས་སྙིགས་བསྡུ་མི་ཊེཀ་ཊར་འདི་གིས་ཕྱགས་སྙིགས་ཚུ་བཀྲ་ཤིས་གཡང་རྩེ་དང་རྡོག་གསུམ་དེ་ལས་རྡོག་གསུམ་གྱི་རྩ་བར་ཡོད་མི་ཁམས་དྭངས་རྒེད་འོག་ནང་ལས་བསྡུ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་ངག་དབང་བསྟན་འཛིན་གྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། མི་དབང་རྒྱལ་སྲས་མཆོག་གི་མཚན་འདི་བསོད་ནམས་དབྱངས་སྒྲོན་དབང་ཕྱུག་ཟེར་གསོལ་གནང་ནུག། དུ་བཱའི་ལུ་གནམ་གཤིས་འགྱུར་བའི་ཞལ་འཛོམས་ནང་གནམ་གཤིས་འགྱུར་བ་ལས་བརྟེན་ཏེ་གནོད་པ་མར་ཕབ་འབད་ནིའི་དོན་ལུ་ཏེ་འཕྲལ་མགྱོགས་ར་རྒྱལ་སྤྱིའི་དང་ལེན་འབད་དགོ་པའི་ཞུ་བ་ཕུལ་ནུག། འབྲུག་གི་བཙག་འཐུ་ལྷན་ཚོགས་ཀྱིས་བྷུ་ཊཱན་རྟེན་འབྲེལ་ཚོགས་པའི་ཧཱ་སང་བུ་ཁའི་འདེམས་ངོ་འདི་འདེམས་ངོའི་གྲངས་སུ་ལས་ཆ་མེད་བཏང་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ལ་ཁ་མཐོ་ས་ལས་ཕར་ཁཝ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་དོ་རུང་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་10པའི་28གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་དེ་བཞིན་སྦྱིན་སྲེག་ཕུལ་ནི་དང་གོ་གནས་གསར་བསྐོ་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་གོངམ་གི་ཞབས་ས་བཅར་ནི་ལཱ་འབད་བསྟུན་གྲོས་འབད་ནི་དང་དུར་ཁྲོད་གསརཔ་བཅག་ནི་དེ་བཞིན་ སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་29གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་དང་དབྱིབས་ལག་སྟོང་ཕོགཔ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་རྐྱངམ་ཅིག་མ་གཏོགས་དེ་གཞན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། བཀྲ་ཤིས་མཁའ་འགྲུལ་གྱིས་སྡེ་ཚན་གཅིག་ནང་ལུ་མི་ངོམ་བཞི་ཡོད་པ་ཅིན་དམིགས་བསལ་གྱི་གོང་ཚད་མར་ཕབ་འབད་དེ་ཞབས་ཏོག་བྱིན་དོ་ཡོདཔ་ཨིན། ཨིན་རུང་དེ་གི་ཞབས་ཏོག་ལེན་མ་ཚུགས་རུང་ཁྱད་པར་ག་ནི་ཡང་མེད། དེ་ཡང་རང་རྐྱང་སྦེ་འཕུར་འགྲུལ་འབད་རུང་བརྒྱ་ཆ་25དེ་ཅིག་དང་ཡང་ན་མི་ངོམ་གཉིས་དང་གསུམ་ཡོད་པ་ཅིན་བརྒྱ་ཆ་35དེ་ཅིག་གོང་ཚད་མར་ཕབ་སྦེ་བྱིནམ་ཨིན། དེ་འབདཝ་ལས་གནས་ཆེན་བོདྷ་ག་ཡ་ལུ་ང་བཅས་བཀྲ་ཤིས་མཁའ་འགྲུལ་གྱི་ཞབས་ཏོག་ལེན་ཏེ་ཚོགས་བསགས་སྒྲིབ་སྦྱང་གི་དོན་ལུ་གནས་སྐོར་བྱོན་གནང་། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་སྒྱུར་ལས་རོགསཔ་བདུན་གྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་21གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886དང་ཡང་ཅིན་ཡོངས་འབྲེལ་འཆར་སྒོ་www.smcl.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་དང་མི་སྟོབས་འཛིན་སྐྱོང་ནང་ལུ་ཁྱད་ཆོས་ལྗང་མི་རྒན་རོགས་ལེགས་སྦྱར་བ་ལེགས་སྦྱར་བ་ཡང་ན་ལེགས་སྦྱར་བ་གོངམ་རེ་རེའི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་ཁྱད་ཚད་ལྡན་མི་གཡོག་ཐོག་ཞི་གཡོགཔ་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་19གི་ནང་འཁོད་jobs.rcsc.gov.bt གི་ཐོག་ལས་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་351-13དང་351-14གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.rim.edu.bt ནང་ལུ་གཟིགས་གནང་ཟེར་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་ཊོ་ཡོ་ཊ་པ་ར་ཌོ་ཊོ་ཡོ་ཊ་ཕོར་ཅུ་ནར་ཨཱལ་ཊོ་800དེ་ལས་ཐིམ་ཕུག་རྫོང་ཁག་སུ་མིང་པུལ་གྱི་ཉེ་འདབས་ལུ་སྐམ་ཞིང་ཌིསི་21.81། སྤ་རོ་རྫོང་ཁག་ཤར་པ་རྒེད་འོག་ནཱ་བི་ལུ་སྐམ་ཞིང་ཌིསི་0.375། དེ་བཟུམ་སྦེ་ཐིམ་ཕུག་འཇིགས་མེད་ནང་ལུ་སྐམ་ཞིང་ཌིསི་13དང་ལྷུན་རྩེ་རྫོང་ཁག་སྨན་སྦྱིས་རྒེད་འོག་གླིང་ག་བི་ལུ་ཆུ་ཞིང་ཌིསི་832ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་11ལས་15གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་18ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17894775དང་ཡང་ན་www.oag.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཧཱ་གི་འཕྲུལ་ཨམ་ཀེ་བི་6611འབད་མི་འདི་ལུ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཧཱ་རྫོང་ཁག་གི་ས་གནས་སྟོད་ཚུ་ནང་ལུ་གློག་མེའི་ཞབས་ཏོག་མི་འོང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིནམ་ད་དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་གི་རྒྱལ་ཡོངས་དུས་ཆེན་ཐེངས་116པ་བརྩི་སྲུང་ཞུ་ནི་གི་དོན་ལུ་ལས་རིམ་འགོ་དང་པ་འདི་རང་ཟླ་10པའི་གནམ་གང་སྤྱི་ཟླ་12པའི་སྤྱི་ཚེས་12ལུ་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ཞབས་དྲུང་རིན་པོ་ཆེའི་མཐོང་གྲོལ་དང་ནང་རྟེན་བྱིན་ཅན་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་8ལས་ནང་རྟེན་དང་མཐོང་གྲོལ་མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། གསར་སྤང་རྫོང་ཁག་གི་ལོ་ལྟར་ཚེས་བཅུ་འདི་རང་ཟླ་11པའི་ཚེས་6ལུ་ཁྱབ་འཇུག་ཕུལ་ནི་དང་འབྲེལ་རང་ཟླ་11པའི་ཚེས་8ལས་10སྤྱི་ཟླ་12པའི་སྤྱི་ཚེས་21ལས་22ཚུན་ཉིན་གྲངས་གསུམ་གྱི་རིང་མི་མང་ལུ་མཇལ་ཁ་གནང་ནི་ཨིནམ་ལས་རྫོང་ཁག་མངའ་འོག་གི་ཡིག་ཚང་ཚུ་ག་ར་ངལ་གསོ་སྦེ་བཞག་ནི་ཟེར་ཨིན་མས། ཚེས་བཅུའི་སྐབས་བཟའ་འཐུང་དང་སྐབས་གོ་ལ་གི་ཚོང་ཁང་བཙུགས་ནི་དང་གཞན་རྩེདམོ་གི་རིགས་ཚུ་བཙུགས་ནི་གི་ཐད་ཁར་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་སྒྲིག་གཞི་ལམ་སྟོན་དང་འཁྲིལ་དགེ་ལེགས་ཕུག་ཁྲོམ་སྡེ་གིས་གནང་བ་སྤྲོད་ནི་དང་དེ་བཞིན་ས་གོ་ཚུ་བགོ་བཀྲམ་འབད་ནི་ཨིནམ་ལས་ག་ར་གིས་དེ་བཞིན་ངོས་ལེན་དང་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་དགོ་པའི་གསལ་བསྒྲགས་འབདཝ་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་སྟོང་ཕྲག་20སྦེ་རྡོ་རྗེ་གདན་གྱི་ཉེ་འདབས་ཀྱི་གནས་དང་ནཱ་ལེནྡྲ་སངས་རྒྱས་སྐུ་མྱ་ངན་ལས་འདས་ས་མཆོད་རྟེན་རྣམ་དག་དྲུང་དེ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེའི་སྐབས་རྡོ་རྗེ་གདན་ལུ་ཏཱ་ལའི་བླ་མ་མཆོག་གི་ཆོས་ཀྱི་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་ཨིན་མས། འགྱོ་འདོད་ཡོད་མི་ཚུ་གིས་17334744དང་17860003གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་སྐྱབས་མགོན་ཏཱ་ལའི་བླ་མ་གིས་གསུང་ཆོས་གནང་ས་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་དེའི་སྐབས་ཆུ་མོ་གངྒཱ་དང་ཝཱ་ར་ཎ་སི་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཡངས་པ་ཅན་དེ་ལས་མཆོད་རྟེན་རྣམ་དག་དྲུང་ཚུ་ཡང་མཇལ་ཚུགས་ཟེར་ཨིན་མས། འགྱོ་འདོད་ཡོད་མི་ཚུ་གིས་17444421དང་17637657གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེའི་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729603དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་919934469023གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་འཕྲིན་ལས་སྒྲོལ་མ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་གིས་གཟའ་ཕུརཔ་གི་ཚེ་རྟ་མགོ་ལྷ་ཁང་གི་དབུ་རྩེ་གི་བཀྲ་ཤིས་རབ་གནས་དང་གསེར་ཏོག་བཀལ་ནིའི་རྟེན་འབྲེལ་མཛད་རིམ་ནང་དབུ་བཞུགས་གནང་ཡོདཔ་ཨིན། དུས་ཅི་རྒྱལ་ཡོངས་དུས་ཆེན་འདི་ཐིམ་ཕུག་ལྕང་གླིང་མའི་ཐང་ནང་བརྩི་སྲུང་ཞུ་ནི་གི་དོན་ལས་བཅའ་སྒྲིག་རྐྱབ་པའི་བསྒང་ཡོདཔ་ལས་མི་ཚུ་ས་ལངས་ཏེ་འདུག། རྒྱལ་ཁབ་ནང་གི་ཆུ་ག་ར་ཧི་མ་ལ་ཡ་གི་གངས་གུ་ཡོད་པའི་ཁྱེགས་ཚུ་ལས་བརྟེན་འབྱུང་དོ་ཡོདཔ་ད་སྙན་ཞུ་ཚུ་དང་འཁྲིལ་བ་ཅིན་ཁྱེགས་འདི་ཚུ་ཨ་རྟག་དང་ཕྱདཔ་ད་མགྱོགས་སུ་ཅིག་སྦེ་བཞུ་དོ་ཡོདཔ་སྦེ་མཐོང་ནུག། མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་གིས་གཟའ་ཕུརཔ་གི་ཚེ་རྟ་མགོ་ལྷ་ཁང་གི་དབུ་རྩེ་བཞེངས་ཚར་ཏེ་ཡོད་མི་གི་བཀྲ་ཤིས་རབ་གནས་དང་གསེར་ཏོག་བཀལ་ནིའི་རྟེན་འབྲེལ་མཛད་རིམ་ནང་དབུ་བཞུགས་གནང་ཡོདཔ་ཨིན། རྟེན་འབྲེལ་གྱི་གསུང་ཆོས་ཚུ་ཡང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དབུ་བཞུགས་གནང་ནུག། མི་དབང་རྒྱལ་ཡུམ་མཆོག་དང་མི་དབང་རྒྱལ་སྲས་མཆོག་གིས་རྟ་མགོ་གི་ཇོ་བོ་ལྷ་ཁང་ནང་ཐུགས་སྨོན་ཚུ་ཕུལ་གནང་ཡི། དེ་ལས་མེ་ཏོག་ཕྲེང་བ་དང་སྨོན་ལམ་ཚུ་གནང་ཞིནམ་ལས་དབུ་རྩེ་གུ་གསེར་ཏོག་བཀལ་གནང་ཡི། ད་རེས་བཟུམ་ཅིག་གི་ཉིནམ་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་ཏེ་མི་དབང་རྒྱལ་སྲས་མཆོག་དང་ཏེ་མི་དབང་རྒྱལ་ཡུམ་མཆོག་དེ་ནང་ལུ་བྱོན། ཏེ་ད་ང་བཅས་ར་དེ་ནང་ལུ་གསེར་ཏོག་གི་བཀལ་ནི་གི་རྟེན་འབྲེལ་འདི་ཚུ་མཛད་གནང་སྦེ་གནམ་མེད་ས་མེད་ང་ར་བཟུམ་ཅིག་ལས་ཤེས་རྟོགས་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་ང་བཅས་ར་རྒྱལ་ཁབ་ཀྱི་དོན་ལུ་ཁག་ཆེ་ཏོག་ཏོ་ཅིག་ཨིན་ཟེར། ག་ཅི་སྨོ་ཟེར་བ་ཅིན་ང་བཅས་གསེར་ཏོག་འདི་ཚུ་བཀལ་བཟུམ་འབདཝ་ད་ལུ་དེ་གིས་ང་བཅས་ར་རྒྱལ་ཁབ་ལུ་ར་ཏེ་གནམ་མེད་ས་མེད་ཕན་ཐོགས། མི་སེར་ལུ་ཞི་བདེ་བྱུང་། དེ་ལས་རྒྱལཔོ་ཡབ་སྲས་ཆ་ཁྱབ་ཆབ་སྲིད་བརྟན་པས་ཟེར་མས་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཁོང་གིས་ཆབ་སྲིད་མངའ་ཐང་རྒྱས་ནི་གི་རྟགས་དང་རྟེན་འབྲེལ་གནམ་མེད་ས་མེད་ལེགས་ཤོམ་སྦེ་སྒྲིག་གནང་ཡི་ཟེར་ང་ར་གིས་ཏེ་དེ་སྦེ་མནོ་བསམ་བཏངམ་མས་ལགས། རྟ་མགོ་ལྷ་ཁང་འདི་སྤྱི་ལོ་1689ལུ་འབྲུག་གི་སྡེ་སྲིད་ཁྲི་རབས་བཞི་པ་བསྟན་འཛིན་རབ་རྒྱས་ཀྱིས་བཞེངས་གནང་ཡོདཔ་ད་ད་རེས་གསང་ཆེན་རྡོ་རྗེ་ཐེག་པའི་སློབ་སྦྱོང་སྤེལ་ཁང་སྦེ་ཡོདཔ་ཨིན། ང་བཅས་ར་འབྲུག་རྒྱལ་ཁབ་འདི་ཞབས་དྲུང་རིན་པོ་ཆེ་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་འབདཝ་ད་ལུ་ཏེ་འགོ་དང་པ་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་ནི་ཨིན་ཟེར་ཐུགས་བཞེད་གནང་། ཏེ་ང་བཅས་འབད་བ་ཅིན་ཕྱག་དམ་སིལ་བཟུམ་ཅིག་ཨ་ནི་ང་རོ་16ཟེར་མི་འདི་བཟོ་སྟེ་གནང་ཡི་མས་པ་ལགས། ཏེ་ཨ་ནི་བཟོ། ཏེ་ཨ་ནི་ལས་དེ་ལས་ཕར་ལྕགས་རི་རྫོང་འདི་བཞེངས་ཞིནམ་ལས་ཕར་ལུ་སྦེ་དེ་ལས་མོ་བཏབ་བཟུམ་ཅིག་སྦེ་དགེ་འདུན་གྱི་སྡེ་བཙུགས། དེ་ལས་ཨ་ནཱ་ལས་འབད་ཞིནམ་ལས་དེ་ལས་སྤུ་ན་ཁ་རྫོང་ནང་སྦེ་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་འབདཝ་ད་ལུ་ཕྱི་ནང་གསང་གསུམ་གྱི་ཐོག་ལས་འབདཝ་ད་ཕྱི་གི་ཆོས་སྲིད་ལུགས་གཉིས་བསྟན་པ་བཙུགས་ས་འདི་ཕར་སྤུ་ན་ཁ་རྫོང་ནང་། ནང་གི་ཁ་ཐུག་ལས་ལྕགས་རི་རྫོང་ནང་། གསང་བའི་ཁ་ཐུག་ལས་ང་བཅས་ནཱ་རྟ་མགོ་གི་རྫོང་འདི་ཨིན་ཟེར་སྦེ་སྦེ་ཨ་ནི་ཧེ་མ་ལས་ར་ཨ་ནི་གནམ་མེད་ས་མེད་བྱིན་རླབས་ཅན་ཅིག་སྦེ་ཡོངས་གྲགས་ཅན་ཅིག་སྦེ་རྩིས་སྦེ་སྦེ་ཨ་ནི་སྦེ་འདུག་པ་ལགས། ཏེ་ཨ་ནི་འབད་ནི་འདི་གིས་བསྟན་འཛིན་རབ་རྒྱས་ཀྱིས་ཏེ་ཨ་ནི་གི་ཐོག་ལུ་སྦེ་གཞི་བཞག་སྦེ་དེ་སྦེ་བཞེངས་གནང་གནངམ་ཨིན་ཟེར་ཨ་ནི་སྦེ་ཨིན་པས་ལགས། རྟ་མགོ་ལྷ་ཁང་གི་དབུ་རྩེ་ལོག་བཞེངས་ནིའི་ལཱ་ཚུ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྟ་མགོ་ལྷ་ཁང་ཉམས་གསོའི་ལས་འགུལ་གྱི་ལཱ་གོ་རིམ་དང་པ་སྦེ་སྤྱི་ལོ་2018ལས་འགོ་བཙུགས་ནུག། ཏེ་དབུ་རྩེ་ལོག་བཞེངས་ནིའི་ལཱ་ཚུ་དུས་ཅི་སྤྱི་ཟླ་11པའི་ནང་ལུ་མཇུག་བསྡུ་ཡོདཔ་ཨིན་མས། རྟ་མགོ་ལྷ་ཁང་འདི་ལམ་སྲོལ་གྱི་གལ་གནད་ཆེ་དྲགས་ཡོད་པའི་ཆོས་དང་འབྲེལ་བའི་གནས་རྩ་ཅན་ཅིག་ཨིནམ་ད་ལྷ་ཁང་འདི་རྒྱལ་རབས་དང་ལྡན་པའི་གལ་གནད་ཆེཝ་མ་ཚད་དེ་ནང་ལུ་དུས་རབས་17པའི་ནང་ལས་ཡོད་པའི་སྨན་ལུགས་ལམ་སྲོལ་གྱི་ལྡེབས་རིས་ཚུ་ཡང་ཡོདཔ་ཨིན་མས། ལྡེབས་རིས་འདི་ཚུ་ས་ཚོན་ཚུ་ལག་ལེན་འཐབ་སྟེ་བཞེངས་ཞིནམ་ལས་གསལ་སྒྲོན་ཏེ་ཡོད་མི་ཚུ་རྒྱལ་ཡོངས་དང་རྒྱལ་སྤྱིའི་སྲོལ་རྒྱུན་གྱི་གལ་གནད་སྦོམ་ཡོདཔ་ཨིན་མས། ལྷ་ཁང་ཉམས་གསོའི་ལཱ་ཚུ་ཡང་ཧེ་མའི་བཟོ་བཀོད་གུ་གཞི་བཞག་སྟེ་འབད་ཡོདཔ་ད་ཧེ་མ་ཉམས་གསོའི་དོན་ལུ་ལྡེབས་རིས་སི་ཀོ་ཡར་མི་ཊར་700བཞུགས་བཞག་སྟེ་ཡོད་མི་དེ་ཡང་ལོག་སྟེ་ག་ཨིནམ་སྦེ་འཇགས་ཚུགས་ཏེ་ཡོདཔ་ཨིན་མས། ལྷ་ཁང་ཉམས་གསོའི་ལཱ་གོ་རིམ་གཉིས་པའི་ནང་ལུ་གྲྭ་ཤག་དང་ཚོགས་ཁང་དེ་ལས་ཐབ་ཚང་ཚུ་ལོག་སྟེ་བཞེངས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། དུས་ཅི་རྒྱལ་ཡོངས་ཚོགས་འདུའི་འགོ་ཐོག་བཙག་འཐུ་ནང་ཚོགས་རྒྱན་བཙུགས་མི་གི་ཚད་གཞི་འདི་བརྒྱ་ཆ་63ཨིན་མས། དེ་ཡང་སྤྱི་ལོ་2018ཀྱི་རྒྱལ་ཡོངས་ཚོགས་འདུའི་འགོ་ཐོག་བཙག་འཐུ་དང་ཕྱདཔ་ད་བརྒྱ་ཆ་3ལྷགཔ་ཅིག་གི་རྩིས་མར་ཕབ་སོང་ཡོདཔ་ཨིན་མས། ཁ་ཙ་འགོ་ཐོག་བཙག་འཐུ་གི་ཚོགས་རྒྱན་གྱི་ཉིནམ་ལུ་འབྲུགཔ་འབུམ་གསུམ་དང་སྟོང་ཕྲག་13ལྷགཔ་ཅིག་གིས་ཚོགས་རྒྱན་བཙུགས་ཡོདཔ་ཨིན་མས། ཏེ་འབྲུག་གི་བཙག་འཐུ་ལྷན་ཚོགས་དང་ཕྱདཔ་ད་རྒྱལ་ཁབ་ནང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་འབུམ་བཞི་དང་སྟོང་ཕྲག་97ལྷགཔ་ཅིག་ཡོདཔ་ཨིན་མས། དེ་ནང་ལས་མི་འབུམ་གཅིག་དང་སྟོང་ཕྲག་95ལྷགཔ་ཅིག་གིས་ཚོགས་རྒྱན་ཚུ་མི་ངོ་བོ་སྦེ་འགྱོ་ཞིནམ་ལས་ཚོགས་རྒྱན་འཕྲུལ་ཆས་ནང་སྦེ་བཙུགས་ཡོདཔ་ད་མི་འབུམ་གཅིག་དང་སྟོང་ཕྲག་17ལྷགཔ་ཅིག་གིས་ཚོགས་རྒྱན་ཚུ་འགྲེམས་ཐོག་ལུ་བཏང་ཡོདཔ་ཨིན་མས། ཏེ་ཕོ་མོའི་ཐད་ཁར་རྒྱལ་ཁབ་ནང་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་ཕོ་རྒས་འབུམ་གཉིས་དང་སྟོང་ཕྲག་40ལྷགཔ་ཅིག་དང་ཨམ་སྲུ་འབུམ་ཕྱེད་དང་གསུམ་ལྷགཔ་ཅིག་ཡོདཔ་ཨིན་མས། ཏེ་ཁ་ཙ་འགོ་ཐོག་བཙག་འཐུ་ནང་ཕོ་རྒས་འབུམ་གཅིག་དང་སྟོང་ཕྲག་55ལྷགཔ་ཅིག་དང་ཨམ་སྲུ་འབུམ་གཅིག་དང་སྟོང་ཕྲག་58ལྷགཔ་ཅིག་གིས་ཚོགས་རྒྱན་བཙུགས་ནུག། དེ་བཟུམ་སྦེ་འདེམས་ཁོངས་ཀྱི་ཐད་ཁར་ལུ་འབད་བ་ཅིན་འདེམས་ཁོངས་47གྱི་གྲས་ལས་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་མཐོ་ཤོས་ར་གསར་སྤང་རྫོང་ཁག་དགེ་ལེགས་ཕུག་འདེམས་ཁོངས་ནང་ཡོདཔ་ད་དེ་ནང་ལུ་མི་སྟོང་ཕྲག་12ལྷགཔ་ཅིག་གིས་ཚོགས་རྒྱན་བཙུགས་ཡོད་མི་དེ་མཐོ་ཤོས་ཅིག་ཨིན་མས། ཏེ་དགེ་ལེགས་ཕུག་འདེམས་ཁོངས་ནང་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་སྟོང་ཕྲག་20ལྷགཔ་ཅིག་ཡོདཔ་ཨིན་མས། དེ་ལས་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་དམའ་ཤོས་ར་མགར་ས་རྫོང་ཁག་གི་མཁར་སྨད་ལུང་ནག་ནང་འདེམས་ཁོངས་ནང་1100ལྷགཔ་ཅིག་ཡོད་མི་དེ་ཨིནམ་ད་ཁ་ཙ་འགོ་ཐོག་བཙག་འཐུ་ནང་ཚོགས་རྒྱན་བཙུགས་མི་837འོང་མི་དེ་དམའ་ཤོས་ཅིག་ཨིན་མས། སྤྱི་ལོ་2018ཀྱི་རྒྱལ་ཡོངས་ཚོགས་སྡེའི་འགོ་ཐོག་བཙག་འཐུ་གི་སྐབས་རྒྱལ་ཁབ་ནང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཡོངས་བསྡོམས་ལས་འབུམ་གཉིས་དང་སྟོང་ཕྲག་90ལྷགཔ་ཅིག་གིས་ཚོགས་རྒྱན་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་རྒྱལ་ཡོངས་དུས་ཆེན་ཐེངས་116པ་དེ་བརྩི་སྲུང་ཞུ་རན་པ་ལུ་བདུན་ཕྲག་ལྷགཔ་ཅིག་ལས་མེདཔ་ལས་དུས་ཅི་ཉིནམ་གཙོ་བོ་དེ་ཐིམ་ཕུག་ལུ་བརྩི་སྲུང་ཞུ་ནི་སྦེ་ཡོདཔ་ལས་བཅའ་སྒྲིག་ཚུ་རྐྱབ་པའི་བསྒང་ར་འདུག། དེ་གིས་སྦེ་ད་རེས་རྒྱལ་ས་ལུ་ས་གོ་ཚུ་མཛེས་ཆ་དང་ལྡནམ་སྦེ་བཟོ་ནི་དང་གཞན་མི་བཅའ་སྒྲིག་གི་ལཱ་ཚུ་རྐྱབ་པའི་བསྒང་ར་ཡོདཔ་ཨིན་མས། རྒྱལ་ཡོངས་དུས་ཆེན་ཐེངས་116པ་དེ་ཐིམ་ཕུག་ལྕང་གླིང་མའི་ཐང་ནང་སྦེ་བརྩི་སྲུང་ཞུ་ནི་སྦེ་ཡོད་མི་དང་བསྟུན་ཡོདཔ་ཅིག་བཅའ་སྒྲིག་ཚུ་རྐྱབ་ཚར་ཏེ་འདུག། དེ་བཟུམ་སྦེ་གཞན་མི་ས་གོ་ཚུ་ནང་བཅའ་སྒྲིག་རྐྱབ་ནི་གི་ལཱ་ཚུ་འབད་བའི་བསྒང་ར་ཡོདཔ་ལས་ལྕང་ལི་མའི་ཐང་གི་ཉེ་འདབས་ལུ་ཡོད་པའི་སྒོ་ར་རྙིངམ་འདི་རང་ལུགས་ཀྱི་བཟོ་བཀོད་ཚུ་དང་སྦྲགས་ཏེ་ཉམས་བཅོས་སྦོམ་སྦེ་ཡང་འབད་དོ་ཡོདཔ་ཨིན་མས། ད་རུང་ཐིམ་ཕུག་ཁྲོམ་སྡེ་གི་ལྕང་ལམ་དང་དབང་ཕྱུག་ལམ་ཚུ་ཡང་ཉམས་བཅོས་འབད་བའི་བསྒང་ར་འདུག། དེ་ལས་ཁྲོམ་གྱི་ས་གོ་ནང་ཡོད་པའི་སྐོར་ལམ་ཚུ་ཡང་རང་ལུགས་ཀྱི་རི་མོ་ཚུ་བྲིས་ཏེ་ལོག་ཚོན་བཏང་ཡོདཔ་ད་ལཱ་ཚུ་ཡང་བཟོ་རིག་13སྤེལ་ཁང་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ཏེ་གཞུང་ལམ་བདའ་སྟེ་དང་ཚོང་ཁང་ཚུ་ནང་ལས་ཕར་གད་བདར་ཕྱགས་ནི་གི་ལཱ་ཚུ་གཟའ་ཟླཝ་ལས་འགོ་བཙུགས་ནི་ཨིན་མས། དེ་དང་གཅིག་ཁར་ཞབས་ཁྲ་དང་འཆམ་རྐྱབ་མི་ཚུ་གིས་ལྕང་ལི་མའི་ཐང་ནང་གྱང་བ་ཚུ་མ་བཏུབ་བཏུབ་སྦེ་ར་འབད་དོ་ཡོདཔ་ཨིན་མས། ད་རེས་ཐིམ་ཕུག་ཁྲོམ་གྱི་གནས་སྟངས་འདི་མ་འདྲཝ་ཅིག་ལུ་འགྱུར་ཏེ་ཡོད་མི་དང་བསྟུན་མི་ཚུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་གི་དོན་ལས་ས་ལངས་ཏེ་ར་འདུག། ང་བཅས་ནེ་ཤ་ནཱལ་ཌེ་གི་དོན་ལས་གནམ་མེད་ས་མེད་ས་ལངས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་ལས་ནེ་ཤ་ནཱལ་ཌེ་ནང་ད་ལྟོ་ལྕང་གླིང་ཐང་ནང་ལུ་མ་འདྲཝ་མ་འདྲཝ་ལེ་ཤ་བཟོ་འདུག་ལགས། དེ་ལས་ད་ལྟོ་ལམ་ཚུ་ཡང་ལེགས་ཤོམ་སྦེ་བཟོ་སྟེ་འདུག་ལགས། ག་ར་ནེ་ཤ་ནཱལ་ཌེ་གི་དོན་ལས་ས་ལངས་ཏེ་ལམ་ཚུ་ག་ར་ལེགས་ཤོམ་བཟོ་ཨ་ནི་སྦེ་འདུག་ཟེར་ཞུ་ནི་ཨིན་ལགས། National Day मनाउनु त हामी खुसी छौँ। རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་གི་དོན་ལས་ས་ལངས་ཏེ་ཡོད། རྒྱལ་ཡོངས་དུས་ཆེན་འདི་གཞན་མི་རྫོང་ཁག་ཚུ་ནང་བརྩི་སྲུང་འབད་བའི་སྐབས་ང་བཅས་ཀྱིས་ངོ་མ་སྦེ་གྲལ་ཁར་གཏོགས་མི་ཚུགས་པས། ཏེ་ཐིམ་ཕུག་དང་བསམ་རྩེ་ལུ་བརྩི་སྲུང་འབད་བའི་སྐབས་གྲལ་ཁར་གཏོགས་དོ་ཡོདཔ་མ་ཚད་མ་འོངས་པའི་ནང་ཡང་གྲལ་ཁར་གཏོགས་ནི་སྦེ་ཡོད། अन्त अब नेसनल डे मनाउँदा सालसाल हामी नेसनल डे མ་གཞི་རྒྱལ་ཡོངས་དུས་ཆེན་བརྩི་སྲུང་གི་ལས་རིམ་ཚུ་རྒྱང་མཐོང་ནང་དངོས་མཐོང་སྦེ་རྒྱང་བསྒྲགས་ཞུ་ནི་ཨིན་རུང་མི་ལ་ལུ་ཅིག་གིས་ཁོང་ར་ངོ་མ་སྦེ་འགྱོ་སྟེ་བརྩི་སྲུང་ཞུ་ནི་གི་འཆར་གཞི་འདུག། དེ་གིས་སྦེ་ལྕང་ལི་མའི་ཐང་ནང་ངོ་མ་སྦེ་འགྱོ་ནི་གི་འཆར་གཞི་ཡོད་མི་ཚུ་གིས་བྷུ་ཊཱན་ཨེཔ་ཟེར་མི་འགྲུལ་འཕྲིན་རིམ་ལུགས་བརྒྱུད་དེ་ཐོ་བཀོད་འབད་དགོ་ནི་ཨིན་མས། ང་གནམ་མེད་ས་མེད་ས་ལངས་ཏེ་དེ་ལས་ནེ་ཤ་ནཱལ་ཌེ་གི་དོན་ལས་བྷུ་ཊཱན་ཨེཔ་ནང་ལས་ང་ཊི་ཀེཊ་ཆ་ཁྱབ་ག་ར་བཏོག་སྦེ་དེ་ལས་ཕྱི་རུ་ཆུ་ཚོད་1དང་2ཀྱི་སྦུག་ནང་ལས་ར་ས་ལངས་ཏེ་དེ་ལས་མགྱོགས་མགྱོགས་འགྱོ་ནི་ཨིན་ལགས། འགྲུལ་འཕྲིན་རིམ་ལུགས་འདི་ག་དེ་སྦེ་ལག་ལེན་འཐབ་ཨིན་ན་མི་ཤེས་པས། དེ་གིས་སྦེ་ཨ་ལོ་ཚུ་ལུ་སླབ་སྟེ་ཐོ་བཀོད་འབད་ནི་གི་རེ་བ་ཡོད། བྷུ་ཊཱན་ཨེཔ་ཟེར་མི་འགྲུལ་འཕྲིན་རིམ་ལུགས་ལག་ལེན་འཐབ་མ་ཤེས་མི་དང་ཡང་ཅིན་རིམ་ལུགས་འདི་བརྒྱུད་དེ་ཐོ་བཀོད་འབད་ནི་ནང་ལཱ་ཁག་བཏང་མི་ཚུ་ལུ་བཀའ་རྒྱ་ཁྲོམ་གྱི་ས་གོ་ནང་ལས་རྒྱབ་སྐྱོར་ཚུ་འབདཝ་ཨིན་མས། ཏེ་རྒྱལ་ཡོངས་དུས་ཆེན་གྱི་ཉིནམ་འདི་ཁར་ཁ་རྗེ་གདམ་འཐུ་གིས་མ་དོ་བར་འབྲུག་པའི་ཞབས་ཁྲ་འཐེན་མི་དང་སྙན་ཆ་དཀྲོལ་མི་200དེ་ཅིག་གིས་སྙན་ཆ་དང་སྤྲོ་སྟོན་གྱི་ལས་རིམ་ཚུ་དངོས་མཐོང་སྦེ་སྤྱན་འབུལ་ཞུ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུན་ཚོགས་དབང་འདུས་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་གི་མཁའ་འགྲུལ་ལས་སྡེ་གཉིས་ཀྱིས་ལྷོ་ཨེ་ཤི་ཡ་ལུང་ཕྱོགས་མཐུན་འབྲེལ་ཚོགས་པའི་རྒྱལ་ཁབ་ཚུ་ནང་ལས་འོང་མི་ལྟ་བཤལཔ་ཚུ་གི་དོན་ལས་འཐུས་མར་ཕབ་འབད་ཡོད་མི་ལུ་ལྟ་བཤལ་ལས་སྡེ་ནང་ལཱ་འབད་མི་ཚུ་ལས་ངོས་ལེན་ལེགས་ཤོམ་སྦེ་ཐོབ་སྟེ་ཡོདཔ་ཨིན་མས། ཏེ་འབྲུག་མཁའ་འགྲུལ་དང་བཀྲ་ཤིས་མཁའ་འགྲུལ་གྱིས་ལྷོ་ཨེ་ཤི་ཡ་ལུང་ཕྱོགས་མཐུན་འབྲེལ་ཚོགས་པའི་འཐུས་འདི་ཧེ་མའི་ཟླཝ་ནང་ལས་ལོག་སྟེ་འགོ་བཙུགས་ནུག། ཨིན་རུང་ལྟ་བཤལ་ལས་སྡེ་ཚུ་གིས་འབད་བ་ཅིན་ད་རེས་མཐོ་སུ་ཅིག་སྦེ་ཡོད་མི་རྒྱལ་སྤྱིའི་འཐུས་ཚུ་ཡང་མར་ཕབ་འབད་དགོཔ་སྦེ་སླབ་དོ་ཡོདཔ་ཨིན་མས། ནད་ཡམས་མ་ཐོན་པའི་ཧེ་མ་འབྲུག་མཁའ་འགྲུལ་གྱིས་འབྲུགཔ་དང་ལྷོ་ཨེ་ཤི་ཡ་ལུང་ཕྱོགས་མཐུན་འབྲེལ་ཚོགས་པའི་ལྟ་བཤལཔ་དེ་ལས་རྒྱལ་སྤྱིའི་ལྟ་བཤལཔ་ཚུ་སྦེ་འཐུས་ཀྱི་དབྱེ་ཁག་གསུམ་ཡོདཔ་ཨིན་མས། ཨིན་རུང་ཤུལ་ལས་ལྷོ་ཨེ་ཤི་ཡ་ལུང་ཕྱོགས་མཐུན་འབྲེལ་ཚོགས་པའི་ལྟ་བཤལཔ་དང་རྒྱལ་སྤྱིའི་ལྟ་བཤལཔ་ཚུ་གི་དོན་ལུ་འཐུས་འདི་དེ་འདྲ་བཟོ་ནུག། Because of the two, both levying of the STF as well as increase in the fare, we started. ཡུན་བརྟན་གོང་འཕེལ་གྱི་འཐུས་འགོ་བཙུགས་མི་དང་གནམ་གྲུའི་འཐུས་ཡར་སེང་འབད་བའི་ཤུལ་ལུ་ལུང་ཕྱོགས་ནང་ལས་ལྟ་བཤལ་པའི་གྱངས་ཁ་མར་ཕབ་འགྱོ་ས་མཐོང་ཅི། དེ་འབདཝ་ལས་ང་བཅས་རའི་ཁྱིམ་ཚང་རྒྱལ་ཁབ་ཚུ་དང་མཐུན་ལམ་ལེགས་ཤོམ་སྦེ་བཞག་ནི་དང་ལུང་ཕྱོགས་ནང་ལས་ལྟ་བཤལཔ་ཡར་སེང་འབད་ནི་གི་དོན་ལུ་ང་བཅས་ཀྱིས་ལྷོ་ཨེ་ཤི་ཡ་ལུང་ཕྱོགས་མཐུན་འབྲེལ་ཚོགས་པའི་གི་འཐུས་འདི་ལོག་སྟེ་འགོ་བཙུགས་ཅི། འཐུས་འདི་ཡང་གཞན་ཚུ་དང་ཕྱདཔ་ད་ལུ་བརྒྱ་ཆ་43གྱིས་དམའ་སུ་སྦེ་ཡོད། Reintroduce the SAARC fare, which on the average is approximately 43% below the rest of the fare. འཐུས་མར་ཕབ་འབད་མི་དང་བསྟུན་ལྡི་ལི་ལས་སྤ་རོ་དང་སྤ་རོ་ལས་ལྡི་ལི་ཚུན་ཚོད་ཁྲལ་རྩིས་ཏེ་དངུལ་ཀྲམ་37,528གནས་ནི་ཨིན་མས། དེ་ཡང་དངུལ་ཀྲམ་12,300དེ་ཅིག་གིས་མར་ཕབ་འགྱོ་ཡོདཔ་ཨིན་མས། ང་བཅས་རྒྱང་བསྒྲགས་ཀྱིས་བཀྲ་ཤིས་མཁའ་འགྲུལ་དང་གཅིག་ཁར་ཡང་འབྲེལ་བ་འཐབ་སྟེ་ཡོད་རུང་བརྡ་དོན་ཚུ་ཁ་གསལ་སྦེ་ཐོབ་མ་ཚུགསཔ་ཨིན། འབྲུག་གི་ལྟ་བཤལ་ལག་ལེན་ཚོགས་པ་དང་འཁྲིལཝ་ད་ལྷོ་ཨེ་ཤི་ཡ་ལུང་ཕྱོགས་མཐུན་འབྲེལ་ཚོགས་པའི་འཐུས་མར་ཕབ་འབད་མི་དེ་གིས་ལུང་ཕྱོགས་ནང་ལས་ལྟ་བཤལཔ་ཚུ་གནམ་གྲུའི་གླ་ཁེ་སུ་ཅིག་སྦེ་རྒྱལ་ཁབ་ནང་འོང་ཚུགས་ནི་ཨིནམ་ལས་ལེགས་ཤོམ་ཨིན་མས་ཟེར་བཤད་ཅི། ཨིན་རུང་ཚོགས་པ་དེ་གིས་འབད་བ་ཅིན་ལྟ་བཤལ་ལས་སྡེ་དེ་ལོག་སྟེ་ཡར་དྲག་གཏང་ཐབས་ལུ་རྒྱལ་སྤྱིའི་གླ་ཆ་ཚུ་ཡང་མར་ཕབ་འབད་བྱིན་པའི་རེ་བ་བསྐྱེད་དོ་ཟེར་ཨིན་མས། ང་བཅས་ར་འབྲུག་ལུ་བྱོནམ་ད་ལུ་ལྟ་བཤལ་ནང་ལུ་བྱོནམ་ད་ལུ་ཞག་བཞི་ཞག་ལྔ་ཨ་ནེམ་ཅིག་ལས་བརྒལ་ཁོང་གིས་ནཱ་མི་བཞུགས་ཟེར་ཞུ་ནི་ལགས། ཏེ་ཨ་ནེམ་ཅིག་གི་དོན་ལས་བྱོནམ་མས། ཏེ་ཨ་ནེམ་ཅིག་གི་དོན་ལས་བྱོནམ་ད་ལུ་གནམ་གྲུ་གི་གླ་ཆ་འདི་ཏེ་ཌོ་ལར་900ཡོདཔ་ཅིག་སྟོང་ཕྲག་ལང་མ་ལང་ཅིག་སྦེ་ ཏེ་དེ་ལས་ཞག་བཞི་ནཱ་སྡོདཔ་ད་ལུ་ཏེ་ཌོ་ལར་800་དེ་ཅིག་ལས་བརྒལ་མི་གནས་པས་པ་ལགས། ཏེ་གནམ་གྲུ་གི་གླ་ཆ་འདི་ཡར་མཐོ་ཡར་འགྱོཝ་མས་པ། ནཱ་ཁོང་གི་ཟད་འགྲོ་འདི་འབད་ནི་འདི་ཏེ་གནམ་གྲུ་གི་གླ་ཆ་མཐོ་འགྱོཝ་མས། ཏེ་ཨ་ནི་འབདཝ་ད་ལུ་ཁོང་གི་དཀའ་ངལ་འདི་ག་ཅི་སྨོ་ཟེར་བ་ཅིན་ཨའོ་ད་གནམ་གྲུ་གླ་ཆ་དེ་ཚུན་ཚོད་སྤྲོདཔ་འདི་གིས་ང་ཞག་བཞི་ལས་བརྒལ་སྡོད་མི་ཚུགས་པས། འབྲུག་ལུ་འབད་བ་ཅིན། དེ་འབད་ནི་འདི་ཏེ་ང་ཏེ་ད་ཕར་མི་ཌལ་ཨིསཊ་དང་ཏེ་དེ་ལས་རྒྱལ་ཁབ་ཕར་ཡུ་རོབ་ལས་ཕར་ཡར་སོང་བས་དྲག་པས་ཟེར་ཁོང་གི་མནོ་བསམ་བཏང་ཐངས་འདི་ཨ་ནེ་སྦེ་འགྱོཝ་མས་པ། ད་རེས་མཁའ་འགྲུལ་ལས་སྡེ་གཉིས་ཆ་ར་གིས་རྒྱལ་སྤྱིའི་གླ་ཆ་ཚུ་མར་ཕབ་འབད་ནིའི་ལོ་རྒྱུས་ཚུ་མེདཔ་ཨིན་མས། ཏེ་འབྲུག་མཁའ་འགྲུལ་གྱི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མི་ནང་ལས་སྡེ་འདི་འཛིན་སྐྱོང་གི་ཟད་འགྲོ་མཐོ་སུ་སྦེ་ཡོད་ཟེར་བཤད་ཅི། People normally compare Drukair fares with other airlines, other international airlines. མི་ཚུ་གིས་ང་བཅས་འབྲུག་མཁའ་འགྲུལ་གྱི་གླ་ཆ་འདི་རྒྱལ་སྤྱིའི་མཁའ་འགྲུལ་གྱི་གླ་ཆ་ཚུ་དང་གཅིག་ཁར་ལུ་ག་བསྡུར་རྐྱབ་ཨིན་མས། དེ་ནང་ལུ་ཧ་གོ་དགོཔ་འདི་ར་ས་གནས་གཞན་ཁར་དང་ཕྱདཔ་ད་ལུ་ང་བཅས་ནཱ་ལུ་རྒྱུན་སྐྱོང་གི་ཟད་འགྲོ་མཐོ་སུ་སྦེ་ཡོད། དཔེར་ན་སྤ་རོ་གནམ་གྲུ་ཐང་ནང་ལུ་ལཱ་འདི་དྲོ་པ་གནམ་ཤར་བཀག་ཞིནམ་ལས་ཉིམ་མ་འཛུལ་ཚུན་ཚོད་འབད་དོ། ཏེ་ས་གནས་གཞན་ཁར་ལུ་ཉིནམ་མེད་པར་ལཱ་འབདཝ་ལས་གནམ་གྲུ་ཚུ་ཡང་ལཱ་མང་སུ་སྦེ་བཀོལ་ཚུགས་པས། དེ་ལས་གནམ་གྲུ་འདི་ཚུ་སྤ་རོ་ལུ་ཆགས་ཚུགས་ནི་གི་དོན་ལས་འཕྲུལ་ཆས་ཚུ་ཡང་ལོགས་སུ་སྦེ་ར་བཟོ་དགོཔ་ཡོད། Special changes made to the engines. ན་ཧིང་སྤྱི་ཟླ་9་པའི་སྤྱི་ཚེས་23་ལས་དུས་ཅི་སྤྱི་ཟླ་11་པའི་སྤྱི་ཚེས་27་ཚུན་ཚོད་རྒྱལ་ཁབ་ནང་ལུ་ལྟ་བཤལཔ་113,000་ལྷགཔ་ཅིག་འོང་ནུག། དེ་ནང་ལས་ལྟ་བཤལཔ་337,000་ལྷགཔ་ཅིག་ཡུ་ཨེསི་ཌོ་ལར་སྤྲོད་དེ་འོང་མི་དང་གཞན་མི་76,000་ལྷགཔ་ཅིག་རྒྱ་གར་གྱི་ལྟ་བཤལཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། དུ་བཱའི་ལུ་ཚོགས་པའི་སྒང་ཡོད་མི་COP28་ཟེར་མི་གནམ་གཤིས་འགྱུར་བའི་ཞལ་འཛོམས་ནང་འབྲུག་རྒྱལ་ཁབ་ཀྱིས་ཡུན་བརྟན་སོ་ནམ་གྱི་ལཱ་དང་གསོ་བ་དེ་ལས་སླར་འབྱུང་ནུས་ཤུགས་ཚུ་བརྩིས་ཏེ་ཁས་བླངས་ལྔ་ཆ་འཇོག་འབད་ནུག། དེ་དང་གཅིག་ཁར་འཛམ་གླིང་གཅིག་སྒྲིལ་གྱི་བརྡ་མཚོན་ལུ་གཞུང་དང་ཚོང་ལཱ་འབད་མི་དེ་ལས་མ་རྩ་གཞི་བཙུགས་འབད་མི་དང་གྲོགས་རམ་འབད་མི་ཚུ་གིས་ཞལ་འཛོམས་འགོ་བཙུགས་ཏེ་ཉིནམ་བཞི་གི་ནང་ར་གནམ་གཤིས་འགྱུར་བའི་ལས་དོན་ནང་ཡུ་ཨེསི་ཌོ་ལར་ཐེར་འབུམ་57་ལྷགཔ་ཅིག་ཡང་ཁས་ལེན་འབད་དེ་འདུག། འབྲུག་རྒྱལ་ཁབ་ཀྱིས་དུ་བཱའི་ལུ་COP28་ནང་ལས་ཐོན་མི་གི་ཁས་བླངས་ཚུ་གུ་ལུ་རྒྱབ་སྐྱོར་འབད་མི་ཚུ་གི་གྲས་ལས་གཅིག་གནམ་གཤིས་དང་གསོ་བའི་གི་ཁས་བླངས་འདི་ཨིན་མས། ཏེ་ཁས་བླངས་འདི་ནང་ལུ་རྒྱལ་ཁབ་ཚུ་གིས་སྲིད་བྱུས་དང་གསོ་བའི་ལམ་ལུགས་དེ་བཟུམ་སྦེ་གནམ་གཤིས་འགྱུར་བ་ལས་བརྟེན་ཏེ་གིས་བྱེམ་ཕོགཔ་ད་ལུ་དེ་ལུ་གདོང་ལེན་འབད་ནི་དང་ཆང་ཧིང་མར་ཕབ་འབད་ནི་སྲོག་རླུང་མར་ཕབ་འབད་ནི་དང་ཡུན་བརྟན་བརྗེ་སོར་འབད་ནི་གི་ནང་མཉམ་རུབ་འབད་ནི་ཚུ་ཨིན་མས། ཁས་བླངས་འདི་གིས་བཙོག་རླུང་དང་གསོ་བའི་འགྲོ་སོང་མར་ཕབ་འབད་དེ་གནམ་གཤིས་འགྱུར་བ་ལས་བརྟེན་མི་གི་འཕྲོད་བསྟེན་ལུ་བྱེམ་ཕོག་མི་གི་གནད་དོན་ནང་ཕན་ཐོགས་ནི་ཨིན་མས། དེ་བཟུམ་སྦེ་འབྲུག་རྒྱལ་ཁབ་ཀྱིས་ཡུན་བརྟན་སོ་ནམ་གྱི་ལཱ་དང་བཟའ་འཐུང་ཉེན་ཐུབ་དེ་ལས་གནམ་གཤིས་དང་ལེན་གྱི་ཁས་བླངས་ཚུ་ཡང་ཆ་འཇོག་འབད་ཡོདཔ་ཨིན། དེ་གིས་སྦེ་ཁས་བླངས་འདི་ཚུ་ལག་ལེན་འཐབ་པའི་སྐབས་ཐབས་ལམ་དང་ཐབས་བྱུས་དེ་ལས་གོ་སྐབས་ཚུ་གི་སྐོར་ལས་གྲོས་བསྡུར་འབད་ནི་གི་དོན་ལས་སྤྱི་ཟླ་འདི་གི་སྤྱི་ཚེས་10་ལུ་ཚད་རིམས་གནས་ཚད་ཀྱི་ཞལ་འཛོམས་ཅིག་ཚོགས་ནི་སྦེ་འདུག། ཏེ་ཞལ་འཛོམས་འདི་ནང་འབྲུག་གི་ཧོངས་ལས་སོ་ནམ་དང་སྒོ་ནོར་དྲུང་ཆེན་གྱིས་གྲལ་ཁར་གཏོགས་ནི་ཨིན་མས། ད་རུང་འབྲུག་རྒྱལ་ཁབ་ཀྱིས་Global Cooling Pledge ཟེར་མི་ཁས་བླངས་འདི་ཡང་ཆ་འཇོག་འབད་ཡོདཔ་ད་ཁས་བླངས་འདི་གིས་དམིགས་བསལ་གྱིས་ར་གོང་འཕེལ་འགྱོ་བའི་སྒང་གི་རྒྱལ་ཁབ་ཚུ་ནང་ཁྱད་སྡོམ་བརྩིས་ཏེ་གནམ་གཤིས་དང་འབྲེལ་བའི་གློག་མེ་ཅ་ཆས་ཚུ་འོས་འབབ་དང་ལྡནམ་སྦེ་ཐོབ་ཚུགསཔ་བཟོ་ནི་ཨིན་མས། ཏེ་དེ་བཟུམ་སྦེ་འབྲུག་རྒྱལ་ཁབ་ཀྱིས་རྒྱལ་སྤྱིའི་སླར་འབྱུང་དང་ནུས་ཤུགས་འཇོན་ཐང་གི་ཁས་བླངས་གུ་ཡང་རྒྱབ་སྐྱོར་འབད་ནུག། ཏེ་ཁས་བླངས་འདི་ནང་ལུ་རྒྱལ་ཁབ་116་གིས་འཛམ་གླིང་ནང་ལུ་ཡོད་པའི་གི་སླར་འབྱུང་ནུས་ཤུགས་འདི་གསུམ་ལྟབ་ཀྱིས་ཡར་སེང་བཏང་ཞིནམ་ད་ཉུང་ཤོས་གི་ག་ཝཊ་110,000་བཏོན་ཚུགསཔ་སྦེ་བཟོ་ནི་གི་ཁས་བླངས་ཨིན་མས། ཏེ་ཁས་བླངས་འདི་ནང་སྤྱི་ལོ་2030་གི་ནང་འཁོད་ལོ་ལྟར་བཞིན་དུ་ར་རྒྱལ་སྤྱིའི་ནུས་ཤུགས་འདི་བརྒྱ་ཆ་2་དེ་ཅིག་ལས་བརྒྱ་ཆ་4་ལྷགཔ་ཅིག་ལུ་ཡར་སེང་བཏང་ནི་ནང་བལྟ་དོ་ཡོདཔ་སྦེ་ཨིན་མས། ད་རུང་འབྲུག་རྒྱལ་ཁབ་ཀྱིས་གཞན་མི་རྒྱལ་ཁབ་ཀྱི་གཞུང་ཚུ་དང་གཅིག་ཁར་གནམ་གཤིས་འགྱུར་བའི་ཐབས་བྱུས་དང་འབྲེལ་ཤུགས་ཀྱི་ཚད་གཞི་ཡར་སེང་འགྱོ་མི་འདི་ཚད་གཅིག་ཁར་བཀལ་ནི་གི་མཉམ་འབྲེལ་གྱི་ཁས་བླངས་འདི་ཡང་ཆ་འཇོག་འབད་ནུག། ཏེ་COP28་གི་ཁས་བླངས་དང་གྲོས་ཆོད་གསརཔ་འདི་ནང་ཉིནམ་བཞི་གི་ནང་འཁོད་མ་དངུལ་ཡུ་ཨེསི་ཌོ་ལར་ཐེར་འབུམ་57་ལྷགཔ་ཅིག་རྒྱབ་སྐྱོར་ཐོབ་ཡོདཔ་ཨིན་མས། འདི་དང་གཅིག་ཁར་བཟའ་འཐུང་ཉེན་སྲུང་དང་རང་བཞིན་གནས་སྟངས་དེ་ལས་གསོ་བ་དང་འཐུང་ཆུའི་དོན་ལས་མ་དངུལ་ཡུ་ཨེསི་ཌོ་ལར་ཐེར་འབུམ་8་དེ་ཅིག་གི་ཁས་བླངས་ཡང་འབད་ནུག། ད་རུང་རྒྱལ་ཁབ་ཚུ་གིས་སླར་འབྱུང་ནུས་ཤུགས་ཡར་དྲག་བཏང་ནིའི་དོན་ལས་མ་དངུལ་ཡུ་ཨེསི་ཌོ་ལར་ཐེར་འབུམ་ཕྱེད་དང་གསུམ་ཁས་བླངས་འབད་ཡོདཔ་མ་ཚད་གནམ་གཤིས་འགྱུར་བའི་མ་དངུལ་ཡང་ཡུ་ཨེསི་ཌོ་ལར་ཐེར་འབུམ་30་ལྷགཔ་ཅིག་རྒྱབ་སྐྱོར་འབད་ནི་སྦེ་ཁས་བླངས་འབད་ཡོདཔ་ཨིན་མས། ཏེ་མ་དངུལ་བྱིན་ནི་ཟེར་ཡོད་མི་ཚུ་ད་ལྟོ་ག་ར་ཁས་བླངས་ཨིནམ་ད་རྒྱལ་ཁབ་ཚུ་གིས་ངོ་མ་སྦེ་བྱིན་འོང་ག་མི་བྱིན་ག་འདི་བལྟ་དགོ་ནི་ཨིན་མས། COP28་གི་ཞལ་འཛོམས་འདི་སྤྱི་ཟླ་འདི་གི་སྤྱི་ཚེས་12་ཀྱི་ཚེ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ ཨེགསི་པོ་སི་ཊི་དུ་བཱའི་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་གི་ཆུ་དེ་ཚུ་ག་ར་ཧི་མ་ལ་ཡ་གི་གངས་གུ་ཡོད་པའི་ཁྱེགས་ཚུ་ལས་བརྟེན་འབྱུང་དོ་ཡོདཔ་ད་སྙན་ཞུ་ཚུ་དང་འཁྲིལ་བ་ཅིན་ཁྱེགས་དེ་ཚུ་ཨ་རྟག་དང་ཕྱདཔ་ད་མགྱོགས་སུ་ཅིག་སྦེ་ཞུ་དོ་ཡོདཔ་སྦེ་མཐོང་ནུག། ཏེ་དུ་བཱའི་ལུ་སྦེ་COP28ཟེར་གནམ་གཤིས་ཀྱི་ཞལ་འཛོམས་ཚོགས་ས་ལུ་བྷུ་ཊཱན་པེ་ཝི་ལི་ཡཱན་ཟེར་འབྲུག་གི་འགྲེམས་སྟོན་ཁང་ཅིག་ཡོད་མི་ནང་ཁྱེགས་དེ་ཚུ་ཞུ་དོ་ཡོད་མི་དང་དེ་ལས་བརྟེན་མི་ཚུ་གི་འཚོ་བའི་གནས་སྟངས་ལུ་ག་དེ་སྦེ་ར་ཐོ་ཕོག་ནི་ཨིན་ན་ཚུ་གི་སྐོར་ལས་གྲོས་བསྡུར་འབད་ནུག། ལྕམ་མཁར་ཆུ་དང་སྤ་ཆུ་དག་སྟེ་ཁྱེགས་ཚུ་ཞུ་མི་དེ་གིས་ཆུའི་ཚད་གཞི་ག་དེ་རེ་འོང་དོ་ཡོདཔ་ཨིན་ན་བལྟ་ནིའི་དོན་ལས་ཚན་རིག་གི་ཞིབ་འཇུག་ཅིག་འགོ་འདྲེན་འཐབ་ནུག། དེ་སྒང་ལྕམ་མཁར་ཆུ་ནང་ཆུའི་ཚད་བརྒྱ་ཆ་45དེ་ཅིག་ཁྱེགས་ཞུ་མི་ལུ་བརྟེན་ཨིནམ་ད་སྤ་ཆུ་ནང་ལུ་འབད་བ་ཅིན་ཆུའི་ཚད་དེ་བརྒྱ་ཆ་33ལས་49གི་བར་ན་ཁྱེགས་ཚུ་ལུ་བརྟེན་ཏེ་འབྱུང་དོ་ཡོདཔ་སྦེ་མཐོང་ནུག། ཏེ་འབྲུག་གི་འགྲེམས་སྟོན་ཁང་གི་གྲོས་བསྡུར་ནང་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་ནང་ལས་ཁྱད་རིག་ཁྱད་ཆོས་ཀྱི་ཁྱེགས་དེ་ཚུ་མགྱོགས་སུ་ཅིག་སྦེ་ཞུ་མི་དེ་གིས་གནོད་པ་ག་ཅི་བཟུམ་ར་འོང་ནི་ཨིན་ན་བཤད་དེ་ཡོདཔ་ཨིན། ཆུ་ནང་ལུ་ཨ་ནི་ཅིག་ཀོན་ཊི་བིའུ་ཤཱན་འོང་པ་ཅིན་ཁྱེགས་དེ་མར་ང་བཅས་ཀྱི་ཆུ་གི་རྐང་གུ་ལུ་མི་ཐབས་མེདཔ་ཅིག་མས་པ་ལགས། ད་ཁྱེགས་དེ་ཡར་གྱི་ཁྱེགས་རི་དེ་ཚུ་ག་ར་ཞུ་ཡར་སོང་པ་ཅིན་ཆུ་དེ་ཨ་ནེམ་ཅིག་གིས་ཉུངམ་འགྱོ་ནི་གི་རྟགས་མཚན་ཨིན་མས་ལགས། ཨ་ནི་འབདཝ་ལས་བརྟེན་ཏེ་ང་བཅས་ཀྱི་ཝ་ཊར་རི་སོར་སི་སླབ་མས་སྨོ་ལགས། ཆུ་གི་རྒྱལ་ཁབ་ནང་གི་ཆུ་གི་འོས་འབབ་ནང་ལུ་འབད་རུང་ར་གནམ་མེད་ས་མེད་དེ་གལ་ཆེན་ཅིག་ཨིན་མས་ཟེར་ཞུ་ནི་སྦེ། ཁྱེགས་ཀྱི་ཁྱད་ཆོས་དང་འཁྲིལ་བ་ཅིན་འབྲུག་ལུ་ཡོད་པའི་ཁྱེགས་རིགས་དེ་ཚུ་ལོ་རེ་ནང་མི་ཊར་16དེ་རེ་ཞུ་འགྱོ་དེས་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་འཛམ་གླིང་ནང་ཡོད་པའི་གངས་ལྗོངས་ཀྱི་རྒྱལ་ཁབ་ཚུ་ཁ་བསྡོམས་ཞིནམ་ལས་ཚོགས་པ་ཅིག་བཟོ་སྟེ་རྒྱལ་སྤྱིའི་གྲོས་བསྡུར་ཚུ་ནང་གངས་ལྗོངས་དང་གནམ་གཤིས་འགྱུར་བའི་གནད་དོན་ཚུ་གྲོས་གཞི་ཚུ་གཙོ་བོ་ཅིག་སྦེ་བཙུགས་དགོཔ་འདུག་ཟེར་བཤད་ཅི། གནམ་གཤིས་འགྱུར་བ་ལས་བརྟེན་ཏེ་ང་བཅས་ལུ་གནོད་སྐྱོན་བྱུངམ་ད་ཨ་ནི་གནོད་སྐྱོན་དེ་གི་གདོང་ལེན་འབད་དགོ་པས་པ་ལགས། ཨ་ནི་གདོང་ལེན་འབད་ནི་ནང་ལུ་མ་དངུལ་རྐྱངམ་ཅིག་ཡོད་པ་མི་བཏུབ་པས་ལགས། ང་བཅས་ལུ་ཚན་རིག་གི་ཐོག་ལས་གྲོགས་རམ་དགོ་པས། འཕྲུལ་ཆས་ཀྱི་ཐོག་ལས་གྲོགས་རམ་དགོ་པས། ཨ་ནི་ཚུ་གི་གྲོགས་རམ་དེ་ཚུ་ག་ར་ང་བཅས་ཀྱི་མའུན་ཊེན་ཨེ་ཇེན་ཌ་ནང་བཙུགས་སྦེ་ནེ་གོ་ཤི་ཨེཊ་རྐྱབ་ཚུགས་པ་ཅིན་ང་བཅས་གངས་ལྗོངས་ཀྱི་རྒྱལ་ཁབ་ཚུ་ནང་ལུ་འབོར་ཆེ་ཏོག་ཏོ་སྦེ་ཐོབ་ནི་གི་གོ་སྐབས་སྦོམ་འདུག་ལགས། གྲོས་བསྡུར་འདི་ནང་རྒྱལ་སྤྱིའི་གངས་རི་གཅིག་སྒྲིལ་གོང་འཕེལ་ལྟེ་བའི་ཡོངས་ཁྱབ་མདོ་ཆེན་འོགམ་གིས་སླབ་མི་ནང་མི་སྡེ་ཚུ་གིས་གནམ་གཤིས་འགྱུར་བ་འགྱོ་ནིའི་ལཱ་ཆེམ་ཅིག་མ་འབད་རུང་གནམ་གཤིས་འགྱུར་བ་ལས་བརྟེན་ཏེ་དཀའ་སྡུག་ཚུ་མང་ཤོས་ཅིག་མི་སྡེ་ཚུ་ལུ་ར་ཕོག་སྟེ་ཡོད་ཟེར་ཨིན་མས། ད་རུང་མོ་གིས་སླབ་མི་ནང་གནམ་གཤིས་འགྱུར་བ་དང་འབྲེལ་བའི་མ་དངུལ་དང་མ་རྩ་གཞི་བཙུགས་དེ་ཚུ་མི་སྡེ་དེ་ཚུ་ལུ་ལྷོད་མི་ཚུགས་པས་ཟེར་བཤད་ཅི། So we do still need to lobby and advocate very hard for increased finance. འབྲུག་བཟུམ་མའི་རྒྱལ་ཁབ་ཚུ་གིས་ནག་རླུང་མེདཔ་སྦེ་བཟོ་ནི་ལུ་བརྩོན་ཤུགས་བསྐྱེད་དེ་ཡོད་མི་ཚུ་ལུ་མ་དངུལ་རྒྱབ་སྐྱོར་ཐོབ་ནིའི་དོན་ལུ་མ་དངུལ་ཡར་སེང་འབད་ནིའི་དོན་ལས་རྩ་འགེངས་ཏེ་བརྡ་སྤྲོད་འབད་དགོ་པས། ཏེ་རྒྱལ་ཁབ་དེ་ཚུ་ལུ་ག་དེ་སྦེ་ཐོབ་ཚུགས་ནི་ཨིན་ན་བཟོ་དགོཔ་དེ་ཡང་ཁག་ཆེ་བས། To flow to these communities. དེ་བཟུམ་སྦེ་གྲོས་བསྡུར་འདི་ནང་ཧེ་མའི་ལོ་གསུམ་གྱི་རིང་འགྱིབ་ཀྱི་དམ་བཅའ་ཅིག་ནང་ཁྱེགས་ཀྱི་ཆུ་བསྡུ་ཞིནམ་ལས་འབྲུག་དང་བལ་པོ་རྒྱ་གར་དང་པ་ཀི་སི་ཐན་ལུ་གནམ་གཤིས་ཀྱི་བརྡ་སྤྲོད་འབད་ཡོད་མི་འཇམ་དབྱངས་རྒྱ་མཚོ་དབང་ཕྱུག་གིས་ཡང་ཁོ་རའི་ཉམས་མྱོང་ཚུ་བཤད་ཡོདཔ་ཨིན། འཇམ་དབྱངས་ཀྱིས་ཉམས་མྱོང་དང་གསུང་ལེ་ཤ་བཤད་ནི་ཡོད་མི་གི་གྲས་ལས་གཅིག་པ་ཀི་སི་ཐན་གྱི་སིནྡ་པྲོ་ཝིནསི་གི་གཡུས་སྒོ་ཚུ་ནང་ལས་ཕར་ན་ཧིང་ཆུ་རུད་ཐོན་ཏེ་གིས་སྦེ་དུས་ཅི་ལོ་གཅིག་ལང་སྟེ་ར་འབད་རུང་མི་ཚུ་ད་ལྟོ་ཡང་ཏེ་ཕར་སྤུབས་ཏེ་གིས་སྦེ་སྡོད་ས་མཐོང་ནུག། ཏེ་པ་ཀི་སི་ཐན་ལུ་ན་ཧིང་གི་ཆུ་རུད་འདི་གནམ་གཤིས་འགྱུར་བ་དང་གངས་རི་ཚུ་ནང་ལས་ཕར་ཁྱེགས་ཞུ་མི་འདི་ལུ་ཨིནམ་སྦེ་སླབ་སྟེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་དུ་བཱའི་ཨེགསི་པོ་སི་ཊི་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ཧེ་མའི་གཟའ་ཉིམ་ལུ་རྒྱལ་སྤྱིའི་དབང་པོ་སྐྱོན་ཅན་གྱི་ཉིནམ་དང་འབྲེལ་འབྲུག་ལུ་དབང་པོ་སྐྱོན་ཅན་དང་འབྲེལ་བའི་ལཱ་འབད་མི་ཚོགས་པ་ཚུ་གིས་ཐིམ་ཕུག་ལུ་སྦེ་ཉིནམ་བརྩི་སྲུང་འབད་ནུག། དེ་ཡང་དབང་པོ་སྐྱོན་ཅན་ཚུ་གི་ཐོབ་དབང་དང་ཕན་བདེ་ཚུ་གི་སྐོར་ལས་གོ་བརྡ་སྤེལ་ནི་གི་དོན་ལུ་འབྲེལ་ཡོད་ལས་སྡེ་ཚུ་གི་ནང་འཁོད་མཐུན་ལམ་ཡར་དྲག་གཏང་ནི་ནང་སེམས་ཤུགས་བྱིན་ཐབས་ལུ་ཨིན་མས། དབང་པོ་སྐྱོན་ཅན་ཚུ་ཡང་མི་སྡེའི་དཔལ་འབྱོར་གོང་འཕེལ་ནང་གྲལ་ཁར་གཏོགས་བཅུག་ཐབས་ལུ་མདུན་ལམ་གསལ་ཁྲ་བཟོ་ནི་གི་དོན་ལས་འབྲུག་ལྕོགས་གྲུབ་སྤྱི་ཚོགས་དང་འབྲུག་དབང་པོ་སྐྱོན་ཅན་ཚོགས་སྡེ་ཕན་སེམས་ཕ་མའི་རྒྱབ་སྐྱོར་སྡེ་ཚན་དང་འབྲུག་གཟེར་ནད་ཞི་ཚོགས་དེ་ལས་རྒྱལ་འཛིན་རྒན་ཤོས་ཚོགས་པ་དང་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་ཚུ་གཅིག་ཁར་འཛོམས་ནུག། ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་འདི་དམིགས་བསལ་ཤེས་ཡོན་གྱི་སློབ་གྲྭ་ཅིག་ཨིན་པས། དེ་མ་ཚད་ཁོང་ཆ་ཁྱབ་ཀྱིས་དབང་པོ་སྐྱོན་ཅན་ཚུ་ལུ་སྟབས་མ་བདེཝ་ཐོན་མི་དང་གདོང་ལེན་ཚུ་འབྱུང་མི་གི་སྐོར་ལས་ཡང་གོ་བརྡ་ཚུ་སྤེལ་དགོཔ་ཡོད་མི་གི་ཐད་ཁར་གྲོས་བསྡུར་ཚུ་འབད་ནུག། ཏེ་དཀའ་ངལ་འདི་གཅིག་འདི་ཏེ་ད་མ་དངུལ་གྱིས་ར་ཨིན་ལགས། ཏེ་མ་དངུལ་མེད་པ་ཅིན་ག་ཅི་འབད་ཐབས་མིན་འདུག། གཉིས་པ་འདི་ང་བཅས་མི་སྟོབས། མི་སྟོབས་མེད་པའི་དཀའ་ངལ་ལས་ང་བཅས་ཀྱིས་ཞབས་ཏོག་འདི་ཚུ་ཏེ་མ་བཏུབ་བཏུབ་སྦེ་ཕུལ་ནི་ལཱ་ཁག་འདུག་ལགས། ཨིན་དེ་འབད་ཟེར་རུང་ར་ང་བཅས་ད་ལྟོ་ཚུན་ཚོད་བར་ན་ལུ་ག་ར་གིས་ད་འགན་འདི་གིས་ར་ད་ལྟོ་ང་བཅས་ར་ལུ་ཡོད་མི་འདི་གིས་ང་བཅས་ར་ལུ་ཡོད་མི་ཅིག་གིས་ད་འགན་འདི་ར་ཨ་ནི་ཞབས་ཏོག་ཞུ་བ་ཞུ་ས་ར་ཡོད་ལགས། From my own perspective, for us to have ང་གིས་འབད་བ་ཅིན་གྲལ་བཙུགས་དང་མི་སྡེ་འདྲ་མཉམ་བཟོ་དགོ་པ་ཅིན་འགོ་དང་པ་ར་མི་སྡེའི་ཁ་ཐུག་ལས་རྒྱབ་སྐྱོར་དགོཔ་འདུག་ཟེར་མནོཝ་མས། དེ་ཡང་མི་སྡེའི་ཁ་ཐུག་ལས་དབང་པོ་སྐྱོན་ཅན་དང་སྤྱིར་བཏང་གི་མི་ཚུ་གི་བར་ན་ཁྱད་པར་དང་ཉེ་རིང་མ་ཕྱེ་བར་ངོས་ལེན་ཚུ་འབད་དགོཔ་འདུག། རྒྱལ་ཁབ་ནང་དབང་པོ་སྐྱོན་ཅན་ཚུ་ལུ་རྒྱབ་སྐྱོར་འབད་མི་ལེ་ཤ་ཡོད་རུང་ཁོང་ཆ་ཁྱབ་ཀྱི་བར་ན་འབྲེལ་བ་འཐབ་མ་ཚུགས་པའི་དཀའ་ངལ་འདུག། There's a lack of communication between them. འདི་དང་གཅིག་ཁར་ཕན་སེམས་ཕ་མའི་རྒྱབ་སྐྱོར་སྡེ་ཚན་གྱིས་ཡང་དབང་པོ་ལུ་ཐོ་ཕོག་མི་ཨ་ལུ་ཚུ་ལུ་རྒྱབ་སྐྱོར་ཚུ་འབད་ནི་འདི་ཕམ་ཚུ་ལུ་འགན་ཁུར་སྦོམ་སྦེ་ར་ཕོག་ཟེར་ཨིན་པས། སྡེ་ཚན་འདི་ཡང་དབང་པོ་སྐྱོན་ཅན་ཚུ་ལུ་རྒྱབ་སྐྱོར་དང་ཆ་རོགས་འབད་མི་ཚོགས་པ་ཅིག་ཨིན་པས། Your child may be born with a disability that is visible, invisible. ག་དེམ་ཅིག་སྦེ་ཨ་ལུ་འདི་དབང་པོ་ལུ་ཐོ་ཕོག་ཡོདཔ་སྦེ་སྐྱེ་བ་ཅིན་ཁྱོད་དང་ཡང་ཅིན་ཨ་ལུ་གི་འཛོལ་བ་མེནམ་མ་ཚད་ཚེ་སྔ་མའི་རྣམ་སྨིན་དང་འབྲས་བུ་ཡང་མེན་ཟེར་སླབ་ནི་ཨིན། ཨ་ལུ་འདི་ཁྱོད་ར་གི་ཨ་ལུ་ཨིནམ་ཤེས་ཞིནམ་ལས་ངོས་ལེན་འབད་དགོཔ་ཁག་ཆེ། ཏེ་ཨ་ལུ་འདི་ཕམ་གྱིས་ར་ངོས་ལེན་འབད་བ་ཅིན་མི་སྡེ་ཁ་ཐུག་ལས་ཡང་ངོས་ལེན་འབད་འོང་། Accept their child for who he or she is. ད་ཧེ་མ་ང་བཅས་ར་ནཱ་ཨ་ལུ་ཨ་ནི་བཟུམ་མེད་པའི་གོ་ང་བཅས་ཀྱིས་མི་ཤེས་པས་ལགས། དབང་པོ་སྐྱོན་ཅན་ཟེརཝ་ད་ལུ་ཧེ་མ་ག་མིག་ཏོ་མ་མཐོང་མི་རྣམ་ཅོ་མ་གོ་མི་ཅོམ་ཅིག་སྦེ་མནོ་བསམ་བཏང་སྟེ་ཡོད་སྨོ་ལགས། ད་དབང་པོ་སྐྱོན་ཅན་ཟེརཝ་ད་ད་རེས་ནངས་པ་འབད་བའི་སྒང་ལས་རང་གི་ནཱ་བུ་ཡོད་ཨ་ནི་བཟུམ་བུ་གུ་ལུ་སྐྱོན་ཅིག་ཡོད་པའི་སྒང་ལས་ང་བཅས་འགྱོ་ས་ཆ་ས་འགྱོ་བའི་སྒང་ལས་ད་དབང་པོ་སྐྱོན་ཅན་མ་འདྲཝ་མ་འདྲཝ་འདུག་ལགས། ད་ཨ་ནི་འབདཝ་ད་ཕ་མའི་ཁ་ཐུག་ལས་ཨ་ནི་ཚུ་སོ་སའི་ཊི་ནང་ཕིཊ་འབད་ནི་གི་བཟོ་དགོ་པས་གནམ་མེད་ས་མེད་ཁག་ཆེ་ཟེར་ལགས། འབྲུག་ལྕོགས་གྲུབ་སྤྱི་ཚོགས་དང་འཁྲིལཝ་ད་མི་ཚུ་ལུ་དབང་པོ་སྐྱོན་ཅན་ཚུ་གི་གདོང་ལེན་དང་སྟབས་མ་བདེཝ་ཚུ་གི་སྐོར་ལས་གོ་བརྡ་ཚུ་སྤེལ་མི་དེ་གིས་མི་མང་དང་གཞུང་དེ་ལས་རྒྱལ་སྤྱིའི་ཚོགས་པ་ཚུ་ལས་རྒྱབ་སྐྱོར་ཚུ་ཐོབ་ནི་ནང་ཕན་ཐོགས་ཟེར་བཤད་ཅི། མ་གཞི་འཕྲལ་ཁམས་ཀྱི་སྙན་ཞུ་ཅིག་མེན་རུང་སྤྱི་ལོ་2017ལོའི་འབྲུག་གི་མི་རློབས་དང་ཁྱིམ་གྱི་གྲངས་རྩིས་སྙན་ཞུ་དང་འཁྲིལ་བ་ཅིན་འབྲུག་མི་15500དེ་ཅིག་དབང་པོ་ལུ་ཐོ་ཕོག་མི་ཨིནམ་སྦེ་མཐོང་ཡོདཔ་ད་དེ་ཡང་མི་རློབས་ཡོངས་བསྡོམས་ལས་བརྒྱ་ཆ་2ལྷགཔ་ཅིག་གི་རྩིས་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་སྦེ་སྙན་ཞུ་ཕུལཝ་ཨིན། ན་ཧིང་འབྲུག་རྒྱལ་ཁབ་ནང་མཚན་གནས་ཐོབ་མི་དང་མཚན་གནས་ལུ་བརྟེན་ཤི་རྐྱེན་བྱུང་མི་གི་གནད་དོན་ཕུད་རྡོག་ཅིག་ཡང་མ་ཐོན་ཏེ་འབད་རུང་འཛམ་གླིང་ནང་འབད་བ་ཅིན་ནད་ཡམས་ཐོན་པའི་ཤུལ་མཚན་གནས་ཐོབ་མི་གི་གྱངས་ཁ་ཡར་སེང་སོང་ཡོདཔ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་གིས་ལོ་ལྟར་མཚན་གནས་ཀྱི་སྙན་ཞུ་2023ཅན་མ་དང་འཁྲིལཝ་ད་ན་ཧིང་འཛམ་གླིང་ནང་མཚན་གནས་ཐོབ་མི་ས་ཡ་250མ་ལངམ་ཅིག་དང་མི་འབུམ་ལྔ་ལྷགཔ་ཅིག་ལུ་ཤི་རྐྱེན་བྱུང་ཡོདཔ་ཨིན་མས། སྤྱི་ལོ་2019ལུ་མཚན་གནས་ཐོབ་མི་གི་གྱངས་ཁ་དེ་ས་ཡ་233དེ་ཅིག་ཨིན་རུང་ན་ཧིང་གྱངས་ཁ་དེ་ས་ཡ་16དེ་ཅིག་གིས་ཡར་སེང་འགྱོ་སྟེ་ཡོདཔ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་དེ་སྦེ་མཚན་གནས་ཐོབ་མི་ཡར་སེང་འགྱོ་མི་དེ་ཡང་ནད་ཡམས་ཀོ་བིཌ་19ལུ་བརྟེན་ཏེ་མཚན་ནད་ཀྱི་སྨན་བཅོས་དང་བཀག་ཐབས་ཀྱི་ཞབས་ཏོག་ཚུ་གུ་བར་ཆད་བྱུང་ཡོད་མི་དེ་གིས་ཨིནམ་འོང་ནི་མས་ཟེར་ཨིན་མས། དེ་གུ་འཛམ་གླིང་གསོ་བའི་ཚོགས་པ་གིས་འབད་བ་ཅིན་གནམ་གཤིས་འགྱུར་འགྲོས་ལུ་བརྟེན་མཚན་ནད་ལུ་གདོང་ལེན་འབད་ནི་གི་ལས་རིམ་ཚུ་ལུ་གནོད་ནིའི་ཉེན་ཁ་ཡོད་ཟེར་ཉེན་བརྡ་འབདཝ་ཨིན་མས། དེ་ཡང་གནམ་གཤིས་འགྱུར་བ་འགྱོཝ་ད་གཟན་དོམ་ཚུ་འཁྱམ་ས་དང་ཕྱེ་འགྱོ་ས་ཚུ་ཡང་འགྱུར་དོ་ཡོདཔ་ལས་བརྟེན་ཏེ་ཨིན་མས། ད་རུང་སྙན་ཞུ་དང་འཁྲིལཝ་ད་དེ་ལས་བརྟེན་མི་ཚུ་གིས་མཚན་ནད་ཀྱི་སྨན་བཅོས་དང་བཀག་ཐབས་ཀྱི་ཞབས་ཏོག་ཚུ་ཐོབ་ནི་ནང་ལུ་ཡང་ལཱ་ཁག་བཏང་འོང་ཟེར་བཀོད་ནུག། ན་ཧིང་འབྲུག་རྒྱལ་ཁབ་རྩིས་ཏེ་སའུཐ་ཀོ་རི་ཡ་དང་བལ་པོ་དེ་ལས་ཊི་མོར་ལེསི་ཊེ་རྒྱལ་ཁབ་བཞི་གིས་མཚན་ནད་ལུ་བརྟེན་ཤི་རྐྱེན་བྱུང་མི་ཕུད་རྡོག་ཅིག་ཡང་མ་ཐོན་པའི་སྙན་ཞུ་འབད་ནུག། ཨིན་རུང་འཛམ་གླིང་གསོ་བའི་ཚོགས་པ་གིས་རྒྱལ་སྤྱིའི་གནས་ཚད་ཁར་མཚན་ནད་ལུ་གདོང་ལེན་འབད་ནིའི་དོན་ལུ་གསར་གཏོད་དང་མ་དངུལ་རྒྱབ་སྐྱོར་དེ་ལས་མཉམ་འབྲེལ་མང་སུ་དགོཔ་སྦེ་ཨུ་ཚུགས་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་གེ། ཊཱོན་ཨེཔ་ཀྱི་ཐོག་ལས་ཐོ་བཀོད་མཛད་དེ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་བརྩི་སྲུང་ཞུ་ནི་ཨིན་མི་རྒྱལ་ཡོངས་དུས་ཆེན་གྱི་ཉིནམ་འདི་ཁར་བཅའ་མར་གཏོགས་གནང་། ཁྱེད་ཀྱིས་རང་སོའི་ཁ་རྗེ་དང་བསྟུན་རྒྱལ་ཡོངས་དུས་ཆེན་ཁ་རྗེ་བདམས་ཏེ་གོ་སྐབས་ལེན་ཚུགས། ཁྱེད་རང་རྒྱལ་ཁབ་ཕྱི་ཁ་ལས་ཕར་བཞུགས་མི་ཨིན་པ་ཅིན་རྒྱལ་ཁབ་ཐེམ་ཐད་ཁ་ལས་ཕར་བརྩི་སྲུང་ཞུ་མི་ནང་ལུ་བཅའ་མར་གཏོགས་གནང་། ད་ལྟོ་ཐོ་བཀོད་འབད་ནི་གི་དོན་ལུ་བྷུ་ཊཱན་ཨེཔ་ཀྱི་རིམ་ལུགས་འདི་ཕབ་ལེན་འབད་གནང་། རེས་གཟའ་མིག་དམར་ལས་སྤེནམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐད་ཀར་ཨང་1411ནང་ལུ་འབྲེལ་བ་འཐབ་གནང་། སྔོ་ལྗང་སྦེ་ཀ་ཅ་ཁྲོམ་ཁ་ལུ་ཡོད་པའི་ཕུཌ་ཀོརཊ་ནང་ལུ་བྱོན་ཏེ་རེས་གཟའ་མིག་དམར་ལས་སྤེནམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་ཚུགས་ཟེར་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུན་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6ཧིང་ས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་གནས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་ མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, you're watching the BBS News with me, Kulawati Guragai. In the headlines. Her Royal Highness Gyalsem named as Sonam Yangden Wangchuck. Bhutan makes bold national statement at COP28, calling for immediate and robust global action to address escalating climate crisis. BJP and PDP complete filing nomination of candidates for general round of elections. Her Royal Highness the Gyalsem has been named Sonam Yangden Wangchuck. Sonam is a Bhutanese name denoting merit, longevity, and good fortune. The name Yangden, meaning precious jewel, signifies prosperity and well-being. The naming ceremony was held at Tashichho Dzong on the anniversary of His Majesty's accession to the Golden Throne in 2006. The ceremony was presided over by His Holiness the Je Khenpo. His Majesty the Fourth Druk Gyalpo, Their Majesties the Queen Mothers and members of the royal family were present for the ceremony. Representatives of the Tasang offered Kusung Thukten Mendel. The Dzongdas, Tizins and Lamnetes of the 20 districts representing the people of Bhutan made Bilwa offerings. Her Royal Highness, the third child of Their Majesties the King and Gyaltsuen, was born on September 9 this year. Phub Kiyem for BBS News. At the Tashilhunpo Dzong this morning, the Dorji Lopen of the Central Monastic Body appointed Lam Namgyal from Thimphu Genekhar as the new Lam of Begor Drakar Goenpa in Punakha. Lam Namgyal started his spiritual journey at the age of 9 at Pungthim Tatsang. Guided by Drupwang Karma Jurmi, he received empowerment, transmissions and instructions, dedicating 6 years of meditation. Before the current appointment, Lam Namgyal served as the Lam of Jomolhari Temple. In a powerful national statement at COP28 summit in Dubai, the Secretary of the Ministry of Energy and Natural Resources, Karma Tshering, called for immediate and robust global action to address the escalating climate crisis. The Secretary, who is also the head of the delegation, emphasized the urgent need for action, citing the latest Intergovernmental Panel on Climate Change reports, which predict detrimental effects on mountain regions with even the slightest temperature rise. Highlighting Bhutan's commitment to environmental stewardship, the Secretary praised the visionary leadership of His Majesty the King and the nation's early pledge to achieve carbon neutrality. Despite these efforts, the Secretary's address underscored Bhutan's vulnerability, particularly in its fragile mountain ecosystem, where climate change impacts such as flash floods, landslides, erratic rainfalls, and disappearing water sources threaten both local communities and downstream livelihoods. Warming in mountain regions is several times faster than the global average, posing significant risks, including GLOF. Therefore, we reiterate our submissions on mountain issues, including the call for a dialogue on mountains and climate change. The national statement also outlined Bhutan's commitment to meet the global warming target of 1.5 degrees Celsius by submitting the country's first national adaptation plan, adaptation communication, and low-emission development strategies. The Secretary also said that the launch of the National Carbon Registry and Bhutan Climate Fund marked strategic steps towards Bhutan's entry into the carbon market. Bhutan also expressed optimism for increased climate finance under the presidency of COP28. We would like to reiterate that climate finance must be adequate, predictable, easily accessible, and sustainable based on the priorities and needs of most vulnerable countries. Committed countries that have provided leadership like Bhutan in climate action must also be recognized. The Secretary also called upon leaders, investors, governments, NGOs, and the private sector to reinforce climate finance commitments, including the crucial 100 billion US dollar commitment by 2025. Asserting that there is no better time than now to deliver on commitments to limit the increasing global warming, Bhutan's national statement stressed that COP28 must guarantee a smooth and swift transition into actual implementation without further delays. From the Expo City in Dubai, this is Sherab Dorji for BBS News. Nearly a year after it was newly built, the Thalang suspended bridge at Tangewok in Bumthang started crumbling. However, much to the relief of villagers, it has now been repaired. The restored bridge allows villagers to take their cattle for grazing on the other side of the river and engage in agricultural activities. According to villagers, poor workmanship and marshy areas rendered the bridge unstable. One of its walls fell apart in February this year. After the wall collapsed, the bridge serving the people of Narut, Samit, Tralang and neighboring villages underwent a 3 months closure for repair. During this period, the villagers had to use alternative bridges in the area, having to take a 6-kilometer detour to reach their fields. ཏེ་ཚར་གཅིག་ཨ་ནི་ལྷམ་འགྱོ་ཞིནམ་ལས་ཏེ་གནམ་མེད་ས་མེད་དཀའ་ངལ་ཐོན་ཡི་ལགས། ཏེ་ཕར་ནོར་འདི་ཚུ་ཕར་བདའ་ནི་མེད། ས་འདི་ཕར་འབད་འབད། ཏེ་ལོག་ཨ་ནི་བཅོ་ཁ་རྐྱབ་ཉམས་གསོ་འབད་འབད་ཞིནམ་ལས་ཏེ་ཨ་ཙི་ང་བཅས་སྟབས་བདེ་ཡི་ལགས། ཏེ་ཨ་རྟག་ཧ་ལུགས་སྦེ་ར་འགྱོ་ཚུགས་ཅི་ཏེ། They maintained the bridge repeatedly after the district administration contracted out the works to a private individual. Now both people and cattle can cross the bridge. ད་མི་མང་དོ་ཡུལ་གུན་མོ་ལ་མང་དོ་རུ་ནོར་ཡང་མང་དོ་རུ་ཨིན་ད་ལགས། The repair works, including the wall construction and fixing the suspender cables, were done after spending around 300,000 ngultrum. Suspender cables are the main anchoring part of such bridges. However, amidst the repair works, concerns have arisen as small cracks have started forming on the bridge again. Villagers have voiced their concerns as it is risky to cross the bridge, especially during the summer when the river swells. ཏེ་གནམ་བྱཱར་འདི་འབདན་ཏེ་ཆུ་འདྲེསཝ་ད་ལུ་ཏེ་གནམ་མེད་ས་མེད་ཉེན་ཁ་སྦོམ། ཏེ་ང་བཅས་ཏེ་ཨ་ནཱ་ལས་འགྲོ་འགྲུལ་མེད་པའི་གེ་ཟེར་དེ་ལས་ཤིང་ཆུ་ཕར་ཁ་འབད། དེ་ལས་མར་ལས་བཀོ་གེ་ཟེར་མར་ལས་ཀི་ལོ་མི་ཊར་3་དེ་ཅིག་བཀོ་དགོ་པས་ལགས། ཏེ་ཡར་ལས་འབད་བ་ཅིན་དེ་ར་3་དེ་ཅིག་འོང་ལགས། དེ་ལས་ཕར་དང་ཚུར་འབདཝ་ད་ཏེ་ཀི་ལོ་མི་ཊར་6་དེ་ཅིག་ཡོད་ལགས། ཏེ་ཨ་ནི་གིས་འབདན་ཏེ་ཐར་ར་མེད་པར་ཏེ་ཨ་ནི་ཟམ་གུ་ར་ནི་འགྱོ་དགོ་པས་ལགས། However, Tang Gup said that the bridge collapsing again is highly unlikely. The Gup added that he has not received any complaints from the villagers about the cracks. The suspended bridge was built around 2 years ago with a budget of 3 million ngultrum. The construction of bridge was executed by the district administration as departmental work. For Karma Samten Wangdue in Bumthang, this is Tashi Dekar for BBS News. People of Khamzang Gewog in Trashiyangtse have been without waste collection services for a few months now. They rely on the district's municipal office for waste collection service. They are now waiting for the office to resume the service. Without waste collection service, people say it is inconvenient. People in various parts of Khamdang Gewog have accumulated waste and sacks. They are waiting for the waste collector tractor to dispose of the waste. According to some residents, it has been months without the service. There are more than 3,000 residents in Khamdang Gewog. Every month, the residents have to pay 50 ngultrum and shopkeepers pay 100 ngultrum for the waste collection service. It was convenient when the tractor arrived once a week. We could dump the waste. We heard that the tractor is non-operational, but still it used to come once a month. After that, it did not come at all, and now it has been months without the service. We cannot burn the waste, so we piled up the waste. Sometimes when we go to Toksum, we dump it there. It is inconvenient without the service. According to the municipal office, the tractor which collects the waste is not fully operational. Officials say parts of the tractor have worn out and the required spare parts are not readily available. They have already placed orders for the spare parts and are waiting for them to arrive. Officials say the waste collection service is provided to residents of Trashiyangtse town, Toksum town and Khamdang Gewog, which is near Toksum. For Ngawang Tenzin in Trashiyangtse, Kinzang Lhaden, BBS News. The filing of nominations of candidates by the Bhutan Tendrel Party and People's Democratic Party for the general round of the fourth National Assembly elections concluded today. The Bhutan Tendrel Party will be replacing their candidate for the Sombaykha constituency in Haa as the Election Commission of Bhutan disqualified their previous candidate. BBS contacted the ECB, but the commission officials did not share any information on why the candidate was disqualified. Meanwhile, the People's Democratic Party has confirmed that the party will not switch any candidates. The Election Commission of Bhutan disqualified the Bhutan Tendrel Party's candidate for the Sombaykha constituency in Haa on Thursday. According to the Bhutan Tendrel Party, the ECB denied the candidature based on Section 179 of the Election Act of the Kingdom of Bhutan, 2008. Subsection C of the Act specifies that a person shall be disqualified as a candidate or a member holding an elective office under the Constitution if he or she has been dismissed or removed from public service or the corporate sector. The candidate was a lawyer before joining the party. The Bar Council cancelled his Jabmi certificate in March this year, restricting him from practicing or providing any legal services. According to the ECB, the returning officers were not mandated to carry out scrutiny of the nomination of candidates during the primary round. ཏེ་ང་བཅས་རའི་གི་ཁ་ཐུག་ལས་ཏེ་དེའི་ཐད་ལས་ང་བཅས་ཏེ We were shocked when the ECB issued the denial of our Sombaykha candidate on 7th December. Immediately, as per the Election Act, we understood that we had to find a replacement for him from the three other parties who could not make it to the general round. Accordingly, we talked with the three parties. However, the candidates of the two parties were not willing, but the Druk Phunsum Tshogpa's candidate Sonam Penjor willingly agreed to join the party because of his interest in pursuing a political career and his interest in the party's aspirations. ཏེ་ང་བཅས་ཀྱི་གསང་སྦས་ཁ་གི་འདེམས་ངོ་སྦེ་ཐོན་ནི་སྦེ་ཏེ་དེ་སྦེ་གྲོས་གཞི་བྱུང་ཡི་ཟེར་ཞུ་ནི་ཨིན། As of now, in addition to submitting nominations of candidates in the 47 constituencies, the BTP is awaiting approval of the replaced candidate from the ECB. Meanwhile, the People's Democratic Party has decided to maintain the previously announced candidates without any switch. ཏེ་ང་བཅས་མི་སེར་དམངས་གཙོ་ཚོགས་པ་As today is the last date to file nominations of candidates by the two parties, the People's Democratic Party has submitted all the documents of the candidates to the Election Commission. PDP will not change its candidates, and there hasn't been any situation that required us to change our candidates. So all the 47 candidates that we declared initially will be representing the party. ཏེ་འདེམས་ངོ་47ཏེ་ག་ར་གིས་ཏེ་དེ་ཁར་གཏོགས་དོ་ཟེར་ཞུ་ནི་ལགས། The returning officers will begin scrutiny of nominations of candidates tomorrow. The last date for withdrawal of candidature is on Tuesday. The election campaign period will also begin on the same day. Further, the election campaign funds for the political parties are to be released the next day, that is on Wednesday. According to the State Finance and Election Returns report on the election campaign, the ECB spent close to 260,000 ngultrum on each candidate during the general round of the 2018 NA elections. The Common Forum will commence on Thursday. Meanwhile, the presidential debate will be held on Tuesday and public debate for the candidates will commence on 18th December. The election campaign period for the general round will end on 7th January, and 8th January will be the last day for receiving postal ballots. Similar to the primary round of the fourth NA elections, the ECB will carry out special early voting for people with disabilities from the 2nd to the 4th of January for the general round. Meanwhile, the poll day for the general round will be held on 9th January, and the results will be declared the next day. The election petition period begins on the 10th of January and ends on the 24th of January. Kinzang Lhaden for BBS News. To promote public-private partnerships to foster socio-economic development and generate employment in the region, the SAARC Development Fund has committed to tackling South Asia's challenges by implementing a three-pronged strategy next year. The SDF shared this yesterday while celebrating the 39th SAARC Charter Day in Thimphu. Since its inception in 2010, the SAARC Development Fund has allocated around 75 million US dollars for projects in health, education, agriculture, forestry, regional transport facilitation, water, sanitation, and hygiene across 15 thematic areas in the SAARC member states. Established by the heads of the eight SAARC member states, the SAARC Development Fund aims to promote the welfare of the people in the SAARC region. The SAARC Charter was signed on 8th December 1985 at the first SAARC Summit in Bangladesh. Reminder of the headlines. His Royal Highness Gyaltsuen named as Sonam Yangden Wangchuck. Bhutan makes bold national statement at COP28, calling for immediate and robust global action to address escalating climate crisis. BTP and PDP complete filing nomination of candidates for general round of elections. In the weather forecast from the National Center for Hydrology and Meteorology, partly to mostly cloudy weather is expected over the country during the next 24 hours. Snowfall is also likely in high altitude areas. That is all we have from the newsroom. For more updates, visit us at bbs.bt. We're also on Facebook, X, Instagram, and YouTube. Thank you for joining us. Dzongkhag Election Dispute Settlement Body, Thimphu Dzongkhag, informs that in accordance to the Civil Society Organization Act 2022, Section 7 states that civil societies registered under CSOA should maintain an apolitical stance and exhibit caution by refraining from engaging in political activities, especially during the election period. Regrettably, the Hotel and Restaurant Association of Bhutan have been observed attempting to engage with both political parties during the election period. Such actions, conducted without prior approval from the relevant authorities, directly violates electoral laws. Therefore, the Dzongkhag Election Authority imposes public reprimand to the HRAB under Section 564 of the Election Act of Bhutan 2008. Henceforth, it reminds the concerned association or entity not to host or arrange any meetings with political parties during the election period. The State Mining Corporation announces vacancy for seven sales assistant on regular appointment. Interested candidates fulfilling the set eligibility criteria may apply to HR, Corporate Head Office in Samtse within 21st of December 2023. For more details, please call 05365886 or you may log on to www.smcl.bt. The Royal Institute of Management announces vacancies for one associate lecturer or lecturer or senior lecturer specialized in ICT, software development and network, and one associate lecturer or lecturer or senior lecturer specialized in human resource management. Interested in service civil servants who meet the required criteria and in line with the BCSR 2018 may submit your application with CV and other relevant documents through jobs.rcc.gov.bt within 19th of December 2023. For more details, please contact HR unit at 351013 or 351014 during office hours, or you may log on to www.rim.edu.bt. The Office of the Attorney General invites bids from the eligible bidders for the sale of Toyota Prado VX full option model 2011, Toyota Fortuner full option model 2011, Alto 800 full option model 2014, 21.81 decimal of dry land, Thimphu Dzongkhag near swimming pool, 0.375 decimals of dry land, Paro Dzongkhag, Shaba Gyalwang, Nabi village, 13 decimals of dry land at Jemina, Meyong in Thimphu, and 832 decimals of wetland, Lhuentse Dzongkhag, Minji Gewog, Lingavi village. Tender documents must be submitted from 11th till 15th of December 2023, and it will be opened on 18th of December 2023 in the OAG Conference Hall. For more details, please call 17894775, or you may log on to www.oag.gov.bt. The Transmission Operation and Maintenance Section, Bhutan Power Corporation in Semtokha notifies its valued customers that there will be a shutdown of 66 by 11 kV Haa substation for the connection of outgoing feeders to newly installed 11 kV VCV panel from 9 a.m. to 5 p.m. on 10th of December 2023. During the period, there will be complete power supply interruption in Upper Haa Dzongkhag. However, BPC shall try to make every effort to normalize the supply before time. They regret for the inconvenience caused. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may contact the doctor at +919931729603 or pharmacy at +919523244358 or nurse at +919934469023. Kuzuzangpo and a very warm welcome to Bhutan This Week. I'm Kinzang Lhaden. Our top stories this week. Her Majesty Queen Mother Tshering Yangden Wangchuck and His Royal Highness Gyalsey Jigme Namgyel graced the Shirabney Serto installation at Tango Monastery. Excitement builds as Thimphu prepares for National Day celebrations. And Bhutan Pavilion at COP28 discusses rapid glacier melting and impact on mountain communities. Her Majesty Gyalyum Tshering Yangden Wangchuck and His Royal Highness Gyalsey Jigme Namgyel graced the Tashi Rabney and Serto installation at the Utse of Tango Monastery on 6th December. The ceremony was presided over by the Dorji Lopen. Her Majesty the Gyalyum and His Royal Highness the Gyalsey offered prayers at the Tango Monastery's Cho Lhakhang. Metok Phrengwa and prayers were offered, and the golden pinnacle installed atop the Utse. ད་རིས་བཟུམ་ཅིག་གི་ཉིནམ་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་ཏེ་མི་དབང་རྒྱལ་སྲས་མཆོག་དང་ཏེ་མི་དབང་རྒྱལ་ཡུམ་མཆོག་དེ་ནང་ལུ་བྱོན། ཏེ་ད་ང་བཅས་ར་དེ་ནང་ལུ་གསེར་ཏོག་གི་བཀལ་ནི་གི་རྟེན་འབྲེལ་འདི་ཚུ་མཛད་གནང་སྦེ་གནམ་མེད་ས་མེད་ང་ར་བཟུམ་ཅིག་ལས་ཤེས་རྟོགས་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་ང་བཅས་ར་རྒྱལ་ཁབ་ཀྱི་དོན་ལུ་ཁག་ཆེ་ཏོག་ཏོ་ཅིག་ཨིན་ཟེར། ག་ཅི་སྨོ་ཟེར་བ་ཅིན་ང་བཅས་གསེར་ཏོག་འདི་ཚུ་བཀལ་བཟུམ་འབདཝ་ད་ལུ་དེ་གིས་ང་བཅས་ར་རྒྱལ་ཁབ་ལུ་ར་ཏེ་གནམ་མེད་ས་མེད་ཕན་ཐོགས། མི་སེར་ལུ་ཞི་བདེ་བྱུང་། དེ་ལས་རྒྱལཔོ་ཡབ་སྲས་ཆ་ཁྱབ་ཆབ་སྲིད་བརྟན་པས་ཟེར་ཨིན་མས་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཁོང་གིས་ཆབ་སྲིད་མངའ་ཐང་རྒྱས་ནི་གི་རྟགས་དང་རྟེན་འབྲེལ་གནམ་མེད་ས་མེད་ལེགས་ཤོམ་སྦེ་སྒྲིག་གནང་ཡི་ཟེར་ང་ར་གིས་ཏེ་དེ་སྦེ་མནོ་བསམ་བཏངམ་མས་ལགས། Tango Monastery, which was originally built in 1689 by the fourth Druk Desi Tenzin Rabgye, now serves as the Institute of Advanced Vajrayana Studies. བཅས་ར་འབྲུག་རྒྱལ་ཁབ་འདི་ཞབས་དྲུང་རིན་པོ་ཆེ་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་འབདཝ་ད་ལུ་ཏེ་འགོ་དང་པ་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་ནི་ཨིན་ཟེར་ཐུགས་བཞེད་གནང་། ཏེ་ང་བཅས་འབད་བ་ཅིན་ཕྱག་དམ་སིལ་བཟུམ་ཅིག་ཨ་ནི་ང་རོ་16་ཟེར་མི་འདི་བཟོ་ས་འདི་ནཱ་ཨིན་མས་པ་ལགས། ཏེ་ཨ་ནི་བཟོ། ཏེ་ཨ་ནི་ལས་དེ་ལས་ཕར་ལྕགས་རི་རྫོང་འདི་བཞེངས་ཞིནམ་ལས་ཕར་ལུ་སྦེ་དེ་ལས་མོ་བཏབ་བཟུམ་ཅིག་སྦེ་དགེ་འདུན་གྱི་སྡེ་བཙུགས། དེ་ལས་ཨ་ནཱ་ལས་འབད་ཞིནམ་ལས་དེ་ལས་སྤུ་ན་ཁ་རྫོང་ནང་སྦེ་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་འབདཝ་ད་ལུ་ཕྱི་ནང་གསང་གསུམ་གྱི་ཐོག་ལས་འབདཝ་ད་ཕྱི་གི་ཆོས་སྲིད་ལུགས་གཉིས་བསྟན་པ་བཙུགས་ས་འདི་ཕར་སྤུ་ན་ཁ་རྫོང་ནང་། ནང་གི་ཁ་ཐུག་ལས་ལྕགས་རི་རྫོང་ནང་། གསང་བའི་ཁ་ཐུག་ལས་ང་བཅས་ནཱ་རྟ་མགོ་གི་རྫོང་འདི་ཨིན་ཟེར་སྦེ་སྦེ་ཨ་ནི་ཧེ་མ་ལས་ར་རུང་ཨ་ནི་གནམ་མེད་ས་མེད་བྱིན་རླབས་ཅན་ཅིག་སྦེ་ཡོངས་གྲགས་ཅན་ཅིག་སྦེ་རྩིས་སྦེ་སྦེ་ཨ་ནི་སྦེ་འདུག་པ་ལགས། ཏེ་ཨ་ནི་འབད་ནི་འདི་གིས་བསྟན་འཛིན་རབ་རྒྱས་ཀྱིས་ཏེ་ཨ་ནི་གི་ཐོག་ལུ་སྦེ་གཞི་བཞག་སྦེ་དེ་སྦེ་བཞེངས་གནང་གནངམ་ཨིན་ཟེར་ཨ་ནི་སྦེ་ཨིན་པས་ལགས། Reconstruction of the Tanggu Utse started in December 2018 as the first phase of Tanggu Restoration Project implemented by the Department of Culture and Dzongkha Development. The reconstruction of the Utse was completed in November this year. Tanggu Monastery is an important religious site of great cultural significance. Besides its historical importance, the monastery houses ancient debris paintings of the Menlu tradition dating back to the 17th century. These paintings, using mineral pigments and intricate gold gildings, hold immense significance as a national and global cultural heritage. The restoration work was carried out with utmost care to ensure the structural integrity of this historic structure. The meticulous efforts culminated in the successful reintegration of 700 square meters of wall paintings, which was detached for preservation, back into the Utse. This pioneering achievement stands as a testament to Bhutan's commitment to cultural preservation. The second phase of the project will continue with the reconstruction of the Drasha, Tsokhang and kitchen. For Singye Dema, this is Kipchu for BBS News. The People's Democratic Party and the Bhutan Tendrel Party will take on each other in the general round of the fourth National Assembly elections. The two parties secured the highest votes on the poll day of the primary round held on 30th November. The Election Commission of Bhutan announced the official results on 1st December. The People's Democratic Party secured the highest votes with more than 42% of the voters favoring them. More than 133,000 people voted for the PDP. The party secured the highest in both EVMs and postal ballots. It got about 83,000 EVM votes and over 50,000 postal ballots. The Bhutan Tendrel Party secured over 19% of the total votes. The BTP got about 61,000 votes. It also secured the second highest votes in both EVM and postal ballots, with about 38,000 and 22,000 respectively. Meanwhile, the Druk Phuensum Tshogpa secured a total of over 46,000 votes, Druk Nyamrup Tshogpa got over 41,000 votes, and the Druk Thundul Tshogpa received almost 31,000 votes. Besides securing the highest votes, PDP also won most of the constituencies. It won 39 of the 47 constituencies, while the BTP won four constituencies and DNT and DPT won two constituencies each. More than 313,000 Bhutanese took part in the primary round of the NA elections. Over 195,000 people voted through the electronic voting machines and over 117,000 people voted through postal ballots. There are a total of almost 500,000 eligible voters. According to the news release from the ECB, the two winning parties have to formally nominate its candidates for the general round before the nomination period ends on 9th December. Yeshe Gyaltsuen, BBS News. It is almost time to come together once again and celebrate. The 116th National Day is only about a week away, and preparations are well underway in the capital city, where the main event will be held. With the much anticipated day approaching, Thimphu is preparing for the occasion with a series of activities aimed at enhancing and beautifying the area, setting a festive mood among the people. Preparations for the 116th National Day are almost complete at the Changlimithang Stadium, where the grand celebrations will take place. Works are also in full swing in other parts of the city. The two gates near the Changlimithang, which welcomes people entering Thimphu city, are undergoing a major revamp and have been adorned with traditional designs. The Thimphu Thromde has also carried out renovation works on the Changlam and Wangchulam roads, significantly enhancing the road condition. Similarly, roundabouts in the city have also been repainted with traditional artwork. This has been done in collaboration with the Zorig Chusum or the School of Traditional Arts and Crafts, aimed to add a touch of tradition to the city's aesthetic. The installation of the national flags along the highways and the shops will begin from Sunday. Meanwhile, dancers and other performers have been practicing rigorously at the Changlimithang. With Thimphu city having been given a fresh look, residents are excited for the main day. We are very excited about upcoming National Day. Many things are happening at Changlimithang and even the roads are being repaired for the National Day. National day मनाउनु त हामी खुसी छौँ। We are excited about the upcoming National Day. We celebrate the National Day every year. When it is held in other districts, we are not able to attend it. But when it is celebrated in districts like Samtse and Thimphu, we take part and we plan to do so in the future as well. अब national day मनाउँदा साल साल हामी national day While the day's celebrations will be broadcast live on television, some people are planning to experience it in person. To promote the adoption of technology and to support security measures at the stadium, those wanting to attend the National Day celebrations at the Changlimithang are required to register for entry on the Bhutan app. The app is available on both the App Store and Play Store. To attend the National Day, I have already registered through the Bhutan app. We will go to the ground between 1 to 2 a.m. I don't know how to use the Bhutan app. I will ask my children to register for me. National day को लागि। And for people who do not know how to use the Bhutan app or are facing difficulties with the online registration process, help is being provided here at the Kaja Trom. Along with the National Day lucky draw, one of the main events of the day will be the live music concert, which will be performed by almost 200 local artists. This is Deki Lhazom for BBS News. The reduction of airfare for tourists from SAARC countries has prompted positive responses from the people working in the tourism sector. The country's airline companies, the Drukair and the Bhutan Airlines, reintroduced their SAARC fares last month. However, tour operators in the country are now calling for a parallel reduction in fares for international flights, which still remain relatively higher. Before the COVID-19 pandemic, the Drukair had a three-tier airfare system applied separately to Bhutanese, SAARC nationals, and travelers from the rest of the world. However, later the airfares for SAARC nationals and travelers from the rest of the world were clubbed into the international tier. Because of the two, both levying of the STF as well as increase in the fare, we started noticing that the travelers from the region have started reducing. So, in order to increase the travelers from the region, which is in line with our keeping a good relation with our neighbors, so we have now again reintroduced the SAARC fare, which on the average is approximately 43% below the rest of the fare. With the reduction, the airfare for Delhi to Paro round trip is now 37,528 ngultrum, including taxes. This is a decrease of around 12,300 ngultrum. BBS also contacted Bhutan Airlines for the story, but further information could not be gathered. According to the Association of Bhutanese Tour Operators, the reduction in airfare for SAARC nationals is a positive change as tourists from the region can visit the country at a cheaper rate. However, the association said in order to fuel the revival of the tourism industry, they hope for a similar reduction in international airfares as well. Take an example of the Asian market, on the airfare and the number of nights they are staying here and the tour cost. People are actually coming here only for four nights or five nights for the Thai, especially the Thai tourist. So when they come here for four nights or five nights, the tour costing is only about $800 to $1,000. So when the airfare is almost $1,000, they actually avoid coming to Bhutan. They choose to travel towards Europe and Middle East. So in that way, we are actually losing our clients. As of now, both the airlines have not publicly addressed the prospects of reducing international flight costs. The chief executive officer of the Drukair says the company's cost of operation is expensive. People normally compare Drukair fares with other airlines, other international airlines. I think one of the most important factor we need to keep in mind is that cost of operation in Bhutan is much more expensive than other places. For example, in Paro Airport, we can operate from daylight to sunset, whereas in other countries, they operate for 24 hours. So utilization of aircraft is much lower in Bhutan compared to globally. And to land in Paro, we have to have some special changes made to the engines. From 23rd September last year to 27th November this year, more than 113,000 tourists arrived in the country. Among them, over 37,000 were dollar-paying tourists and more than 76,000 were Indians. Samten Dolkar, BBS News. Bhutan has endorsed five declarations ranging from sustainable agriculture to health and renewable energy at the Conference of Parties or COP28 in Dubai, United Arab Emirates. Meanwhile, in a powerful demonstration of global solidarity, governments, businesses, investors and philanthropies have committed over 57 billion US dollars across the climate agenda in just the first four days of COP28. One of the early declarations which Bhutan endorsed at COP28 is the UAE Declaration on Climate and Health. The Declaration on Climate and Health is a commitment to meet and collaborate on policies, health systems, responding to the impacts of climate change, reducing emissions and reducing waste, and sharing best practices. The declaration acknowledges the large benefits to people's health from stronger climate action, including reducing air pollution and lowering healthcare costs. On the other hand, Bhutan endorsed the Emirates Declaration on Sustainable Agriculture, Resilient Food Systems and Climate Action. A high-level session will convene on the 10th of December with dignitaries and ministerial leadership around the Emirates Declaration to discuss the paths, modalities and opportunities involved in its implementation. From Bhutan, the Secretary of Ministry of Agriculture and Livestock will attend the high-level session. Bhutan also endorsed the Global Cooling Pledge. The Global Cooling Pledge, led by COP28 host the United Arab Emirates, is designed to make things like air conditioners, deep freezers, and heat-dissipating homes more affordable, especially in developing countries. Similarly, Bhutan has endorsed the Global Renewables and Energy Efficiency Pledge. Under this pledge, 116 countries have agreed to triple the worldwide installed renewables energy generation capacity to at least 11,000 gigawatts. The pledge also looks at doubling the global average annual rate of energy efficiency improvements from around 2% to more than 4% every year until 2030. And finally, Bhutan also endorsed the Coalition for High Ambition Multi-Level Partnerships. The coalition pledges to collaborate with subnational governments on climate strategies, maximizing efforts to limit temperature increase to 1.5 degrees Celsius and enhanced adaptation. In addition, new pledges and declarations made at COP28 have received historic support. Over 57 billion US dollars has so far been announced in the first four days. Countries have made pledges of over 700 million US dollars to the Loss and Damage Fund. Almost 8 billion US dollars have been pledged towards food security, nature, health and water. Countries have also promised 2.5 billion US dollars to the renewable energy development. And for climate finance, countries have pledged to contribute over 30 billion US dollars. For now, these are just pledges, and we will have to see how many of them will walk the talk. The COP28 will end on the 12th of December. From the Expo City in Dubai, this is Sherab Dorji, BBS News. Bhutan's rivers, often dubbed as white gold for their contribution to the country's economy, are fed by melting glaciers on the high Himalayas. However, the glaciers, which sustain life along the river basins in Bhutan and beyond the Indian plains, are melting. They are melting faster than they should be. At the Bhutan Pavilion in the 28th Conference of Parties, COP28, in Dubai, United Arab Emirates, the precarious nature of the receding Himalayan glaciers and its negative impact on people's livelihoods was discussed yesterday. The event called for mountainous countries to come together and draw global leaders' attention on the impacts of climate change these frontline communities are facing. A scientific study was carried out on the Chamkhar Chu and Pa Chu to determine the total volume of water flow coming from the melted glaciers. The study found that on average 45% of the total water flow in Chamkhar Chu is melted glaciers. The number is between 33 to 49% for Pa Chu. Speaking at the Bhutan Pavilion event, the National Centre for Hydrology and Meteorology's chief glaciologist talked about the consequences of fast receding glaciers. ཆུ་ནང་ལུ་ཨ་ནི་ཅིག་ཀོན་ཊི་བིའུ་ཤཱན་འོང་པ་ཅིན་ཁྱེད་འདི་མ་ང་བཅས་ཀྱི་ཆུ་གི་ Glaciers are inevitable to our river systems due to their contribution from melted water. If all glaciers melt, that is how much the water flow will reduce. Glaciers are very important to the country's water resources. ནང་ལུ་འབད་རུང་ར་གནམ་མེད་ས་མེད་དེ་གལ་ཆེན་ཅིག་མས་ཟེར་ཞུ་ནི་སྦེ། According to the chief glaciologist, glaciers in Bhutan are melting at a rapid pace of 16 meters annually. He also added that mountainous countries across the globe should come together and form an alliance to push the mountains and climate change agenda to the forefront of global discussions. གནམ་གཤིས་འགྱུར་བ་ལུ་བརྟེན་ཏེ་ང་བཅས་ལུ་གནོད་སྐྱོན་བྱུངམ་ད་ཨ་ནི་ When climate change induced damages occur, we need to adapt to it. For adaptation, just having money is not enough. We need scientific backing and support in terms of equipment. If all these can be included in the mountains and climate change agenda, the mountainous countries will benefit a lot. གངས་ཅན་གྱི་རྒྱལ་ཁབ་ཚུ་ནང་ལུ་འབོར་ཆེ་ཏོག་ཏོ་སྦེ་ཐོབ་ནི་གི་གོ་སྐབས་སྦོམ་འདུག་ལགས། At the event, the Deputy Director General of the International Centre for Integrated Mountain Development said that frontline communities are suffering the most from climate change, despite them contributing least to the crisis. She also added that various investments and flows of finance that are associated with climate change are simply not reaching the frontline communities. So we do still need to lobby and advocate very hard for increased finance, and particularly for that finance to flow to countries such as Bhutan, who are already doing all they can to be carbon neutral, to be nature positive, and yet continue to face these risks and hazards. But the second really important area is to really work out how do we get this finance to flow to these communities. Similarly, at the event, Jamyang Jamtsho Wangchuck, who for the past 3 years has been collecting Himalayan glacier ice inside a discarded plastic bottle, also shared lessons and experiences from his climate messenger trip across Bhutan, India, Nepal and Pakistan. Among Jamyang's many stories, the people in the villages of Sindh province in Pakistan still living in tents a year on after last year's devastating floods. The floods were also attributed to climate change and melting glaciers. From the Expo City in Dubai, this is Sherab Dorji for BBS News. Observing the International Day of Persons with Disabilities on 3rd December, organizations working for the people living with disabilities in Bhutan marked the day with the theme, "United We Stand" in Thimphu. They aim to encourage cooperation among relevant stakeholders to advocate and promote the rights and well-being of persons with disabilities. Organizations such as the Ability Bhutan Society, Disabled People's Organization of Bhutan, Phensem Parents Support Group, Bhutan Stroke Foundation and the Royal Society for Senior Citizens, alongside Changangkha Middle Secondary Schools, which is a special needs school, gathered to discuss on inclusive growth and a roadmap for the integration of persons with disabilities in socio-economic development. Moreover, they also expressed the need to raise awareness on the emerging issues and challenges faced by the person with disabilities, their parents or caregivers, families, and the society at large. One challenge is the funding. Without reliable source of funding, it's very difficult to run the organization la. We need fund to do anything. The second issue is again same la, human resources. We need more people if you want to deliver services more effectively and right on time, you know. So another issue is the human resource la. And the other challenge is the recognition, acceptance by the society, then accessibility, inclusion. From my own perspective, for us to have inclusive and equitable society, I think the first support that we need is from the society. I think the acceptance from the society, the acceptance of the differences, and how to accept the similarities between person with and without disability should be there. And secondly, when it comes to collaboration, I think all the supporters, we have a lot of supporters in our country, but I think there is a lack of communication between them. Meanwhile, organizations such as Phensem Parents Support Group, which is an association of parents or primary caregivers of persons with disabilities, share that a parent must play a significant role in helping children with disabilities. Your child may be born with a disability that is visible, invisible, and he or she is different, but that is not your fault. That is not the child's fault, and neither is it the fault of your spiritual alignment or your past life, karma, and all those things. It is just your child. And if the parent or the parents, like, accept their child for who he or she is, completely with their differences, then the society will also accept them. But inclusion begins at home. ད་ཧེ་མ་ང་བཅས་ར་ནཱ་ཨ་ལོ་ཨ་ནི་བཟུམ་མེད་པས་གོ། In the past, we did not really know who people with disabilities are, as we do not have children with disabilities. We thought it meant only those with sight and hearing problems. But now that I have a child with disabilities and also met all kinds of people, I've come to realize that there are different types of disabilities. That's why it's important for parents to make sure their child fits into the society. འབད་ནི་གི་བཟོ་དགོ་པས་གནམ་མེད་ས་མེད་ཁག་ཆེ་ཟེར་ལགས། According to the Ability Bhutan Society, sensitizing the public on the challenges of persons with disabilities will help garner support from the public, government, and international organizations. Although latest figures are not available, the population and housing census of Bhutan 2017 shows that 2.1% of the country's population, which is around 15,500 individuals, live with some form of disabilities. This is Singye Dema, BBS News. That's all for this week. Thank you for watching. The Dzongkhag Election Dispute Settlement Body, Thimphu Dzongkhag, informs that, in accordance to the Civil Society Organization Act 2022, Section 7 states that civil societies registered under CSOA should maintain an apolitical stance and exhibit caution by refraining from engaging in political activities, especially during the election period. Regrettably, the Hotel and Restaurant Association of Bhutan have been observed attempting to engage with both political parties during the election period. Such actions, conducted without prior approval from the relevant authorities, directly violates electoral law. House. Therefore, the Dzongkhag Election Authority imposes public reprimand to the HRAB under Section 564 of the Election Act of Bhutan 2008. Henceforth, it reminds the concerned association or entity not to host or arrange any meetings with political parties during the election period. The State Mining Corporation announces vacancy for seven sales assistant on regular appointment. Interested candidates fulfilling the set eligibility criteria may apply to HR Corporate Head Office in Samtse within 21st of December 2023. For more details, please call 05365886, or you may log on to www.smcl.bt. The Royal Institute of Management announces vacancies for one associate lecturer or lecturer or senior lecturer specialized in ICT, software development and network, and one associate lecturer or lecturer or senior lecturer specialized in human resource management. Interested in service civil servants who meet the required criteria and in line with the BCSR 2018 may submit your application with CV and other relevant documents through jobs.rcc.gov.bt within 19th of December 2023. For more details, please contact HR unit at 351013 or 351014 during office hours, or you may log on to www.rim.edu.bt. The Office of the Attorney General invites bids from the eligible bidders for the sale of Toyota Prado VX full option model 2011, Toyota Fortuner full option model 2011, Alto 800 full option model 2014, 21.81 decimal of dry land, Thimphu Dzongkhag near swimming pool, 0.375 decimals of dry land, Paro Dzongkhag, Shaba Gewog, Nabi Village, 13 decimals of dry land at Jemina, Meyong in Thimphu, and 832 decimals of wetland, Lhuentse Dzongkhag, Minji Gewog, Lingavi Village. Tender documents must be submitted from 11th till 15th of December 2023, and it will be opened on 18th of December 2023 in the OAG Conference Hall. For more details, please call 17894775, or you may log on to www.oag.gov.bt. The Transmission Operation and Maintenance Section, Bhutan Power Corporation in Semtokha notifies its valued customers that there will be a shutdown of 66 by 11 kV Haa substation for the connection of outgoing feeders to newly installed 11 kV VCV panel from 9 a.m. to 5 p.m. on 10th of December 2023. During the period, there will be complete power supply interruption in Upper Haa Dzongkhag. However, BPC shall try to make every effort to normalize the supply before time. They regret for the inconvenience caused. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may contact the doctor at +919931729603 or pharmacy at +919523244358 or nurse at +919934469023. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching the BBS News with me, Kulawati Guragai. In the headlines. Her Royal Highness Gyalsem named as Sonam Yangden Wangchuck. Bhutan makes bold national statement at COP28, calling for immediate and robust global action to address escalating climate crisis. BJP and PDP complete filing nomination of candidates for general round of elections. Her Royal Highness the Gyalsem has been named Sonam Yangden Wangchuck. Sonam is a Bhutanese name denoting merit, longevity, and good fortune. The name Yangden, meaning precious jewel, signifies prosperity and well-being. The naming ceremony was held at Tashichho Dzong on the anniversary of His Majesty's accession to the Golden Throne in 2006. The ceremony was presided over by His Holiness the Je Khenpo. His Majesty the Fourth Druk Gyalpo, Their Majesties the Queen Mothers and members of the royal family were present for the ceremony. Representatives of the Tasang offered Kusung Thukten Mendel. The Dzongdas, Tsinjins and Lamnetes of the 20 districts representing the people of Bhutan made Bilwa offerings. Her Royal Highness, the third child of Their Majesties the King and Gyaltsuen, was born on September 9 this year. Phup Kiyem for BBS News. At the Tashal Dzong this morning, the Dorji Lopen of the Central Monastic Body appointed Lam Namgyal from Thimphu Genekhar as the new Lam of Begor Drakar Goenpa in Punakha. Lam Namgyal started his spiritual journey at the age of 9 at Pungthim Tatsang. Guided by Drupwang Karma Jurmi, he received empowerment, transmissions and instructions, dedicating 6 years of meditation. Before the current appointment, Lam Namgyal served as the Lam of Jomolhari Temple. In a powerful national statement at COP28 summit in Dubai, the Secretary of the Ministry of Energy and Natural Resources, Karma Tshering, called for immediate and robust global action to address the escalating climate crisis. The Secretary, who is also the head of the delegation, emphasized the urgent need for action, citing the latest Intergovernmental Panel on Climate Change reports, which predict detrimental effects on mountain regions with even the slightest temperature rise. Highlighting Bhutan's commitment to environmental stewardship, the Secretary praised the visionary leadership of His Majesty the King and the nation's early pledge to achieve carbon neutrality. Despite these efforts, the Secretary's address underscored Bhutan's vulnerability, particularly in its fragile mountain ecosystem, where climate change impacts such as flash floods, landslides, erratic rainfalls, and disappearing water sources threaten both local communities and downstream livelihoods. Warming in mountain regions is several times faster than the global average, posing significant risks, including GLOF. Therefore, we reiterate our submissions on mountain issues, including the call for a dialogue on mountains and climate change. The national statement also outlined Bhutan's commitment to meet the global warming target of 1.5 degrees Celsius by submitting the country's first national adaptation plan, adaptation communication, and low-emission development strategies. The Secretary also said that the launch of the National Carbon Registry and Bhutan Climate Fund marked strategic steps towards Bhutan's entry into the carbon market. Bhutan also expressed optimism for increased climate finance under the presidency of COP28. We would like to reiterate that climate finance must be adequate, predictable, easily accessible, and sustainable based on the priorities and needs of most vulnerable countries. Committed countries that have provided leadership like Bhutan in climate action must also be recognized. The Secretary also called upon leaders, investors, governments, NGOs, and the private sector to reinforce climate finance commitments, including the crucial 100 billion US dollar commitment by 2025. Asserting that there is no better time than now to deliver on commitments to limit the increasing global warming, Bhutan's national statement stressed that COP28 must guarantee a smooth and swift transition into actual implementation without further delays. From the Expo City in Dubai, this is Sherab Dorji for BBS News. Nearly a year after it was newly built, the Thalang Suspended Bridge at Tang Gewog in Bumthang started crumbling. However, much to the relief of villagers, it has now been repaired. The restored bridge allows villagers to take their cattle for grazing on the other side of the river and engage in agricultural activities. According to villagers, poor workmanship and marshy areas rendered the bridge unstable. One of its walls fell apart in February this year. After the wall collapsed, the bridge serving the people of Narut, Samit, Tralang and neighboring villages underwent a 3 months closure for repair. During this period, the villagers had to use alternative bridges in the area, having to take a 6-kilometer detour to reach their fields. ཏེ་ཚར་གཅིག་ཨ་ནི་ལྷམ་འགྱོ་ཞིནམ་ལས་ཏེ་གནམ་མེད་ས་མེད་དཀའ་ངལ་ཐོན་ཡི་ལགས། ཏེ་ཕར་ནོར་འདི་ཚུ་ཕར་བདའ་ནི་མེད། ས་འདི་ཕར་འབད་འབད། ཏེ་ལོག་ཨ་ནི་བཅོ་ཁ་རྐྱབ་ཉམས་གསོ་འབད་འབད་ཞིནམ་ལས་ཏེ་ཨ་ཙི་ང་བཅས་སྟབས་བདེ་ཡི་ལགས། ཏེ་ཨ་རྟག་ཧ་ལུགས་སྦེ་ར་འགྱོ་ཚུགས་ཅི་ཏེ། They maintained the bridge repeatedly after the district administration contracted out the works to a private individual. Now both people and cattle can cross the bridge. ད་མི་མང་དུ་ཡུལ་གུན་མོ་ལ་མང་དུ་རུ་ནོར་ཡང་མང་དུ་རུ་ཨིན་ད་ལགས། The repair works, including the wall construction and fixing the suspender cables, were done after spending around 300,000 ngultrum. Suspender cables are the main anchoring part of such bridges. However, amidst the repair works, concerns have arisen as small cracks have started forming on the bridge again. Villagers have voiced their concerns as it is risky to cross the bridge, especially during the summer when the river swells. ཏེ་གནམ་བྱཱར་འདི་འབདན་ཏེ་ཆུ་འདྲེསཝ་ད་ལུ་ཏེ་གནམ་མེད་ས་མེད་ཉེན་ཁ་སྦོམ། ཏེ་ང་བཅས་ཏེ་ཨ་ནཱ་ལས་འགྲོ་འགྲུལ་མེད་པའི་གེ་ཟེར་དེ་ལས་ཤིང་ཆུ་ཕར་ཁ་འབད། དེ་ལས་མར་ལས་བཀོ་གེ་ཟེར་མར་ལས་ཀི་ལོ་མི་ཊར་3་དེ་ཅིག་བཀོ་དགོ་པས་ལགས། ཏེ་ཡར་ལས་འབད་བ་ཅིན་དེ་ར་3་དེ་ཅིག་འོང་ལགས། དེ་ལས་ཕར་དང་ཚུར་འབདཝ་ད་ཏེ་ཀི་ལོ་མི་ཊར་6་དེ་ཅིག་ཡོད་ལགས། ཏེ་ཨ་ནི་གིས་འབདན་ཏེ་ཐར་ར་མེད་པར་ཏེ་ཨ་ནི་ཟམ་གུ་ར་ནི་འགྱོ་དགོ་པས་ལགས། However, Tang Gup said that the bridge collapsing again is highly unlikely. The Gup added that he has not received any complaints from the villagers about the cracks. The suspended bridge was built around 2 years ago with a budget of 3 million ngultrum. The construction of bridge was executed by the district administration as departmental work. For Karma Samten Wangdue in Bumthang, this is Tashi Dekar for BBS News. People of Khamdang Gewog in Trashiyangtse have been without waste collection services for a few months now. They rely on the district's municipal office for waste collection service. They are now waiting for the office to resume the service. Without waste collection service, people say it is inconvenient. People in various parts of Khamdang Gewog have accumulated waste and sacks. They are waiting for the waste collector tractor to dispose of the waste. According to some residents, it has been months without the service. There are more than 3,000 residents in Khamdang Gewog. Every month, the residents have to pay 50 ngultrum and shopkeepers pay 100 ngultrum for the waste collection service. It was convenient when the tractor arrived once a week. We could dump the waste. We heard that the tractor is non-operational, but still it used to come once a month. After that, it did not come at all, and now it has been months without the service. We cannot burn the waste, so we piled up the waste. Sometimes when we go to Doksum, we dump it there. It is inconvenient without the service. According to the municipal office, the tractor which collects the waste is not fully operational. Officials say parts of the tractor have worn out and the required spare parts are not readily available. They have already placed orders for the spare parts and are waiting for them to arrive. Officials say the waste collection service is provided to residents of Trashiyangtse town, Doksum town and Khamdang Gewog, which is near Doksum. For Ngawang Tenzin in Trashiyangtse, Kinzang Lhadon, BBS News. The filing of nominations of candidates by the Bhutan Tendrel Party and People's Democratic Party for the general round of the fourth National Assembly elections concluded today. The Bhutan Tendrel Party will be replacing their candidate for the Sombaykha constituency in Haa as the Election Commission of Bhutan disqualified their previous candidate. BBS contacted the ECB, but the commission officials did not share any information on why the candidate was disqualified. Meanwhile, the People's Democratic Party has confirmed that the party will not switch any candidates. The Election Commission of Bhutan disqualified the Bhutan Tendrel Party's candidate for the Sombaykha constituency in Haa on Thursday. According to the Bhutan Tendrel Party, the ECB denied the candidature based on Section 179 of the Election Act of the Kingdom of Bhutan 2008. Subsection C of the Act specifies that a person shall be disqualified as a candidate or a member holding an elective office under the Constitution if he or she has been dismissed or removed from public service or the corporate sector. The candidate was a lawyer before joining the party. The Bar Council cancelled his Jabmi certificate in March this year, restricting him from practicing or providing any legal services. According to the ECB, the returning officers were not mandated to carry out scrutiny of the nomination of candidates during the primary round. ཏེ་ང་བཅས་ར་གི་ཁ་ཐུག་ལས་ཏེ་དེའི་ཐད་ལས་ང་བཅས་We were shocked when the ECB issued the denial of our Sombaykha candidate on 7th December. Immediately, as per the Election Act, we understood that we had to find a replacement for him from the three other parties who could not make it to the general round. Accordingly, we talked with the three parties. However, the candidates of the two parties were not willing. But the Druk Phuensum Tshogpa's candidate Sonam Penjor willingly agreed to join the party because of his interest in pursuing a political career and his interest in the party's aspirations. ཏེ་ང་བཅས་ཀྱི་གསང་སྦས་ཁ་གི་འདེམས་ངོ་སྦེ་ཐོན་ནི་སྦེ་ཏེ་དེ་སྦེ་གྲོས་གཞི་བྱུང་ཡི་ཟེར་ཞུ་ནི་ཨིན། As of now, in addition to submitting nominations of candidates in the 47 constituencies, the BTP is awaiting approval of the replaced candidate from the ECB. Meanwhile, the People's Democratic Party has decided to maintain the previously announced candidates without any switch. ཏེ་ང་བཅས་མི་སེར་དམངས་གཙོ་ཚོགས་པ་ As today is the last date to file nominations of candidates by the two parties, the People's Democratic Party has submitted all the documents of the candidates to the Election Commission. PDP will not change its candidates, and there hasn't been any situation that required us to change our candidates. So all the 47 candidates that we declared initially will be representing the party. ཏེ་འདེམས་ངོ་47ཏེ་ག་ར་གིས་ཏེ་དེ་ཁར་གཏོགས་དོ་ཟེར་ཞུ་ནི་ལགས། The returning officers will begin scrutiny of nominations of candidates tomorrow. The last date for withdrawal of candidature is on Tuesday. The election campaign period will also begin on the same day. Further, the election campaign funds for the political parties are to be released the next day, that is on Wednesday. According to the State Finance and Election Returns report on the election campaign, the ECB spent close to 260,000 ngultrum on each candidate during the general round of the 2018 NA elections. The Common Forum will commence on Thursday. Meanwhile, the presidential debate will be held on Tuesday and public debate for the candidates will commence on 18th December. The election campaign period for the general round will end on 7th January and 8th January will be the last day for receiving postal ballots. Similar to the primary round of the fourth NA elections, the ECB will carry out special early voting for people with disabilities from the 2nd to the 4th of January for the general round. Meanwhile, the poll day for the general round will be held on 9th January, and the results will be declared the next day. The election petition period begins on the 10th of January and ends on the 24th of January. Kinzang Lhaden for BBS News. To promote public-private partnerships to foster socio-economic development and generate employment in the region, the SAARC Development Fund has committed to tackling South Asia's challenges by implementing a three-pronged strategy next year. The SDF shared this yesterday while celebrating the 39th SAARC Charter Day in Thimphu. Since its inception in 2010, the SAARC Development Fund has allocated around 75 million US dollars for projects in health, education, agriculture, forestry, regional transport facilitation, water, sanitation and hygiene across 15 thematic areas in the SAARC member states. Established by the heads of the eight SAARC member states, the SAARC Development Fund aims to promote the welfare of the people in the SAARC region. The SAARC Charter was signed on 8th December 1985 at the first SAARC Summit in Bangladesh. Reminder of the headlines. Her Royal Highness Gyaltsuen named as Sonam Yangden Wangchuck. Bhutan makes bold national statement at COP28, calling for immediate and robust global action to address escalating climate crisis. BTP and PDP complete filing nomination of candidates for general round of elections. In the weather forecast from the National Center for Hydrology and Meteorology, partly to mostly cloudy weather is expected over the country during the next 24 hours. Snowfall is also likely in high altitude areas. That is all we have from the newsroom. For more updates, visit us at bbs.bt. We are also on Facebook, X, Instagram, and YouTube. Thank you for joining us. The Dzongkhag Election Dispute Settlement Body, Thimphu Dzongkhag, informs that, in accordance to the Civil Society Organization Act 2022, Section 7 states that civil societies registered under CSOA should maintain an apolitical stance and exhibit caution by refraining from engaging in political activities, especially during the election period. Regrettably, the Hotel and Restaurant Association of Bhutan have been observed attempting to engage with both political parties during the election period. Such actions, conducted without prior approval from the relevant authorities, directly violates electoral laws. Therefore, the Dzongkhag Election Authority imposes public reprimand to the HRAB under Section 564 of the Election Act of Bhutan 2008. Henceforth, it reminds the concerned association or entity not to host or arrange any meetings with political parties during the election period. The State Mining Corporation announces vacancy for seven sales assistant on regular appointment. Interested candidates fulfilling the set eligibility criteria may apply to HR, Corporate Head Office in Samtse within 21st of December 2023. For more details, please call 05365886, or you may log on to www.smcl.bt. The Royal Institute of Management announces vacancies for one associate lecturer or lecturer or senior lecturer specialized in ICT, software development and network, and one associate lecturer or lecturer or senior lecturer specialized in human resource management. Interested in-service civil servants who meet the required criteria and in line with the BCSR 2018 may submit your application with CV and other relevant documents through jobs.rcc.gov.bt within 19th of December 2023. For more details, please contact HR unit at 351013 or 351014 during office hours, or you may log on to www.rim.edu.bt. The Office of the Attorney General invites bids from the eligible bidders for the sale of Toyota Prado VX full option model 2011, Toyota Fortuner full option model 2011, Alto 800 full option model 2014, 21.81 decimal of dry land, Thimphu Dzongkhag near swimming pool, 0.375 decimals of dry land, Paro Dzongkhag, Shaba Gewog, Nabi village, 13 decimals of dry land at Jemina, Meyong in Thimphu, and 832 decimals of wetland, Lhuentse Dzongkhag, Minji Gewog, Lingavi village. Tender documents must be submitted from 11th till 15th of December 2023, and it will be opened on 18th of December 2023 in the OAG Conference Hall. For more details, please call 17894775, or you may log on to www.oag.gov.bt. The Transmission Operation and Maintenance Section, Bhutan Power Corporation in Semtokha notifies its valued customers that there will be a shutdown of 66 by 11 kV Haa substation for the connection of outgoing feeders to newly installed 11 kV VCV panel from 9 a.m. to 5 p.m. on 10th of December 2023. During the period, there will be complete power supply interruption in Upper Haa Dzongkhag. However, BPC shall try to make every effort to normalize the supply before time. They regret for the inconvenience caused. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. the His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may contact the doctor at +919931729603 or pharmacy at +919523244358 or nurse at +919934469023. Kuzuzangpo and a very warm welcome to Bhutan This Week. I'm Kinzang Lhaden. Our top stories this week. Her Majesty Queen Mother Tshering Yangde Wangchuck and His Royal Highness Gyalsey Jigme Namgyal graced Tashi Rabney Serto installation at Tango Monastery. Excitement builds as Thimphu prepares for National Day celebrations. And Bhutan Pavilion at COP28 discusses rapid glacier melting and impact on mountain communities. Her Majesty Gyalyum Tshering Yangde Wangchuck and His Royal Highness Gyalsey Jigme Namgyal graced the Tashi Rabney and Serto installation at the Utse of Tango Monastery on 6th December. The ceremony was presided over by the Dorji Lopen. Her Majesty the Gyalyum and His Royal Highness the Gyalsey offered prayers at the Tango Monastery's Cho Lhakhang. Metok Phrengwa and prayers were offered, and the golden pinnacle installed atop the Utse. ད་རེས་བཟུམ་ཅིག་གི་ཉིནམ་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་ཏེ་མི་དབང་རྒྱལ་སྲས་མཆོག་དང་ཏེ་མི་དབང་རྒྱལ་ཡུམ་མཆོག་དེ་ནང་ལུ་བྱོན། ཏེ་ད་ང་བཅས་ར་དེ་ནང་ལུ་གསེར་ཏོག་གི་བཀལ་ནི་གི་རྟེན་འབྲེལ་འདི་ཚུ་མཛད་གནང་སྦེ་གནམ་མེད་ས་མེད་ང་ར་བཟུམ་ཅིག་ལས་ཤེས་རྟོགས་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་ང་བཅས་ར་རྒྱལ་ཁབ་ཀྱི་དོན་ལུ་ཁག་ཆེ་ཏོག་ཏོ་ཅིག་ཨིན་ཟེར། ག་ཅི་སྨོ་ཟེར་བ་ཅིན་ང་བཅས་གསེར་ཏོག་འདི་ཚུ་བཀལ་ནི་བཟུམ་འབདཝ་ད་ལུ་དེ་གིས་ང་བཅས་ར་རྒྱལ་ཁབ་ལུ་ར་ཏེ་གནམ་མེད་ས་མེད་ཕན་ཐོགས། མི་སེར་ལུ་ཞི་བདེ་བྱུང་། དེ་ལས་རྒྱལཔོ་ཡབ་སྲས་ཆ་ཁྱབ་ཆབ་སྲིད་བརྟན་པས་ཟེར་མས་པ་ལགས། ཏེ་ཨ་ནི་འབདཝ་ད་ལུ་ཁོང་གིས་ཆབ་སྲིད་མངའ་ཐང་རྒྱས་ནི་གི་རྟགས་དང་རྟེན་འབྲེལ་གནམ་མེད་ས་མེད་ལེགས་ཤོམ་སྦེ་སྒྲིག་གནང་ཡི་ཟེར་ང་ར་གིས་ཏེ་དེ་སྦེ་མནོ་བསམ་བཏངམ་མས་ལགས། Tango Monastery, which was originally built in 1689 by the fourth Druk Desi Tenzin Rabgye, now serves as the Institute of Advanced Vajrayana Studies. ང་བཅས་ར་འབྲུག་རྒྱལ་ཁབ་འདི་ཞབས་དྲུང་རིན་པོ་ཆེ་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་འབདཝ་ད་ལུ་ཏེ་འགོ་དང་པ་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་ནི་ཨིན་ཟེར་ཐུགས་བཞེད་གནང་། ཏེ་ང་བཅས་འབད་བ་ཅིན་ཕྱག་དམ་སིལ་བཟུམ་ཅིག་ཨ་ནི་ང་རོ་16་ཟེར་མི་འདི་བཟོ་ས་འདི་ནཱ་ཨིན་མས་པ་ལགས། ཏེ་ཨ་ནི་བཟོ། ཏེ་ཨ་ནི་ལས་དེ་ལས་ཕར་ལྕགས་རི་རྫོང་འདི་བཞེངས་ཞིནམ་ལས་ཕར་ལུ་སྦེ་དེ་ལས་མོ་བཏབ་བཟུམ་ཅིག་སྦེ་དགེ་འདུན་གྱི་སྡེ་བཙུགས། དེ་ལས་ཨ་ནཱ་ལས་སྦེ་འབད་ཞིནམ་ལས་དེ་ལས་སྤུ་ན་ཁ་རྫོང་ནང་སྦེ་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་འབདཝ་ད་ལུ་ཕྱི་ནང་གསང་གསུམ་གྱི་ཐོག་ལས་འབདཝ་ད་ཕྱི་གི་ཆོས་སྲིད་ལུགས་གཉིས་བསྟན་པ་བཙུགས་ས་འདི་ཕར་སྤུ་ན་ཁ་རྫོང་ནང་། ནང་གི་ཁ་ཐུག་ལས་ལྕགས་རི་རྫོང་ནང་། གསང་བའི་ཁ་ཐུག་ལས་ང་བཅས་ནཱ་རྟ་མགོ་གི་རྫོང་འདི་ཨིན་ཟེར་སྦེ་སྦེ་ཨ་ནི་ཧེ་མ་ལས་ར་ཨ་ནི་གནམ་མེད་ས་མེད་བྱིན་རླབས་ཅན་ཅིག་སྦེ་ཡོངས་གྲགས་ཅན་ཅིག་སྦེ་རྩིས་སྦེ་སྦེ་ཨ་ནི་སྦེ་འདུག་པ་ལགས། ཏེ་ཨ་ནི་འབད་ནི་འདི་གིས་བསྟན་འཛིན་རབ་རྒྱས་ཀྱིས་ཏེ་ཨ་ནི་གི་ཐོག་ལུ་སྦེ་གཞི་བཞག་སྦེ་དེ་སྦེ་བཞེངས་གནང་གནངམ་ཨིན་ཟེར་ཨ་ནི་སྦེ་ཨིན་པས་ལགས། Reconstruction of the Tanggu Utse started in December 2018 as the first phase of Tanggu Restoration Project implemented by the Department of Culture and Dzongkha Development. The reconstruction of the Utse was completed in November this year. Tanggu Monastery is an important religious site of great cultural significance. Besides its historical importance, the monastery houses ancient debris paintings of the Menlu tradition dating back to the 17th century. These paintings, using mineral pigments and intricate gold gildings, hold immense significance as a national and global cultural heritage. The restoration work was carried out with utmost care to ensure the structural integrity of this historic structure. The meticulous efforts culminated in the successful reintegration of 700 square meters of wall paintings, which was detached for preservation, back into the Utse. This pioneering achievement stands as a testament to Bhutan's commitment to cultural preservation. The second phase of the project will continue with the reconstruction of the Drasha, Tsokhang and kitchen. For Singye Dema, this is Kipchu for BBS News. The People's Democratic Party and the Bhutan Tendrel Party will take on each other in the general round of the fourth National Assembly elections. The two parties secured the highest votes on the poll day of the primary round held on 30th November. The Election Commission of Bhutan announced the official results on 1st December. The People's Democratic Party secured the highest votes with more than 42% of the voters favoring them. More than 133,000 people voted for the PDP. The party secured the highest in both EVMs and postal ballots. It got about 83,000 EVM votes and over 50,000 postal ballots. The Bhutan Tendrel Party secured over 19% of the total votes. The BTP got about 61,000 votes. It also secured the second highest votes in both EVM and postal ballots, with about 38,000 and 22,000 respectively. Meanwhile, the Druk Phuensum Tshogpa secured a total of over 46,000 votes, Druk Nyamrup Tshogpa got over 41,000 votes, and the Druk Thundul Tshogpa received almost 31,000 votes. Besides securing the highest votes, PDP also won most of the constituencies. It won 39 of the 47 constituencies, while the BTP won four constituencies and DNT and DPT won two constituencies each. More than 313,000 Bhutanese took part in the primary round of the NA elections. Over 195,000 people voted through the electronic voting machines and over 117,000 people voted through postal ballots. There are a total of almost 500,000 eligible voters. According to the news release from the ECB, the two winning parties have to formally nominate its candidates for the general round before the nomination period ends on 9th December. Yeshe Gyaltsuen, BBS News. It is almost time to come together once again and celebrate. The 116th National Day is only about a week away, and preparations are well underway in the capital city, where the main event will be held. With the much anticipated day approaching, Thimphu is preparing for the occasion with a series of activities aimed at enhancing and beautifying the area, setting a festive mood among the people. Preparations for the 116th National Day are almost complete at the Changlimithang Stadium, where the grand celebrations will take place. Works are also in full swing in other parts of the city. The two gates near the Changlimithang, which welcomes people entering Thimphu city, are undergoing a major revamp and have been adorned with traditional designs. The Thimphu Thromde has also carried out renovation works on the Changlam and Wangchulam roads, significantly enhancing the road condition. Similarly, roundabouts in the city have also been repainted with traditional artwork. This has been done in collaboration with the Zorig Chusum or the School of Traditional Arts and Crafts, aimed to add a touch of tradition to the city's aesthetic. The installation of the national flags along the highways and the shops will begin from Sunday. Meanwhile, dancers and other performers have been practicing rigorously at the Changlimithang. With Thimphu City having been given a fresh look, residents are excited for the main day. We are very excited about upcoming National Day. Many things are happening at Changlimithang and even the roads are being repaired for the National Day. National day मनाउनु त हामी खुसी छौँ। We are excited about the upcoming National Day. We celebrate the National Day every year. When it is held in other districts, we are not able to attend it. But when it is celebrated in districts like Samtse and Thimphu, we take part and we plan to do so in the future as well. अब national day मनाउँदा साल साल हामी national day While the day's celebrations will be broadcast live on television, some people are planning to experience it in person. To promote the adoption of technology and to support security measures at the stadium, those wanting to attend the National Day celebrations at the Changlimithang are required to register for entry on the Bhutan app. The app is available on both the App Store and Play Store. To attend the National Day, I have already registered through the Bhutan app. We will go to the ground between 1 to 2 a.m. I don't know how to use the Bhutan app. I will ask my children to register for me. National डेको लागि। And for people who do not know how to use the Bhutan app or are facing difficulties with the online registration process, help is being provided here at the Kaja Trom. Along with the National Day lucky draw, one of the main events of the day will be the live music concert, which will be performed by almost 200 local artists. This is Deki Lhazom for BBS News. The reduction of airfare for tourists from SAARC countries has prompted positive responses from the people working in the tourism sector. The country's airline companies, the Drukair and the Bhutan Airlines, reintroduced their SAARC fares last month. However, tour operators in the country are now calling for a parallel reduction in fares for international flights, which still remain relatively higher. Before the COVID-19 pandemic, the Drukair had a three-tier airfare system applied separately to Bhutanese, SAARC nationals, and travelers from the rest of the world. However, later the airfares for SAARC nationals and travelers from the rest of the world were clubbed into the international tier. Because of the two, both levying of the STF as well as increase in the fare, we started noticing that the travelers from the region have started reducing. So, in order to increase the travelers from the region, which is in line with our keeping a good relation with our neighbors, so we have now again reintroduced the SAARC fare, which on the average is approximately 43% below the rest of the fare. With the reduction, the airfare for Delhi to Paro round trip is now 37,528 ngultrum, including taxes. This is a decrease of around 12,300 ngultrum. BBS also contacted Bhutan Airlines for the story, but further information could not be gathered. According to the Association of Bhutanese Tour Operators, the reduction in airfare for SAARC nationals is a positive change as tourists from the region can visit the country at a cheaper rate. However, the association said in order to fuel the revival of the tourism industry, they hope for a similar reduction in international airfares as well. Take an example of the Asian market, on the airfare and the number of nights they are staying here and the tour cost. People are actually coming here only for four nights or five nights for the Thai, especially the Thai tourist. So when they come here for four nights or five nights, the tour costing is only about $800 to $1,000. So when the airfare is almost $1,000, they actually avoid coming to Bhutan. They choose to travel towards Europe and Middle East. So in that way, we are actually losing our clients. As of now, both the airlines have not publicly addressed the prospects of reducing international flight costs. The chief executive officer of the Drukair says the company's cost of operation is expensive. People normally compare Drukair fares with other airlines, other international airlines. I think one of the most important factor we need to keep in mind is that cost of operation in Bhutan is much more expensive than other places. For example, in Paro Airport, we can operate from daylight to sunset, whereas in other countries, they operate for 24 hours. So utilization of aircraft is much lower in Bhutan compared to globally. And to land in Paro, we have to have some special changes made to the engines. From 23rd September last year to 27th November this year, more than 113,000 tourists arrived in the country. Among them, over 37,000 were dollar-paying tourists and more than 76,000 were Indians. Samten Dolkar, BBS News. Bhutan has endorsed five declarations ranging from sustainable agriculture to health and renewable energy at the Conference of Parties, or COP28, in Dubai, United Arab Emirates. Meanwhile, in a powerful demonstration of global solidarity, governments, businesses, investors, and philanthropies have committed over 57 billion US dollars across the climate agenda in just the first four days of COP28. One of the early declarations which Bhutan endorsed at COP28 is the UAE Declaration on Climate and Health. The Declaration on Climate and Health is a commitment to meet and collaborate on policies, health systems, responding to the impacts of climate change, reducing emissions and reducing waste, and sharing best practices. The declaration acknowledges the large benefits to people's health from stronger climate action, including reducing air pollution and lowering healthcare costs. On the other hand, Bhutan endorsed the Emirates Declaration on Sustainable Agriculture, Resilient Food Systems, and Climate Action. A high-level session will convene on the 10th of December with dignitaries and ministerial leadership around the Emirates Declaration to discuss the paths, modalities, and opportunities involved in its implementation. From Bhutan, the Secretary of Ministry of Agriculture and Livestock will attend the high-level session. Bhutan also endorsed the Global Cooling Pledge. The Global Cooling Pledge, led by COP28 host the United Arab Emirates, is designed to make things like air conditioners, deep freezers, and heat-dissipating homes more affordable, especially in developing countries. Similarly, Bhutan has endorsed the Global Renewables and Energy Efficiency Pledge. Under this pledge, 116 countries have agreed to triple the worldwide installed renewables energy generation capacity to at least 11,000 gigawatts. The pledge also looks at doubling the global average annual rate of energy efficiency improvements from around 2% to more than 4% every year until 2030. And finally, Bhutan also endorsed the Coalition for High Ambition Multi-Level Partnerships. The coalition pledges to collaborate with subnational governments on climate strategies, maximizing efforts to limit temperature increase to 1.5 degrees Celsius and enhanced adaptation. In addition, new pledges and declarations made at COP28 have received historic support. Over 57 billion US dollars has so far been announced in the first four days. Countries have made pledges of over 700 million US dollars to the Loss and Damage Fund. Almost 8 billion US dollars have been pledged towards food security, nature, health, and water. Countries have also promised 2.5 billion US dollars to the renewable energy development. And for climate finance, countries have pledged to contribute over 30 billion US dollars. For now, these are just pledges, and we will have to see how many of them will walk the talk. The COP28 will end on the 12th of December. From the Expo City in Dubai, this is Sherab Dorji, BBS News. Bhutan's rivers, often dubbed as white gold for their contribution to the country's economy, are fed by melting glaciers on the high Himalayas. However, the glaciers, which sustain life along the river basins in Bhutan and beyond the Indian plains, are melting. They are melting faster than they should be. At the Bhutan Pavilion in the 28th Conference of Parties, COP28, in Dubai, United Arab Emirates, the precarious nature of the receding Himalayan glaciers and its negative impact on people's livelihoods was discussed yesterday. The event called for mountainous countries to come together and draw global leaders' attention on the impacts of climate change these frontline communities are facing. A scientific study was carried out on the Chamkhar Chu and Pa Chu to determine the total volume of water flow coming from the melted glaciers. The study found that on average 45% of the total water flow in Chamkhar Chu is melted glaciers. The number is between 33 to 49% for Pa Chu. Speaking at the Bhutan Pavilion event, the National Centre for Hydrology and Meteorology's chief glaciologist talked about the consequences of fast receding glaciers. ཆུ་ནང་ལུ་ཨ་ནི་ཅིག་ཀོན་ཊི་བིའུ་ཤཱན་འོང་པ་ཅིན་ཁྱེད་དེ་མར་ང་བཅས་ཀྱི་ཆུ་གི་ Glaciers are inevitable to our river systems due to their contribution from melted water. If all glaciers melt, that is how much the water flow will reduce. Glaciers are very important to the country's water resources. ནང་ལུ་འབད་རུང་ར་གནམ་མེད་ས་མེད་དེ་གལ་ཆེན་ཅིག་ཨིན་མས་ཟེར་ཞུ་ནི་སྦེ། According to the chief glaciologist, glaciers in Bhutan are melting at a rapid pace of 16 meters annually. He also added that mountainous countries across the globe should come together and form an alliance to push the mountains and climate change agenda to the forefront of global discussions. གནམ་གཤིས་འགྱུར་བ་ལུ་བརྟེན་ཏེ་ང་བཅས་ལུ་གནོད་སྐྱོན་བྱུངམ་ད་ཨ་ནི་ When climate change induced damages occur, we need to adapt to it. For adaptation, just having money is not enough. We need scientific backing and support in terms of equipment. If all these can be included in the mountains and climate change agenda, the mountainous countries will benefit a lot. གངས་ལྗོངས་ཀྱི་རྒྱལ་ཁབ་ཚུ་ནང་ལུ་འབོར་ཆེ་ཏོག་ཏོ་སྦེ་ཐོབ་ནི་གི་གོ་སྐབས་སྦོམ་འདུག་ལགས། At the event, the Deputy Director General of the International Centre for Integrated Mountain Development said that frontline communities are suffering the most from climate change, despite them contributing least to the crisis. She also added that various investments and flows of finance that are associated with climate change are simply not reaching the frontline communities. So we do still need to lobby and advocate very hard for increased finance, and particularly for that finance to flow to countries such as Bhutan, who are already doing all they can to be carbon neutral, to be nature positive, and yet continue to face these risks and hazards. But the second really important area is to really work out how do we get this finance to flow to these communities. Similarly, at the event, Jamyang Jamtsho Wangchuck, who for the past 3 years has been collecting Himalayan glacier ice inside a discarded plastic bottle, also shared lessons and experiences from his climate messenger trip across Bhutan, India, Nepal, and Pakistan. Among Jamyang's many stories, the people in the villages of Sindh province in Pakistan still living in tents a year on after last year's devastating floods. The floods were also attributed to climate change and melting glaciers. From the Expo City in Dubai, this is Sherab Dorji for BBS News. Observing the International Day of Persons with Disabilities on 3rd December, organizations working for the people living with disabilities in Bhutan marked the day with the theme, "United We Stand" in Thimphu. They aim to encourage cooperation among relevant stakeholders to advocate and promote the rights and well-being of persons with disabilities. Organizations such as the Ability Bhutan Society, Disabled People's Organization of Bhutan, Phensem Parents Support Group, Bhutan Stroke Foundation, and the Royal Society for Senior Citizens, alongside Changangkha Middle Secondary Schools, which is a special needs school, gathered to discuss on inclusive growth and a roadmap for the integration of persons with disabilities in socio-economic development. Moreover, they also expressed the need to raise awareness on the emerging issues and challenges faced by the person with disabilities, their parents or caregivers, families, and the society at large. One challenge is the funding. Without reliable source of funding, it's very difficult to run the organization la. We need fund to do anything. The second issue is again same la, human resources. We need more people if you want to deliver services more effectively and right on time, you know. So another issue is the human resource la. And the other challenge is the recognition, acceptance by the society, then accessibility, inclusion. From my own perspective, for us to have inclusive and equitable society, I think the first support that we need is from the society. I think the acceptance from the society, the acceptance of the differences, and how to accept the similarities between person with and without disability should be there. And secondly, when it comes to collaboration, I think all the supporters, we have a lot of supporters in our country, but I think there is a lack of communication between them. Meanwhile, organizations such as Phensem Parents Support Group, which is an association of parents or primary caregivers of persons with disabilities, share that a parent must play a significant role in helping children with disabilities. Your child may be born with a disability that is visible, invisible, and he or she is different, but that is not your fault. That is not the child's fault, and neither is it the fault of your spiritual alignment or your past life, karma, and all those things. It is just your child. And if the parent or the parents, like, accept their child for who he or she is, completely with their differences, then the society will also accept them. But inclusion begins at home. ད་ཧེ་མ་ང་བཅས་ར་ནཱ་ཨ་ལོ་ཨ་ནི་བཟུམ་མེད་པས་གོ། In the past, we did not really know who people with disabilities are, as we do not have children with disabilities. We thought it meant only those with sight and hearing problems. But now that I have a child with disabilities and also met all kinds of people, I've come to realize that there are different types of disabilities. That's why it's important for parents to make sure their child fits into the society. According to the Ability Bhutan Society, sensitizing the public on the challenges of persons with disabilities will help garner support from the public, government, and international organizations. Although latest figures are not available, the Population and Housing Census of Bhutan 2017 shows that 2.1% of the country's population, which is around 15,500 individuals, live with some form of disabilities. This is Singye Dema, BBS News. That's all for this week. Thank you for watching. The Dzongkhag Election Dispute Settlement Body, Thimphu Dzongkhag, informs that, in accordance to the Civil Society Organization Act 2022, Section 7 states that civil societies registered under CSOA should maintain an apolitical stance and exhibit caution by refraining from engaging in political activities, especially during the election period. Regrettably, the Hotel and Restaurant Association of Bhutan have been observed attempting to engage with both political parties during the election period. Such actions, conducted without prior approval from the relevant authorities, directly violates electoral laws. Therefore, the Dzongkhag Election Authority imposes public reprimand to the HRAB under Section 564 of the Election Act of Bhutan 2008. Henceforth, it reminds the concerned association or entity not to host or arrange any meetings with political parties during the election period. The State Mining Corporation announces vacancy for seven sales assistant on regular appointment. Interested candidates fulfilling the set eligibility criteria may apply to HR, Corporate Head Office in Samtse within 21st of December 2023. For more details, please call 05365886, or you may log on to www.smcl.bt. The Royal Institute of Management announces vacancies for one associate lecturer or lecturer or senior lecturer specialized in ICT, software development and network, and one associate lecturer or lecturer or senior lecturer specialized in human resource management. Interested in-service civil servants who meet the required criteria and in line with the BCSR 2018 may submit your application with CV and other relevant documents through jobs.rcc.gov.bt within 19th of December 2023. For more details, please contact HR unit at 351013 or 351014 during office hours, or you may log on to www.rim.edu.bt. The Office of the Attorney General invites bids from the eligible bidders for the sale of Toyota Prado VX full option model 2011, Toyota Fortuner full option model 2011, Alto 800 full option model 2014, 21.81 decimal of dry land, Thimphu Dzongkhag near swimming pool, 0.375 decimals of dry land, Paro Dzongkhag, Shaba Gewog, Nabi village, 13 decimals of dry land at Jemena, Meyong in Thimphu, and 832 decimals of wetland, Lhuentse Dzongkhag, Minji Gewog, Lingavi village. Tender documents must be submitted from 11th till 15th of December 2023, and it will be opened on 18th of December 2023 in the OAG Conference Hall. For more details, please call 17894775, or you may log on to www.oag.gov.bt. The Transmission Operation and Maintenance Section, Bhutan Power Corporation in Semtokha notifies its valued customers that there will be a shutdown of 66 by 11 kV Haa substation for the connection of outgoing feeders to newly installed 11 kV VCV panel from 9 a.m. to 5 p.m. on 10th of December 2023. During the period, there will be complete power supply interruption in Upper Haa Dzongkhag. However, BPC shall try to make every effort to normalize the supply before time. They regret for the inconvenience caused. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may contact the doctor at +919931729603 or pharmacy at +919523244358 or nurse at +919934469023. ཤི་ལྟཝ་མས།